རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་འཆི་མེད་རྡོ་རྗེ་སྐུ་གཟུགས་བཟང་ཞུ་ནི། ད་ད་ལྟོ་དང་པ་ར་ཏེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་འོང་། དེ་ལས་ཉིནམ་གསུམ་གྱི་ཏེ་གནམ་བཟང་ངན་དང་གཟའ་སྐར་འཕྲོད་སྦྱོར་འདི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཞིནམ་ལས་མི་མང་གསལ་བསྒྲགས་དང་ཏེ་འཕྲལ་གྱི་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་གནང་། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱལ་ཁབ་ཀྱི་གྲོང་གསེབ་གཡུས་སྒོ་མང་ཤོས་ཅིག་གི་ནང་ལུ་ར་ཚན་རིག་དང་འབྲེལ་བའི་གི་ཏེ་གོ་བརྡ་སྤྲོད་མི་ལས་ལྷག་སྦེ་སྔོན་དང་ཕུ་ལས་ཡོད་པའི་གི་དད་པ་དང་ཡིད་ཆེས་ལ་འཁྲིལ་ཏེ་གིས་སྦེ་གོ་བརྡ་སྤྲོད་མི་འདི་གིས་མི་དེ་ཚུ་གི་ངོས་ལེན་ལེགས་ཤོམ་སྦེ་ར་འབདཝ་མས་ཟེར་ཨིན་པས། ཏེ་དེ་གིས་སྦེ་འབྲུག་པའི་གི་ན་གཞོན་སྡེ་ཚན་ཅིག་གིས་སྦེ་ནང་པའི་གི་ཡིག་ཆ་ཚུ་ལུ་གཞི་བཞག་སྟེ་གིས་སྦེ་གཅན་གཟན་སྟག་འདི་ཚུ་ཉམས་སྲུང་འབད་དགོ་པའི་གི་ཀི་དེབ་ཅིག་པར་སྐྲུན་འབད་ནུག། ཏེ་ཀི་དེབ་དེ་ཡང་ཁ་ཙ་རྒྱལ་སྤྱིའི་གཅན་གཟན་སྟག་གི་ཉིནམ་དང་འབྲེལ་ཏེ་སྦེ་གསར་བཏོན་འབད་ཡོདཔ་ཨིན་པས། རྒྱལ་ཁབ་ཀྱི་ནགས་ཚལ་ཚུ་ནང་འཁྱམས་སྡོད་མི་གཅན་གཟན་སྟག་ཚུ་པར་མ་བཏབ་པའི་ཧེ་མ་ལས་རྒྱལ་ཁབ་ཀྱི་ཆོས་དང་འབྲེལ་བའི་ལམ་སྲོལ་ཚུ་ནང་ཚུད་དེ་ཡོདཔ་ཨིན་མས། ཏེ་གཡུས་ཚན་མང་ཤོས་ཅིག་ནང་ར་གཅན་གཟན་འདི་ལུ་གུས་ཞབས་བསྐྱེད་དེ་ཉམས་སྲུང་འབད་མི་འདི་ཚན་རིག་གི་ཞིབ་འཇུག་དང་གོ་བརྡ་ཚུ་མ་སྤྲོད་པའི་ཧེ་མ་ལས་འབད་དེ་ཡོདཔ་ཨིན་མས། དེ་ཡང་མི་རབས་ལས་མི་རབས་ལས་བརྒྱུད་དེ་གཅན་གཟན་སྟག་ཉམས་སྲུང་འབད་དགོ་པའི་ལོ་རྒྱུས་དང་ཡིད་ཆེས་ལུ་བརྟེན་ཏེ་ཨིནམ་སྦེ་བཤད་ཅི། ཏེ་ཞིབ་འཚོལ་པ་ཅིག་གིས་སླབ་མི་ནང་ད་རེས་ནངས་པ་གྲོང་གསེབ་མི་སྡེ་ཚུ་གིས་གཅན་གཟན་འདི་ལུ་ག་དེ་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན་ན་ལམ་སྲོལ་འདི་ཚུ་གིས་ཧ་གོ་ཚུགས་པས་ཟེར་བཤད་ཅི། རང་བཞིན་གནས་སྟངས་དང་འབྲེལ་བའི་གི་ཏེ་ཞིབ་འཚོལ་ཅིག་ནང་ལུ་བཅའ་མར་གཏོགས་ཅི་ལགས། ཏེ་ཞིབ་འཚོལ་དེ་གནམ་གཤིས་འགྱུར་འགྲོས་དང་འབྲེལ་བའི་གི་ཞིབ་འཚོལ་ཅིག་ཨིན་མས། ཨ་ནི་སྦེ་སྦེ་ཨི་ཁ་ལས་ཕར་འགྱོ་སྦེ་སྦེ་ལྟ་བའི་སྒང་ལས་མང་ཆེ་ཤོས་ཅིག་གིས་ཚན་རིག་གི་དང་འབྲེལ་བའི་གི་གནམ་གཤིས་གནས་སྟངས་ཀྱི་འགྱུར་འགྲོས་ཀྱི་གནས་ཚུལ་འདི་ཚུ་ཕར་འགྱིམ་ལས་ཏེ་ནང་ཆོས་ཀྱི་ཐོག་ཁ་ལས་སྦེ་ང་བཅས་ར་སྔར་སྲོལ་གྱི་སླབ་སྲོལ་གྱི་ཐོག་ཁ་ལས་སྦེ་གོ་བ་བརྡ་སྤྲོད་འབད་རུང་ཅིག་འབད་བ་ཅིན་ཏེ་ཨ་ནི་འདི་མི་གིས་འཇམ་ཏོང་ཏོ་སྦེ་གོ་བ་ལེན་ཚུགས་པས་ཞུ་ནི། འབྲུག་དངོས་གཞི་ཚུ་གིས་པར་སྐྲུན་འབད་མི་གཅན་གཟན་གྱི་ཀི་དེབ་འདི་ནང་ནང་པའི་རྩ་ཆེ་བའི་ཡིག་ཆ་དང་གཏམ་རྒྱུད་དེ་ལས་སྒྱུ་རྩལ་གྱི་པར་རིས་ཚུ་གཅིག་ཁར་བསྡུ་སྟེ་སྟག་གི་སྐོར་ལས་གསལ་སྟོན་འབད་ཡོདཔ་ཨིན་མས། ད་རུང་ཀི་དེབ་འདི་ནང་གཅན་གཟན་སྟག་ཚུ་ལུ་ཉེན་ཁ་ཡོད་མི་ཚུ་མ་དོ་བར་ཀི་དེབ་ལྷབ་མི་ཚུ་གིས་གཅན་གཟན་འདི་བློ་སྟོབས་དང་སྙིང་རྗེ་དེ་ལས་རང་བཞིན་གནས་སྟངས་ལུ་ཁག་ཆེཝ་ཅིག་ཨིན་པའི་སྐོར་ལས་ཡང་ཧ་གོ་ཚུགས་ནི་ཨིན་མས། ཏེ་ཀི་དེབ་བརྩམས་མི་ཚུ་གིས་ཀི་དེབ་འདི་གིས་ད་རེས་ནངས་པའི་གཞོན་སྐྱེས་ཚུ་བརྩིས་ཏེ་སྐྱེ་ལྡན་གནས་སྟངས་ཁག་ཆེ་ཧིང་དང་གཅིག་ཁར་ཆོས་དང་ལམ་སྲོལ་དང་འཁྲིལ་ཏེ་གཅན་གཟན་འདི་ཁག་ཆེ་ཧིང་ཚུ་ཧ་གོ་ཚུགས་པའི་རེ་བ་ཡོད་ཟེར་བཤད་ཅི། ཚན་རིག་དང་འཕྲུལ་རིག་གི་ཐོག་ལས་ཉམས་སྲུང་འབད་མི་འདི་ལུ་ད་ཕན་ཐབས་བཟུམ་ཅིག་འབད་ནི་སྦེ་ཨིན་ཟེར་ཞུ་ནི། མ་གཞི་གི་ད་རེས་ནངས་པའི་གི་ན་གཞོན་འདི་ཚུ་མང་ཆེ་ཤོས་ཅིག་ར་ད་དེང་སང་གི་ཤེས་ཡོན་སློབ་སྦྱོང་འབད་འབད་ཨིན་མས། ཨིན་ཏེ་ར་འབད་ས་ཅིག་རུང་ཏེ་ང་བཅས་ར་ལམ་སྲོལ་དང་དེ་ལས་ནང་ཆོས་ཀྱི་ཐོག་ཁ་ལས་ཀྱི་ཨ་ནི་འདི་གོ་བ་བརྡ་སྤྲོད་འབད་རུང་ཅིག་འབད་བ་ཅིན་ཏེ་ཨ་ནི་འདི་འཇམ་ཟེར་མནོཝ་མས་ཟེར་ཞུ་ནི་ལགས། ཚན་རིག་དང་ནང་པ་གཉིས་ཆ་ར་གི་ཁ་ཐུག་ལས་མི་ཚུ་ལུ་གོ་བརྡ་སྤྲོད་ནི་འདི་གིས་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་གཅན་གཟན་ཉམས་སྲུང་འབད་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་རྒྱལ་ཡོངས་སྟག་བརྟག་ཞིབ་ཀྱི་སྙན་ཞུ་2021་དང་2022་ཅན་མ་དང་འཁྲིལཝ་ད་འབྲུག་ལུ་གཅན་གཟན་སྟག་131ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཀྲོང་གསར་ནོར་བུའི་རྒེད་འོག་འདི་གཅན་གཟན་སྟག་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་བྱུང་སའི་ས་ཁོངས་གཙོ་བོ་ཅིག་ཨིན་པས། ཏེ་གཡུས་སྒོ་འདི་གནས་སྤོ་སྟེ་སྦེ་འགྱོ་ས་དང་རྒྱལ་ཡོངས་གླིང་ག་གཉིས་ཀྱི་སྐྱེ་ལྡན་ས་ཁོངས་ནང་ལུ་ཚུད་དོ་ཡོདཔ་ལས་བརྟེན་ཏེ་སྦེ་གཡུས་ནོར་འདི་ཚུ་གཅན་གཟན་སྟག་གི་ཁ་ལུ་ཤོར་དོ་ཡོདཔ་ཨིན་པས། ཏེ་དེ་འབད་ནི་འདི་གིས་སྦེ་ཉེན་ཁ་དང་བྱ་སྟབས་མ་བདེཝ་འདི་ཚུ་མི་འབྱུང་ནི་གི་དོན་ལུ་སྦེ་ཁ་ཙ་རྒྱལ་སྤྱིའི་གཅན་གཟན་སྟག་གི་ཉིནམ་དང་འབྲེལ་ཏེ་སྦེ་མི་སྡེའི་ལས་འགུལ་གསརཔ་གསུམ་སྒོ་འབྱེད་འབད་ཡི། ཀྲོང་གསར་རྫོང་ཁག་གི་ནོར་བུའི་རྒེད་འོག་འདི་དབང་ཕྱུག་བྱ་ཁོག་གླིང་ག་དང་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་གཉིས་ཀྱི་སྐྱེ་ལྡན་ས་ཁོངས་ནང་ཚུད་དོ་ཡོདཔ་ཨིན། དེ་འབད་ནི་འདི་གིས་ས་ཁོངས་འདི་ནང་གཅན་གཟན་སྟག་ཚུ་འཁྱམ་དོ་ཡོདཔ་ལས་འཕྲལ་འཕྲལ་སྦེ་ར་ཉེ་འདབས་ཀྱི་མི་སྡེ་ཚུ་ནང་གནོད་པ་རྐྱབ་དོ་ཡོདཔ་ཨིན་མས། ཏེ་སྤྱི་ལོ་2021ལས་སྤྱི་ལོ་2024ཚུན་མི་སྡེ་འདི་ནང་ནོར་སེམས་ཅན་360དེ་ཅིག་གཅན་གཟན་སྟག་གི་ཁ་ལུ་ཤོར་ཡོདཔ་སྦེ་བཀོད་ནུག། དེ་མ་ཚད་ཀྲོང་གསར་དང་བུམ་ཐང་རྫོང་ཁག་གཉིས་ནང་སེམས་ཅན་སྟག་བསྡོམས་ཀྱིས་21དེ་ཅིག་ཡོད་པའི་གྲས་ལས་མང་ཤོས་ར་ཀྲོང་གསར་ནོར་བུའི་རྒེད་འོག་ནང་ཡོདཔ་ཨིན་མས། དེ་འབད་ནི་འདི་གིས་རི་ཁ་ནེཊ་ཟེར་མི་མོ་བཏབ་ལས་འགུལ་ཅིག་ཨིན་མི་ལས་བརྟེན་ནགས་ཚལ་འགོ་དཔོན་དང་མི་སྡེ་ལུ་གཅན་གཟན་དང་འབྲེལ་བའི་གནད་དོན་ཚུ་སེལ་ཚུགས་པའི་རེ་བ་འདུག། དེ་ཡང་ལམ་ལུགས་འདི་ནང་བཅོས་རིག་ལུ་བརྟེན་པའི་རྔོན་ཚོང་འཕྲུལ་ཆས་ཚུ་དང་ད་ལྟོ་ཡོད་པའི་སྐྱེ་ལྡན་གྱི་གནས་སྡུད་ཚུ་ལག་ལེན་འཐབ་སྟེ་རྔོན་བདའ་འབད་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། དེ་བཟུམ་སྦེ་ར་ལས་འགུལ་ཅིག་འདི་Tiger Impact Certificate ཟེར་གཅན་གཟན་སྲུང་སྐྱོབ་དང་ཉེན་སྲུང་གི་ཐབས་ལམ་སྟོན་མི་ཚུ་ངོས་འཛིན་འབད་མི་གྲུབ་འབྲས་ལུ་གཞི་བཞག་པའི་ཐབས་ལམ་འདི་ཨིན་མས། འདི་གི་དོན་ལུ་ངོ་སྦྱོར་གྱི་གཞི་བཀོད་ཅིག་ཡང་བཟོ་བའི་བསྒང་ཡོདཔ་ད་མི་སྡེ་གང་རུང་ཅིག་གིས་ལག་ཁྱེར་འདི་ཐོབ་ཞིནམ་ལས་རྒྱབ་སྐྱོར་འབད་མི་མཉམ་འབྲེལ་པ་ཚུ་ལུ་བཙོང་བཏུབ་ནི་ཨིན་མས། ཏེ་དེ་ལས་ཐོབ་པའི་མ་དངུལ་འདི་གིས་མི་སྡེ་གོང་འཕེལ་གྱི་ལས་འགུལ་དང་ནང་འཁོད་སྲུང་སྐྱོབ་ཀྱི་ལས་འགུལ་ཚུ་ནང་ལག་ལེན་འཐབ་ཚུགས་ནི་ཨིན་མས། ད་རུང་ཅིག་ཁར་ལུ་སེམས་ཅན་བལྟ་དགོ་པས་ཟེར་སླབ་སྟེ་འབད་རུང་མི་བཏུབ་ལགས། ང་བཅས་རྒྱལ་ཁབ་འདི་འབདཝ་ལས་བརྟེན་ཏེ་རྒྱུ་ལས་རྒྱུ་ཚུ་ལུ་ལྟ་བཤལ་གྱི་ད་གཞན་ཁ་ལུ་མེན་ཏེ་ར་འབད་རུང་རང་རང་སོའི་ས་གོ་ནང་ལུ་ལ་ལུ་གནས་རྩ་ཆེ་ཨ་ནི་གནས་ངོ་མ་ཨིན་ལགས། ཏེ་ཕྱིའི་རྒྱལ་ཁབ་ཀྱི་མི་འདི་ཚུ་འབད་དེ་འབད་རུང་ལྟ་བཤལ་འདི་ཚུ་འབད་དེ་འབད་རུང་གནས་མཇལ་བར་འོང་དོ་བཟུམ་ཅིག་སྦེ་སེམས་ཅན་གྱི་ད་སེམས་ཅན་བལྟ་ཡོད་སའི་གི་ས་གོ་ཡང་ཨ་ནི་ཅིག་ཨིན་པས་ཟེར་སླབ་ད་ཏེ་ཨ་ནི་སྦེ་ཏེ་ང་བཅས་རའི་རྒྱལ་ཁབ་ནང་ལུ་གནམ་མེད་ས་མེད་ཀྱི་ཡུལ་བབ་སྦོམ་འདུག་ཞུ་ནི་ལགས། ལས་འགུལ་གསུམ་པ་འདི་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་དང་ཡང་འཕེལ་ལམ་འགྲུལ་ལས་སྡེ་གཉིས་ཀྱིས་ནུབ་པའི་རྒེད་འོག་གི་གཡུས་ཚན་14་བརྒྱུད་དེ་ཀི་ལོ་མི་ཊར་90་འབད་མི་རྐང་ལམ་གཅིག་གི་དོན་ལུ་མཉམ་འབྲེལ་འབད་མི་འདི་ཨིན་མས། ཏེ་ལས་འགུལ་འདི་ལས་བརྟེན་རང་བཞིན་གནས་སྟངས་དང་མཐུན་པའི་ལྟ་བཤལ་ཡར་དྲག་དང་ས་གནས་ཀྱི་མི་སེར་ཚུ་ལུ་འོང་འབབ་ཀྱི་གོ་སྐབས་ཚུ་ཡང་བཟོ་ཚུགསཔ་ཨིན་མས། འབྲུག་འཛམ་གླིང་རི་དྭགས་མ་དངུལ་དང་འཁྲིལ་བ་ཅིན་ལས་འགུལ་འདི་ཚུ་ཡང་གཅན་གཟན་འདི་དང་འབྲེལ་བའི་གནད་དོན་འདི་མར་ཕབ་འབད་ནི་རྐྱངམ་ཅིག་མེན་པར་མི་སྡེའི་དཔལ་འབྱོར་གོང་འཕེལ་གྱི་དོན་ལུ་ཡང་ལྷན་ཐབས་འབད་ཚུགས་པའི་དམིགས་གཏད་བསྐྱེདཔ་ཨིན་མས། སྐད་གཉིས་རྐྱངམ་ཅིག་མེན་པར་ལག་ལེན་ལེགས་ཤོམ་སྦེ་འབད་བ་ཅིན་ང་བཅས་རའི་གི་དཔལ་འབྱོར་གྱི་འབྱུང་གནས་གཙོ་བོ་ཅིག་སྦེ་འགྱོ་ནི་གི་གོ་སྐབས་དང་འོས་འབབ་འདི་ཚུ་འབྱུང་ནི་ཟེར་ཞུ་ནི་ལགས། ད་ཉིནམ་བརྩི་སྲུང་འབདཝ་དང་གཅིག་ཁར་ང་བཅས་ནཱ་རྫོང་ཁག་གི་ཞུ་དོ་བཟུམ་སྦེ་འགོ་འདི་ང་བཅས་ནུབ་པའི་རྒེད་འོག་ལས་བཙུགས་ནི་ཨིན་རུང་ར་གཞན་ཀྲོང་གསར་རྫོང་ཁག་རྒེད་འོག་ཁྲི་ལ་ཁྱབ་ཚུགས་པའི་གི་རེ་བ་ང་བཅས་ཀྱི་ཨིན། ཏེ་རྒྱལ་ཡོངས་གཅན་གཟན་གྱི་བརྟག་ཞིབ་སྙན་ཞུ་2021་2022་དང་འཁྲིལ་བ་ཅིན་འབྲུག་ལུ་སེམས་ཅན་སྟག་131་དེ་ཅིག་ཡོདཔ་སྦེ་ཨིནམ་ད་སྤྱི་ལོ་2014་2015་ནང་103་སྙན་ཞུ་འབད་མི་ལས་ཧ་ལམ་ཅིག་ཡར་སེང་སོང་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚར་ཏེ་གི་སྦེ་ནཱ་ལས་མར་ལུ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་རིམ་རེ་དང་ཡང་ན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་འབད་བ་ཅིན་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ཁག་དེ་ཚུ་གི་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཨིན་མི་གི་སྔོན་བརྡ་ཡང་འབད་ནུག། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ཏེ་ནངས་པ་རང་ཟླ་དྲུག་པའི་གི་ཚེས་17་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ལུ་དཔལ་ཉི་མའི་ཕོག་ལས་བརྟེན་ཏེ་གི་སྦེ་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་དང་གཡང་བཀུར་འབད་ནི་དེ་ལས་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་གོང་མའི་ཞབས་ས་ལུ་བཅར་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩིས་རིག་འགོ་བཙུགས་ནི་དང་དེ་ལས་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཟླ་ནག་ཕོགཔ་ལས་བརྟེན་ཏེ་སྦེ་སྒྲིབ་བཅོས་མཛད་གནང་ཟེར་ཨིན་པས། དེ་ལས་དེ་བཞིན་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་མནའམ་དང་ལེན་འབད་ནི་ཏེ་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་18་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ཏེ་ཉི་ནག་ཡང་ཕོགཔ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་པའི་གི་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་རྩིས་ལྷབ་ནི་དང་རྟེན་འབྲེལ་བརྩི་ནི་ཏེ་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་དུར་ས་བཅག་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་གནམ་བཟང་ངན་གཟའ་སྐར་འཕྲོད་སྦྱོར་ཚུ་གོ་རིམ་བཞིན་དུ་སྦེ་ར་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་འཕྲལ་གྱི་ལས་རིམ་ཚུ་གཟིགས་གནང་། ཨེལ་ནི་ཉོ་ལས་བརྟེན་ཏེ་སྦེ་གནམ་གཤིས་ཀྱི་གནོད་ཉེན་འདི་སྦོམ་སྦེ་ར་བྱུང་ནི་ཨིན་མས་ཟེར། ད་ནི་འབདཝ་ད་བཟའ་འཐུང་ཉེན་སྲུང་གི་ཐད་ཁར་ལྷོདཔ་ད་ལུ་འདི་གི་ཉེན་ཁ་དེ་ག་དེ་སྦེ་ཡོད་ག་ཟེར། དེ་བཟུམ་མའི་གི་རྐྱེན་ཚེ་ཐོན་པ་ཅིན་ག་དེམ་ཅིག་དགོཔ་ཨིན་ན་གི་འབད་ཞིནམ་ལས་སྦེ་ཏེ་ང་བཅས་ར་གི་དམིགས་པ་འདི་ཡོདཔ་ཅིག་ཟླཝ་གསུམ་དེ་ཅིག་གི་དམིགས་པ་ཅིག་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ནང་འདྲེན་འབད་ནི་ཨིན་པ་ཅིན་ནམ་ལས་ཐད་རི་བ་རི་སྦེ་ཏེ་ཨ་ནི་50%་ལངམ་སྦེ་ནམ་ལས་འབད་ནི་གི་འཆར་གཞི་ཡོད་ག་ཟེར། 50%་གི་ང་བཅས་ཀྱི་སི་ཊོག་གི་ཏེ་མར་ལས་ཏེ་རྒྱ་གར་རྒྱལ་ཁབ་ལས་ལེན་ནི་འདི་ཏེ་ད་ལྟོ་ང་བཅས་ཀྱིས་མར་ལུ་ཨོར་ཌར་འདི་ཚུ་ག་ར་ང་བཅས་ཀྱིས་ད་ལྟོ་ལས་བཏང་ད་ཡི་ལགས། ད་མཛོད་ཁང་གཅིག་འདི་རྫོང་ཁག་རེ་རེ་ནང་ངེས་ཏིག་སྦེ་སྡོད་རི་རི་སྦེ་ར་དགོཔ་བཟུམ་སྦེ་ཏེ་ཚོར་སྣང་ཅིག་མི་སེར་གྱིས་འབྱུང་ནི་བཟུམ་སྦེ་ཚོར་མས། སི་ཊེན་ཌརཌ་ཝེར་ཧའུསི་ཏེ་པོ་པུ་ལེ་ཤཱན་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་རི་ཨེ་སེསི་འབད་དེ་གིས་སྦེ་ཏེ་IFC་གིས་སྟོནམ་ཅིག་ཨ་ནི་འདི་ངེས་ཏིག་སྦེ་ར་ཏེ་གཞུང་གིས་རྒྱབ་སྐྱོར་གནང་ཟེར་མནོ་ས་ཅིག་ཡོད་ལགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50%དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་བཙོང་སྤྲོད་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ནང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་https://selfservice.bdb.bt གི་ཐོག་ལས་འབད་ཚུགས་ཟེར་མས། ག་དེ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་7པའི་སྤྱི་ཚེས་31དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་8པའི་སྤྱི་ཚེས་5དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སོར་འགྲོ་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་གདམ་ཁ་ཅན་གྱི་མཁྱེན་འདོམས་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་3ལས་ལྟེ་བའི་ཡིག་ཚང་འདི་ཐིམ་ཕུག་ལྕང་ཟམ་ཐོག་ལས་ལྕང་སྒང་ཁ་སྨད་ལུ་ཡོད་པའི་རྒྱལ་ཡོངས་དགོངས་གཞིའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ནང་ལུ་སྤོ་སོར་འབད་ནི་ཟེར་ཨིན་མས། དེ་ཡང་འབྲེལ་ཡོད་ཞབས་ཏོག་སྤྱོད་མི་ཚུ་གི་དོན་ལུ་སྟབས་བདེ་ཏོག་ཏོ་བཟོ་ཐབས་ལུ་དམིགས་ཏེ་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་233་ཀླད་ཀོར་727དང་གློག་འཕྲིན་ཁ་བྱང་chador.adrc@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་6པའི་ཚེས་22ལས་23་སྤྱི་ཟླ་8པའི་སྤྱི་ཚེས་5ལས་6ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་འདི་ནང་ལུ་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025དང་2026ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་འདི་སྤྱི་ཟླ་8པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཨེལ་ནི་ཉོ་ལས་བརྟེན་ཏེ་སྦེ་གནམ་གཤིས་ཀྱི་གནོད་ཉེན་འདི་སྦོམ་སྦེ་ར་འབྱུང་ནི་ཨིན་མས་ཟེར། ད་ནི་འབདཝ་ད་བཟའ་འཐུང་ཉེན་སྲུང་གི་ཐད་ཁར་ལྷོདཔ་ད་ལུ་འདི་གི་ཉེན་ཁ་དེ་ག་དེ་སྦེ་ཡོད་ག་ཟེར། དེ་བཟུམ་མའི་གི་རྐྱེན་ཚེ་ཐོན་པ་ཅིན་ག་དེམ་ཅིག་དགོ་པས་ན་གི་འབད་ཞིནམ་ལས་སྦེ་ཏེ་ང་བཅས་ར་གི་དམིགས་པ་འདི་ཡོདཔ་ཅིག་ཟླཝ་གསུམ་དེ་ཅིག་གི་དམིགས་པ་ཅིག་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ནང་འདྲེན་འབད་ནི་ཨིན་པ་ཅིན་ནམ་ལས་ཐད་རི་བ་རི་སྦེ་ཏེ་ཨ་ནི་བརྒྱ་ཆ་50ལངམ་སྦེ་ནམ་ལས་འབད་ནི་གི་འཆར་གཞི་ཡོད་ག་ཟེར། 50%གི་ང་བཅས་ཀྱི་སི་ཊོག་གི་ཏེ་མར་ལས་ཏེ་རྒྱ་གར་རྒྱལ་ཁབ་ལས་ལེན་ནི་འདི་ཏེ་ད་ལྟོ་ང་བཅས་ཀྱིས་མར་ལུ་ཨོར་ཌར་འདི་ཚུ་ག་ར་ང་བཅས་ཀྱིས་ད་ལྟོ་ལས་བཏང་ད་ཡི་ལགས། ད་མཛོད་ཁང་ཅིག་འདི་རྫོང་ཁག་རེ་རེ་ནང་ངེས་ཏིག་སྦེ་སྡོད་རི་རི་སྦེ་ར་དགོཔ་བཟུམ་སྦེ་ཏེ་ཚོར་སྣང་ཅིག་མི་སེར་གྱིས་འབྱུང་ནི་བཟུམ་སྦེ་ཚོར་མས། སི་ཊེན་ཌརཌ་ཝེར་ཧའུསི་ཏེ་པོ་པུ་ལེ་ཤཱན་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་རི་ཨེ་སེསི་འབད་དེ་གིས་སྦེ་ཏེ་IFCགིས་སྟོནམ་ཅིག་ཨ་ནི་འདི་ངེས་ཏིག་སྦེ་ར་ཏེ་གཞུང་གིས་རྒྱབ་སྐྱོར་གནང་འོང་ཟེར་མནོ་བསམ་ཅིག་ཡོད་ལགས། ཐིམ་ཕུག་རྫོང་ཁག་འདི་འབྲུག་རྒྱལ་ཁབ་ཀྱི་རྫོང་ཁག་21གི་གྲས་ལས་རྒྱལ་ས་ལྟེ་བ་འབད་ནི་དེ་གིས་དགའ་ཤོས་དང་གོང་འཕེལ་འགྱོ་སྟེ་ཡོད་པའི་རྫོང་ཁག་ཅིག་ཨིན། ཏེ་ཐིམ་ཕུག་རྫོང་ཁག་གི་འོག་ལུ་ཀ་ཝང་དང་ལྕང་སྨད་ཝང་དགེ་བསྙེན་ཁ་དར་དཀར་ལ་སུ་ཡོད་ནཱ་རོ་གླིང་བཞི་ཚུ་བརྩིས་ཏེ་སྦེ་རྒེད་འོག་བརྒྱད་ཡོདཔ་ཨིན་མས། ཏེ་རྒེད་འོག་བརྒྱད་ཀྱི་མི་སེར་དང་གཞུང་གཡོག་དང་སྒེར་སྡེ་ལས་འཛིན་ཚུ་ནང་ལུ་ལཱ་འབད་མི་ཡང་མང་རབས་ཅིག་ཡོདཔ་ལས་རྫོང་ཁག་གཞན་ཁག་དང་ཕྱདཔ་ད་མི་རློབས་ཀྱི་ཚད་མཐོ་ཤོས་ཐིམ་ཕུག་རྫོང་ཁག་ནང་ཡོདཔ་ཨིན་མས། མི་མང་ལྷན་རྒྱས་ཡོངས་ལུ་སྐུ་གཟུགས་བཟང་ཟེར་ཞུ་ནི་ལགས། ཏེ་ད་རེས་ང་བཅས་རྒྱང་བསྒྲགས་ལས་ཁུངས་ཀྱིས་སྦེ་འབྲུག་རྒྱལ་ཁབ་ཀྱི་རྫོང་ཁག་21ནང་ལུ་ད་ལྟོ་ཡོངས་བསྡོམས་ཀྱི་རྒེད་འོག་205འདུག་ཟེར་ཞུ་ནི། ཏེ་རྒེད་འོག་205པོ་འདི་རེ་རེ་བཞིན་དུ་ལས་རིམ་བཟོ་སྟེ་སྦེ་རྒྱང་བསྒྲགས་འབད་ནི་གི་འཆར་གཞི་ཡོད་ཟེར་ཞུ་ནི། ཏེ་རྫོང་ཁག་21ནང་གི་རྒེད་འོག་205པོ་འདི་རེ་རེ་བཞིན་རྒྱང་བསྒྲགས་ཞུ་དགོ་མི་དམིགས་དོན་གཙོ་བོ་ར་ག་ཅི་སྨོ་ཟེར་བ་ཅིན་རྒེད་འོག་སོ་སོ་གི་གཡུས་སྒོ་ཚུ་ནང་ལས་ཕར་ཡར་རྒྱས་གོང་འཕེལ་འདི་ཚུ་ག་དེ་སྦེ་འགྱོ་སྟེ་ཡོད་ག་དང་ཏེ་འདི་དང་གཅིག་ཁར་ལུ་སྟབས་བདེཝ་དང་མ་བདེཝ་ཚུ་ཡང་ག་ཅི་ར་ཡོད་ག། ཏེ་མི་སེར་ཚུ་གི་རེ་འདོད་ཚུ་ག་ཅི་ཡོད་ག། ཨ་ནི་ཚུ་གི་སྐོར་ལས་ལས་རིམ་བཟོ་སྟེ་སྦེ་རྒྱང་བསྒྲགས་འབད་ནི་ཟེར་ཞུ་ནི། ཏེ་ད་ལྟོ་ང་ཐིམ་ཕུག་རྫོང་ཁག་ཀ་ཝང་རྒེད་འོག་གི་ས་ཁོངས་ནང་ཡོད་ཟེར་ཞུ་ནི། ཏེ་ཀ་ཝང་རྒེད་འོག་གི་ས་མཚམས་འདི་མང་ཤོས་ར་ཚལ་མ་དང་རི་ཡོད་པའི་གི་ས་གོ་ཚུ་ཚུདཔ་ཨིན་མས། ཏེ་ཀ་ཝང་རྒེད་འོག་ནང་ལུ་སྐྱབས་བཅོལ་པ་སྦེ་སྡོད་མི་ཡང་མང་རབས་ཅིག་ཡོདཔ་ལས་སྐྱབས་བཅོལ་པ་གི་ཁྱིམ་གུང་ཚུ་མ་བརྩི་བར་ཀ་ཝང་རྒེད་འོག་ནང་ངེས་གཏན་ཚུད་པའི་གི་ཁྱིམ་གུང་108དང་མི་རློབས་ལས་འབད་བ་ཅིན་སྐྱབས་བཅོལ་པ་དང་ཀ་ཝང་རྒེད་འོག་གི་མི་སེར་ཚུ་བརྩིས་ཏེ་1288དེ་ཅིག་ཡོདཔ་ཨིན་མས། ཏེ་ཐིམ་ཕུག་རྫོང་ཁག་གི་འོག་ལུ་རྒེད་འོག་བརྒྱད་ཀྱི་གྲས་ལས་ཀ་ཝང་རྒེད་འོག་གི་ས་ཁོངས་འདི་ལ་ལུ་ཁྲོམ་གྱི་ས་ཁོངས་དང་ལ་ལུ་ཁྲོམ་ས་ནང་ཚུདཔ་མ་ཚུདཔ་དེ་སྦེ་ཡོདཔ་ད་དེ་ཡང་ས་གོ་གི་སྟབས་བདེ་ཧེང་དང་འཁྲིལ་ཏེ་བཟོ་ཡོདཔ་ཨིན་མས། ཏེ་ད་ང་ར་གི་རྒེད་འོག་གི་ས་གོ་འདི་ཀ་ཝང་རྒེད་འོག་གི་ས་གོ་འདི་ཞུ་དོ་ཅིག་འབད་བ་ཅིན་ཏེ་ད་མ་པ་ང་བཅས་རྟ་མགོ་ལྕགས་རི་ལས་མར་སྦེ་འགོ་བཙུགས་ཞིནམ་ལས་ཏེ་མཇུག་འདི་ང་བཅས་ནཱ་མོ་ཏི་ཐང་ལྷོད་ལྷོད་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་མོ་ཏི་ཐང་ལུ་ལྷོད་ལྷོད་ཡོད་ཟེར་འབདཝ་ད་ལུ་ད་མི་མང་ཡོངས་ཀྱི་ཁ་ཐུག་ལས་ཏེ་གཟིགས་གནང་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་འདི་མི་བདེན་སྨོ་ཟེར་ཏེ་ཐུགས་རྗེ་བཞེས་མི་འོང་། འདི་བདེན་ཟེར་ཞུ་ནི་ལགས། ང་བཅས་ཀྱིས་འདི་ད་མི་རློབས་ཡོད་མི་དང་ནུས་ཤུགས་ཡོད་མི་འདི་ཚུ་ག་ར་ཏེ་སྔོན་མ་དབྱིན་ལོ་2002ཀྱི་ཏེ་ཧེ་མ་ལས་ར་ཏེ་གླང་ཆུ་ཕར་ཁ་ཧེ་ཇོ་ཟི་ལུ་ཁ་འདི་ཚུ་ཁྲོམ་ནང་བཙུགས་བཏང་ནི་ལགས། ནི་གི་བསྟུད་མ་གི་ལྟ་བ་འགྱོ་ཞིནམ་ལས་འདི་ཚུ་ལུ་འདི་ཚུ་ ཏེ་བསམ་གཏན་གླིང་འདི་ཚུ་དབྱིན་ལོ་2002ལས་ཁྲོམ་གྱི་རྩིས་ལེན་ཅི་ཟེར་ཞུ་ནི་ལགས། ཏེ་ཨ་ནི་གཡུས་སྒོ་ཁག་ཏེ་དྲུག་འདི་ང་བཅས་ཀྱིས་འབད་བ་ཅིན་སྔོན་མ་བཀའ་དབང་རྒེད་འོག་སྦེ་ཨིན་ལགས། ད་རེས་ང་བཅས་ཀྱི་རྒེད་འོག་ཅིག་སྦེ་ར་ཏེ་ནང་གསེས་འབད་དེ་སྡོད་ཡོད་ཟེར་ཞུ་ནི་ལགས། ཏེ་རུང་ཁྲོམ་གྱི་གོང་འཕེལ་གྱི་འགྱུར་བ་དང་བསྟུན་ཏེ་གིས་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་ཁྲོམ་གྱི་ཉེ་འདབས་ལས་ཨིནམ་ལས་བརྟེན་ཏེ་གིས་སྦེ་ཁོང་ར་ཁྲོམ་གྱི་འཆར་གཞི་བརྩམ་ནི་ལུ་སྟབས་མ་བདེཝ་ལས་བརྟེན་ཏེ་སྦེ་ཨིནམ་ལས་བརྟེན་ཏེ་སྦེ་ཏེ་དབྱིན་ལོ་2002ལས་ཏེ་དེ་ལས་ཏེ་ཡར་ལྟ་བ་དང་འགྱོ་ཞིན་ན་ཏེ་དུས་ཅི་ལུ་ཚུ་ཡང་ག་ར་ནཱ་ཁྲོམ་ལུ་ཏེ་རྩིས་ཕུལ་དགོཔ་ཐོན་སོ་ཡི། ཏེ་ད་ལྟོ་ང་བཅས་ཡར་ལུ་བཀའ་དབང་རྒེད་འོག་འདི་ད་ཡར་ལས་ཕར་རི་མཚམས་ཀྱི་སྦེ་འགོ་སྟེ་སྦེ་དཔྱད་པ་ཅིན་ཏེ་ད་ཟི་ལུ་ཁ་མང་ཆེ་ཅིག་སྦེ་གི་གྲོང་ཁྱེར་འདི་ཚུ་ག་ར་ཁྲོམ་ནང་ཨིན་ཟེར་ཞུ་ནི་ལགས། བསམ་གཏན་གླིང་ཡང་ཁྲོམ་ནང་ཚུད་ཟེར་ཞུ་ནི་ལགས། ད་ཁྲོམ་ནང་མ་ཚུད་པའི་གི་ས་གོ་འདི་ཏེ་ད་ཡར་རི་མཚམས་བདའ་སྟེ་ཡོད་མི་གི་ཏེ་རྐྱངམ་ཅིག་ཏེ་ང་བཅས་བཀའ་དབང་རྒེད་འོག་ལུ་ཚུད་པའི་ད་ང་བཅས་བཀའ་དབང་རྒེད་འོག་གི་ས་གོ་ནང་ཚུད་མི་འདི་ད་དཔེར་ན་འབད་བ་ཅིན་མུ་ཐང་གི་ཡུད་བཟུམ་ཅིག་འབད་བ་ཅིན་ཡུད་འདི་ཁྲོམ་ནང་ཚུད་སོ་ཡི། ད་ཡུད་ཀྱི་གུ་ལས་ཕར་གྱི་འདི་ཡར་ལས་ཕར་ཡོད་མི་ཆ་ཁྱབ་འདི་ཏེ་ག་ར་ང་བཅས་མུ་ཐང་ནི་ང་བཅས་བཀའ་དབང་རྒེད་འོག་ལུ་ཡོད་ཟེར་ཞུ་ནི་ལགས། གཅིག་ཁོང་ར་ནང་འཁོད་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོདཔ་ཨིན་ན་ཏེ་ག་ར་ང་བཅས་བ་ལྷགཔ་སྦེ་ཁོང་ར་གིས་ཤེསཔ་སྦེ་བརྟེན་ཏེ་སྦེ་ཨ་ནི་ཚུ་གི་སྙན་ཞུ་འདི་ཚུ་ང་བཅས་ནཱ་ལུ་ང་བཅས་རྒེད་འོག་ཡར་རྒྱས་ཚོགས་ཆུང་ལུ་ལྷོད་དོ། ང་བཅས་རྒེད་འོག་ཡར་རྒྱས་ཚོགས་ཆུང་ནང་ལུ་ཚུད་ཞིནམ་ལས་ཏེ་ང་བཅས་རྒེད་འོག་ཡར་རྒྱས་ཚོགས་ཆུང་གིས་སྦེ་ཁོང་དང་འཁྲིལ་འཁྲིལ་བའི་སྙན་ཞུ་དང་འཁྲིལ་ཏེ་སྦེ་ང་བཅས་འཆར་གཞི་བཟོ་སྟེ་གིས་སྦེ་ཏེ་རྫོང་ཁག་འཆར་གཞི་འགོ་དཔོན་ནང་ལུ་ཕུལ་དོ་ཟེར་ཞུ་ནི་ལགས། འཆར་གཞི་བཟོ་སྟེ་ཕུལ་མི་འདི་ནང་ལུ་ཡང་སྔོན་མ་འབད་བ་ཅིན་འདི་དེ་མི་བཏུབ་པས་ལོ། དེ་ག་ཅི་ཨིན་ལོ་ཡར་ཨིན་ལོ་མར་ཨིན་ལོ་ཟེར་བཏོན་ནི་ལེ་ཤ་ཡོད་ཟེར་ཞུ་ནི་ལགས། ད་ད་རེས་ནངས་པ་ཨ་ནེ་སྦེ་བཏོན་ནི་རྩ་ལས་ར་མེད་ཟེར་ཞུ་ནི་ལགས། ད་མི་སེར་གྱིས་དགོ་མི་འདི་ཏེ་ད་ག་ཁག་ཆེཝ་ཨིན་ན་ཏེ་དེ་གདམ་ཁ་རྐྱབ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་མི་སེར་གྱིས་གདམ་ཁ་རྐྱབ་མ་ཚུགས་ད་ར་འབད་ཐོན་སོང་རུང་ང་བཅས་མི་སྡེ་འགོ་ཁྲིདཔ་འདི་ཚུ་གིས་རྒེད་འོག་སྤྱིར་བཏང་ལུ་ཕན་མི་གི་ཕྱག་ལཱ་ངོ་མ་འདི་ག་ཅི་ཡོད་ག། མི་མང་ལུ་ཕན་མི་གི་ལཱ་ངོ་མ་འདི་ག་ཅི་ཡོད་ག། དེ་འཆར་གཞི་གི་ནང་ལས་གདམ་ཁ་རྐྱབ་སྟེ་གིས་སྦེ་ཏེ་ལོ་ངོ་དང་པ་དང་གཉིས་པ་གསུམ་པ་སྦེ་གོ་རིམ་བཟོ་ནི་འདི་འགན་ཁུར་ཡང་ང་བཅས་ལུ་ཕོགཔ་འདི་དེ་ཚུ་ཡང་ཏེ་ང་བཅས་ར་བལྟ་བ་ཅིན་དབང་ཆ་འདི་ང་བཅས་ར་ལུ་གནངམ་ལས་བརྟེན་ཏེ་གིས་སྦེ་ཏེ་ཨ་ནི་བཟུམ་གྱི་ལམ་ལུགས་སྲིད་བྱུས་འདི་ཚུ་ཡང་སོར་ཏེ་ཡོད་ཟེར་ཞུ་ནི་ལགས། ཏེ་བཀའ་དབང་རྒེད་འོག་ནང་སྤྱི་འོག་བདུན་ཡོདཔ་ད་དེ་ཡང་བོད་ཁ་ནང་དང་ལྕང་རྟ་སྒང་ཀུ་ཟུག་ཅན་ཨང་ཁ་འོག་ཆ་མི་ནང་ཆོས་འཁོར་མདའ་བཞི་ཞོ་ཤེས་ཀྱི་སྤྱི་འོག་ཚུ་ཨིན་མས། ཏེ་དེ་ནང་གི་མི་སེར་ཚུ་གིས་ཡང་འཚོ་བ་སོ་ནམ་ལས་བརྟེན་ཏེ་ར་སྡོད་དོ་ཡོདཔ་ཨིན་མས། ཏེ་སྤྱི་འོག་བདུན་གྱི་གྲས་ལས་ལམ་ཐག་རིང་ཤོས་ཐིམ་ཕུག་རྫོང་ཁག་ལས་བོད་ཁ་ནང་སྤྱི་འོག་ནང་འགྱོ་དགོ་པ་ཅིན་དུས་ཡུན་སྐར་མ་30ལྷགཔ་ཅིག་གི་རིང་ལུ་འགོར་དོ་ཡོདཔ་ཨིན་མས། ཏེ་བོད་ཁ་ནང་སྤྱི་འོག་འདི་གཞན་མི་སྤྱི་འོག་ཚུ་དང་ཕྱདཔ་ད་དོམ་དྲགས་ཅིག་ས་གནས་མཐའ་ཟུར་སྦེ་མཐོངམ་ཨིན་རུང་རྩ་ཏོག་ཏོ་དང་སྐྱིད་ཉམས་ལྡན་པའི་གི་གཡུས་ཅིག་ཨིན་མས་ཟེར་ཞུ་ནི། ཏེ་དེ་ནང་གི་མི་སེར་ཚུ་ལུ་བྱ་ལཱ་རྐྱབ་ནི་གི་ས་གོ་མེད་དེ་ར་འབད་རུང་ཚོད་བསྲེ་གི་རིགས་རྣམ་པ་སྣ་ཚོགས་ཀྱི་ལཱ་འབད་དེ་སྦེ་མི་སེར་རང་མགོ་རང་འདྲོངས་སྦེ་སྡོད་ཚུགས་དོ་ཡོདཔ་མ་ཚད་གཞུང་ལས་དགོས་མཁོ་ཆེ་བའི་གི་མཐུན་རྐྱེན་ཚུ་ཡང་མ་བཏུབ་བཏུབ་སྦེ་གནང་སྟེ་ཡོདཔ་ལས་དཀའ་ངལ་གནམ་མེད་ས་མེད་ཅིག་ག་ནི་ཡང་མེདཔ་ཨིན་མས། ད་ཡར་རྒྱས་འདི་ཏེ་ད་ཧེ་མ་དང་ཕྱདཔ་ད་འདི་ད་ལེ་ཤ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། ད་གློག་མེ་འབད་རུང་ད་ག་རི་ལམ་འབད་རུང་ག་ར་ཁྱབ་སྦེ་ད་འདི་ཚུ་འདི་ཡར་རྒྱས་འདི་ཧེ་མ་དང་ཕྱད་པ་ཅིན་འདི་ད་ལེ་ཤ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། ད་ལས་ཨ་ཙི་གི་ཨ་ནི་སོ་ནམ་གྱི་ལཱ་རེ་འབད་རུང་ཏེ་འདི་ནང་ལུ་རུང་མར་ལས་སོ་ནམ་ལས་ཁུངས་ནང་ལས་མི་འདི་ཚུ་འོང་སྦེ་ཨ་ཙི་ནང་ལུ་ལཱ་འབད་ནི་གི་སྐོར་ལས་ཀེ་བ་བཙོ་ཐངས་འབད་རུང་ཨེ་མ་བཙོ་ཐངས་འབད་རུང་ག་ཅི་ར་འབད་རུང་སྦྱོང་བརྡར་མར་ལས་གནང་སྦེ་ད་འདི་ཚུ་གིས་ཨ་ཙི་གི་འཚོ་བ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་ཨ་ཙི་ད་ལྟོ་ཨ་ཙི་གི་རྒེད་འོག་ནང་ལུ་ནཱ་ད་སྤྱི་འོག་ནང་ལུ་འབད་རུང་ད་ཨ་ཙི་གི་ད་ལྟོ་ནཱ་ལུ་འདི་སྨན་ཁང་འདི་མེད་ཟེར་ཞུ་ནི་ལགས། ད་སློབ་གྲྭ་འདི་ཕར་ཀུ་ཤུ་ཅན་ལུ་ཨ་ཙི་རྒེད་འོག་པུ་ར་བསྡོམས་ཏེ་གིས་སྦེ་རྒེད་འོག་གཅིག་གིས་སྦེ་ཕར་སྤྱི་འོག་ག་ར་བསྡོམས་ཏེ་གིས་སྦེ་ཕར་ཀུ་ཤུ་ཅན་ལུ་སློབ་གྲྭ་ཅིག་ཡོད་ཟེར་ཞུ་ནི་ལགས། ཏེ་སློབ་གྲྭ་འདི་ཧེ་མ་ཀ་ལཱསི་དྲུག་ཚུན་ཚོད་འདི་ཨ་ཙི་མི་སེར་གྱིས་ར་རྐྱབ་སྟེ་སྦེ་ཡོད་ཟེར་ཞུ་ནི་ལགས། ད་ལས་ཨ་ནཱ་ཀ་ལཱསི་དྲུག་ལས་ཡར་ལྷག་ཞིནམ་ད་ལས་ད་ལས་གཞུང་གིས་སྦེ་རྐྱབ་སྟེ་སྦེ་ཡོད་ཟེར་ཞུ་ནི་ལགས། ད་མ་པ་དཀའ་ངལ་ཚུ་ལུ་གཞན་མི་གི་སྐོར་ལས་འདི་གནམ་མེད་ས་མེད་ཅིག་ག་ནི་ཡང་མ་བྱུང་ཟེར་ཞུ་ནི་ལགས། ད་ཨ་ནི་ཕགཔ་འདི་ཚུ་གི་ཨ་ཙི་རེ་དཀའ་ངལ་ཡོད་ཟེར་ཞུ་ནི་ལགས། ད་ཨ་ནི་ཕགཔ་རྐྱངམ་ཅིག་ར་ཨིན་ལགས། ཏེ་གཞན་མི་གི་འདི་དེ་སྦེ་གནམ་མེད་ས་མེད་དཀའ་ངལ་གཞན་སྦོམ་སྦེ་ག་ནི་ཡང་མེད་ཟེར་ཞུ་ནི་ལགས། བྱ་དང་འདི་ཚུ་གནམ་མེད་ས་མེད་ནཱ་འཚོ་ས་ཅིག་མེད་ནི་འདི་གིས་ད་ང་བཅས་ར་ཀེ་བ་ལ་དང་ཏེ་ནོར་སེམས་ཅན་ར་རོ་རོ་གསོ་སྟེ་ལཱ་ཨ་ནི་འདི་གིས་ད་རང་གིས་ཀྲིག་མ་ལང་རུང་ཏེ་ཁ་དུམ་ཅིག་དུམ་ཅིག་ང་བཅས་ར་མར་ཨ་ཙི་རེ་བཙོང་མར་སྤུན་ཚུན་འབག་ཡི་ཟེར་ཞུ་ནི། ཏེ་དེ་བཟུམ་སྦེ་ལྕང་རྟ་སྒང་གཡུས་ཚན་ལས་ཨཔ་བཀྲ་ཤིས་ཚེ་རིང་གིས་སླབ་མིའི་ནང་ཧེ་མ་ཁོ་ར་སྡོད་སའི་ཤར་ཕྱོགས་སྐུར་སྟོད་ལུ་ཨིན་རུང་གནམ་ལོ་1969གི་ལོ་ལུ་མི་དབང་འབྲུག་རྒྱལ་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་གཞིས་ཆགས་ས་ཡི་སྐྱིད་སྡུག་གནང་སྟེ་སྦེ་ཐིམ་ཕུག་རྒྱལ་ས་ལྟེ་བ་གཡུས་ལྕང་རྟ་སྒང་ལུ་ལྷོད་ཡོདཔ་ཨིན་མས། ཏེ་ཧེ་མ་སྐུར་སྟོད་ལས་འོང་མིའི་སྐབས་འཕྲང་འདི་ཐིམ་ཕུག་ཀ་བི་ས་སྐུ་གཞུག་ཅན་གྱི་སྤྱི་འོག་ནང་སྡོད་ནུག། ཏེ་ཤུལ་ལས་ལྕང་རྟ་སྒང་གི་གཡུས་ཚན་ནང་ད་ལྟོ་ཁོ་ར་སྡོད་སའི་གི་ས་ཁོངས་ནང་སྤོ་བཤུད་འབད་དེ་ཡོདཔ་ཨིན་མས། ཏེ་ཧེ་མ་ལྕང་རྟ་སྒང་གི་ས་གནས་འདི་ག་ར་ཚལ་མ་གིས་སྤུབས་ཏེ་ཡོདཔ་ལས་སྣུམ་འཁོར་གྱི་ལམ་མེད་ནི་དེ་གིས་སོ་ནམ་གྱི་ལཱ་འབད་དེ་ར་འབད་རུང་དཀའ་ངལ་ཡོད་ཟེར་ཨིནམ་ད། ཏེ་ཤུལ་ལས་རྒྱལ་ཁབ་གོང་འཕེལ་ལས་བརྟེན་ཏེ་སྣུམ་འཁོར་གྱི་ལམ་བཏོན། སོ་ནམ་གྱི་འཕྲུལ་ཆས་དང་དེ་ལས་གློག་མེ་ཆུ་ཕྲན་གཞན་མཐུན་རྐྱེན་ཚུ་གཞུང་གིས་གནང་འབད་བའི་སྒང་ལས་མི་སེར་གྱི་དཀའ་ངལ་སེལཝ་སེལ་རུང་དེ་ཅིག་ཨིནམ་ལས་མི་སེར་རང་གི་སོ་ནམ་གྱི་ལཱ་འདི་ར་རྩ་འགེངས་འབད་དེ་ འོང་འབབ་བཟོ་ནི་མ་གཏོགས་གཞན་ཚ་གྱང་ལང་དགོཔ་མིན་འདུག་ཟེར་མས། སྐུ་ཊི་ལུ་ཚུར་འོང་མི་སྒང་ལུ་རང་ལུ་ག་ནི་འབག་ནི་མེད་ལགས། ད་ནཱ་ལྷོད་པའི་སྒང་ལུ་འདི་ཏེ་ད་ཁ་ཤས་ཅིག་ཉོ། དེ་ལས་བོ་ར་འཁྱུ་འཁྱུ། བོ་ར་འདི་དེ་ལས་མེ་ཤ་ཕྱི་ཁ་ལས་ཁ་ཤས་སྤུ་སྦེ་བཀབ་སྡོད་ཅི་ལགས། ཏེ་ད་དང་པ་ལུ་དཀོན་མཆོག་ཐུགས་རྗེ་དང་གཉིས་པ་མངའ་བདག་རིན་པོ་ཆེ་གི་ཐུགས་རྗེ་བྱིན་རླབས་ཀྱིས་ཏེ་ད་དེ་རིང་ནངས་པ་ད་ཁྱིམ་ཨ་ནི་སྦེ་རྐྱབ་ཅི། ཨ་ནི་ཁྱིམ་འདི་ངེ་གི་ཨིན་ལགས། ཏེ་ཨ་ནི་སྦེ་འགྱོ་མི་འདི་ང་བཅས་ས་གཞི་ལུ་བརྟེན་ཏེ་མ་གཏོགས་གཞན་ང་བཅས་ག་ནི་མེད་ལགས། ལཱ་འདི་འབད་ལཱ་འདི་གིས་འབད་ཏེ་ད་དེ་རིང་ནངས་པ་ཅིག་ལུ་འབད་བ་ཅིན་ང་བཅས་ར་ག་ར་ཨ་ལུ་ག་ར་ཡོན་ཏན་ད་ཡོན་ཏན་ལས་འབད་དེ་ཏེ་ལྟོ་ལོ་ཟཝ། ད་ཡོན་ཏན་འབད་རུང་དེ་རིང་ནངས་པ་ལྟོ་ལོ་ཕལ་ཆེར་ལོ་ལ་ཀ་ལ་15་མེན་ན་གཡོག་མི་ཚུགས་པས་ཟེར་མས་ལགས། ང་བཅས་ལྟ་བ་རང་གི་ས་ཡོད་པ་ཅིན་རང་གིས་ལཱ་འབད་རུང་མ་བཏུབ་མིན་ནུག་ཟེར་མནོཝ་མས་ལགས། ད་རང་གིས་ལཱ་འབད་རང་གིས་ཟ་བ་ཅིན་ཏེ་ང་བཅས་ད་ལྟོ་ནཱ་ཁྱིམ་རྐྱབ་མི་འདི་ཨ་ནི་ས་གཞི་ལུ་བརྟེན་ཏེ་ཨིན་ལགས། གཞན་ང་བཅས་གཞུང་གཡོག་འབད་མེད། ག་ནི་མེད་ལགས། ད་ཁྱིམ་ཅིག་ཨ་ནི་ཅིག་ཨ་ཡ་ཡོད། ཏེ་དེ་ལུ་ས་གཞི་ལུ་བརྟེན་ཏེ་ལཱ་འབད་དེ་གིས་ཏེ་དེ་རིང་ནངས་པ་ཆ་བཞག་པ་ཅིན་ད་གཞུང་གཡོག་པ་ལ་ལུ་ནི་རོགས་ད་ཡོན་ཏན་སྦོམ་བཏང་མི་ཚུ་ནི་ཏེ་སྟོང་ཕྲག་15་10་ཁེ་རེ་ཟ་མི་འོང་ལགས། ཏེ་ང་བཅས་ཀྱིས་ཟླཝ་ལུ་ཡོད་ཀྱི་སྟོང་ཕྲག་ཏེ་བདུན་བདུན་བརྒྱད་བརྒྱད་ང་བཅས་ཀྱིས་ཐོབ་མས་ཞུ་ནི། རང་གིས་ལཱ་འབད་བ་ཅིན་ཏེ་ད་ལྟོ་ང་བཅས་ད་ཚ་བའི་ནད་ད་ག་ནི་རོགས་ལུ་ཕར་བཏང་ནི་མེད་རུང་རང་ཅོ་ཅོ་ཟ་ནི་ས་གཞི་ལུ་བརྟེན་ཏེ་ཨིན་ཞུ་ནི། ཏེ་ས་གཞི་བཙོང་རུང་ནཱ་རྒྱལ་ས་སྦོ་ལོགས་ཁར་སྦེ་ཏེ་རང་སོ་མ་ནཱ་ལས་མར་བཙོང་མ་འགྱོ་རུང་ད་རང་གིས་བཙོང་རུང་ས་གཞི་ཟེར་མི་འགྱོ་ཟེར་རྩ་ལས་མིན་ནུག། ཏེ་ད་ལྟོ་ད་ཨ་ནི་སྦེ་ད་ང་བཅས་རོགས་ཀྱི་ཁ་ཏ་གཏོང་བཏང་མ་དགོ་པར་རང་ས་རང་མགོ་རང་འདྲོངས་བཟུམ་ཅིག་ཨིན་མི་འདི་ཏེ་ད་མི་དབང་མངའ་བདག་རིན་པོ་ཆེ་དང་རྒྱལ་ཁབ་ཡར་རྒྱས་བསྟུན་ཏེ་ཨིན་ཞུ་ནི། ཁོང་ར་ལྕང་རྟ་སྒང་མི་སེར་གྱི་ཨ་ལུ་ཚུ་ཆུ་ཕར་ཁ་ཀུ་ཤུ་ཅན་སློབ་གྲྭ་ཆུང་བ་ནང་ཆུ་བལྟ་དོ་ཡོདཔ་ཨིན་མས། ཏེ་གནམ་བྱཱར་ཆརཔ་རྐྱབ་པའི་གི་དུས་ཚོད་ནང་ཆུ་གནམ་མེད་ས་མེད་འདྲེས་འོང་མི་སྐབས་ལུ་མི་ལམ་གྱི་ཟམ་འདི་ཁ་ལས་ཉེན་ཁ་ཐོན་དོ་ཡོདཔ་ལས་སྣུམ་འཁོར་གྱི་ཟམ་ཅིག་གཞུང་ལས་གནང་ཚུགས་པ་ཅིན་ཟེར་བའི་གི་རེ་བ་ཚུ་བསྐྱེདཔ་ཨིན་མས། ཨ་ནཱ་ཀུ་ཤུ་ཅན་དང་ང་བཅས་ནཱ་གི་ཨ་ནི་ཟམ་ཅིག་ཡོད་པས་ལགས། ཨ་ནི་འདི་གུ་ཏེ་ཟམ་ཅིག་ཐོབ་པ་ཅིན་མེན་ཨ་ནི་གནམ་མེད་ས་མེད་ལེགས་ཤོམ་འོང་ནི་མས་ལགས། ག་ཅི་སྨོ་ཟེར་བ་ཅིན་ག་ལམ་ཅིག་ལགས། ཨིས་ཀུལ་འདི་ཨ་ནཱ་སྦོ་ལོགས་ཁར་ཨིན་པས་ལགས། ཨིས་ཀུལ་ནཱ་སྦོ་ལོགས་ཁར་འབདཝ་ད་ང་བཅས་ནཱ་ལས་ཨ་ལུ་འདི་ཚུ་འགྱོཝ་ད་ཁ་ཙ་ཁ་ཉིནམ་འདི་གནམ་མེད་ས་མེད་ཆུ་འོངམ་ད་འདི་ཨ་ནི་ཨ་ཙི་དཀའ་ངལ་འདུག་ལགས། ཟམ་ཅིག་ཐོབ་པ་ཅིན་ཨ་ནི་གཞན་འདི་ཚུ་འདི་ག་ར་འདི་ད་ལགས་ནཱ་གནམ་མེད་ས་མེད་འདེམ་ཡར་སོ་ཡི་ལགས་ཡར་གི། ཏེ་རྟ་མགོ་ལྕགས་རི་བོད་ཁང་ནང་དང་ལྕང་རྟ་སྒང་འགྱོ་སའི་གི་སྣུམ་འཁོར་གྱི་ལམ་ཁ་ལས་ལུངམ་ཕར་ཁ་བྱཱ་ཆི་ཆི་སྦེ་མཐོང་མི་ཨ་ནི་གཡུས་འདི་ཀ་བི་ས་ཟེར་བའི་གཡུས་ཚན་འདི་ཨིན་མས། ཏེ་ས་ཁོངས་ཆ་མཉམ་གྱི་མིང་ལུ་ཀ་བི་ས་ཟེར་སླབ་དོ་ཡོདཔ་ད་འདི་ནང་ལུ་ཡང་སྤྱི་འོག་ལྔ་ཡོདཔ་ཨིན་མས། ཏེ་སྤྱི་འོག་ལྔ་ཆ་ར་ནང་མི་སེར་ཚུ་གིས་སོ་ནམ་གྱི་ལཱ་འདི་གུ་ར་གཙོ་བོ་བཏོན་ཏེ་སྦེ་མང་ཆེ་ཤོས་བྱཱ་ལཱ་འདི་འབདཝ་མ་ཚད་ཚོད་བསྲེ་གི་རིགས་འདི་ཚུ་ཡང་འཛུགས་སྐྱོང་འབད་དེ་སྦེ་ནང་མི་བཟའ་ཚང་གི་འཚོ་སྐྱོང་དེ་སྦེ་འཐབ་དོ་ཡོདཔ་ཨིན་མས། ང་བཅས་ནཱ་གི་འཚོ་བ་གཙོ་བོ་འདི་ལྕང་ལཱ་ལས་བརྟེན་ཏེ་ར་ཨིན་ལགས། ཏེ་ལྕང་ལཱ་རེ་རྐྱབ་དེ་ལས་ས་བཞི་ལྡུམ་ར་རེ་བཏབ་སྦེ་སྦེ་ཏེ་ང་བཅས་ཤུགས་ཆེ་ཤོས་ལྕང་ལཱ་ར་ཨིན་ལགས། ད་ལྟོ་ང་བཅས་ད་ཅི་ཞོ་ཤིག་གི་གུང་པ་ནང་ལུ་གུང་པ་ད་ལྟོ་ནཱ་གུང་པ་ཡོད་པའི་ཡོངས་བསྡོམས་ད་ལྟོ་ང་བཅས་གུང་འཁོད་འཁོདཔ་དང་མ་འཁོདཔ་ད་ལྟོ་གུང་མ་བཏང་མི་གི་རིགས་ཅིག་ཁྱིམ་ཡོད་མི་གི་རིགས་ཅིག་པུ་ར་རྐྱབ་པ་ཅིན་གུང་113་དེ་ཅིག་ཡོད་ལགས། ཏེ་དེ་ནང་ལུ་མི་ཡོངས་བསྡོམས་འདི་ང་བཅས་668་དེ་ཅིག་ད་ལྟོ་ནཱ་ངེས་གཏན་ཨ་ནེམ་ཅིག་ནཱ་ཡོད་ཟེར་ཞུ་ནི། ད་ལྟོ་སྔོན་མ་དང་ད་ཕྱད་པའི་ཏེ་ད་འདི་ད་ཡར་རྒྱས་གནམ་མེད་ས་མེད་འགྱོ་མི་མཐོང་ཟེར་མས་ཏེ་ལགས། སྔོན་མ་ང་བཅས་ནཱ་གུང་པ་30་དེ་ཅིག་ལས་བརྒལ་མེད། ད་ར་ནི་ད་ཁྱིམ་གནམ་གྱི་སྐརམ་ཤར་ཤོར་བཟུམ་སྦེ་ཁྱིམ་གནམ་མེད་ས་མེད་ཕྱེ་མི་ལོ་སྦེ་གནམ་མེད་ས་མེད་ཡར་སོང་ཡར་སོང་ལགས། ཏེ་བཀའ་དབང་རྒེད་འོག་ནང་ལུ་སྐྱབས་བཅོལ་པ་སྦེ་སྡོད་མི་ཡང་མང་རབས་ཅིག་ཡོདཔ་ལས་ཁོང་ཚུ་གིས་སླབ་མིའི་ནང་གཞུང་ལས་མི་སེར་ཡར་རྒྱས་ཀྱི་གྲོགས་རམ་གནང་མི་ཁར་མི་རང་གི་ས་འདི་ཁར་ལུ་རྩ་འགེངས་ཏེ་སྦེ་ལཱ་འབད་བ་ཅིན་མ་ལེགསཔ་དང་མ་ཚོགསཔ་ག་ནི་མེདཔ་ལས་མི་སེར་རང་མགོ་རང་འདྲོངས་ཡང་ས་ཞིང་འདི་གིས་སྦེ་བཟོ་ཚུགསཔ་མ་ཚད་དུས་ཧེ་མ་དང་ད་རེས་ཀྱི་བར་ན་མི་སེར་གྱི་འཚོ་བའི་གནས་སྟངས་ཡང་གོང་འཕེལ་ལེ་ཤ་གིས་སོང་སྟེ་ཡོད་ཟེར་བཤདཔ་ཨིན་མས། ལོ་གཅིག་ནང་ཀེ་བ་དོ་དྲུག་ཅུ་རེ་བརྐོ་དོ། ཁ་ཙ་40་ལྷགཔ་ཅིག་བརྐོ་ཡི། མི་11་ཡོད། ཨ་ཙི་ཡར་རྒྱས་བཏང་ཡི་མེན་ན་ཧེ་མ་འབདན་ཏེ། ག་ཅི་འབད་རུང་ར་ད་རེས་དྲག་པས། ས་བཅུད་བཙོང་རུང་གོང་འདུག། ག་ཅི་འབད་རུང་ད་རེས་ལོ་ཐོག་གིས་དྲག་པས་མེན་ན་རུང་། དྲག་པས་ལགས། ད་རྒྱལ་ཁབ་ཡར་རྒྱས་ཐལ་ཏེ་ག་ཅི་འབད་རུང་དྲག་པས། ཧེ་མ་འབདན་ཏེ་ཁུ་ཅིག་འབད་མར་དེ་ཚུ་ལུ་རྟག་པར་མར་ར་བླུག་དགོ། ཧེ་མ་སྐྱེ་ཀུན་རེ་དུ་རེ་འབད་དེ། ད་ནཱ་སྒོ་ཁ་ལུ་ག་རི་ལམ་ཡོད་པས་ག་ཡེ། བཀའ་དྲིན་ཆེ་མས། ཧེ་མ་འབདན་ཏེ་བི་ཇི་ལི་མེད། ཨ་ལུ་སྐྱེ་ལཱ་ཁག་ཡོད། ད་ལྟོ་སྐྱིད་པོ་མས། གཙོ་བོ་འདི་ར་ཀེ་བ་དང་སབ་ཇི་ཚུ་བཏོན་མི་ལགས། ཏེ་ལྕང་ལཱ་འདི་ཡང་ལྕང་ལཱ་འདི་རྐྱབ་ཡི་ལགས། ཏེ་ལྕང་ལཱ་འདི་གིས་ཕོགས་ལྟོ་ལངམ་ཅིག་ར་ཨིན་ལགས། ཏེ་ནཱ་ཀབ་གོ་ལ་ཡོད་ནི་ཟེར་རུང་ག་ཅི་ཁལ་བཏབ་ནི་ཟེར་རུང་སབ་ཇི་གིས་ལོ་གཅིག་ལུ་ཏི་རུ་འབུམ་ཕྱེད་དང་གཉིས་དེ་རེ་ཐོབ་ཡི་ལགས། ཨ་ནི་གིས་ཏེ་ག་ཡི་གནས་ཁུ་འདི་ག་ཡི་ཨ་ནི་གིས་ཨིན་ལགས། གོ་ལ་གྱོན་ནི་དེ་ལས་ཕར་ཚུར་གཞུང་གི་ཁེ་བཏབ་ནི་ཊི་བི་གི་ཁེ་བཏབ་ནི་བིཇ་ལི་གི་ཁེ་བཏབ་ནི་ཏེལ་ཕམ་གྱི་པུ་ར་ར་ཏེ་རང་གྱོན་ནི་ཨ་ལུ་ཨིས་ཀུལ་ནང་ཟད་འགྲོ་བཏང་ནི་ག་ར་སབ་ཇི་སྦེ་ཨིན་ལགས། ཏེ་ལྕང་ལཱ་འདི་གིས་མ་ཨ་ནཱ་ལུ་ཡོད་ལགས། དེ་འབདཝ་ད་ལྕང་ལཱ་འདི་གིས་ཆུ་མོ་ཡང་མ་དགོཔ་རྐྱངམ་ཅིག་ར་ཨིན་ལགས། སོན་ཨ་ནི་སབ་ཇི་སོན་མ་འདྲཝ་མ་འདྲཝ་ཐོབ་ལགས། ཀེ་བ་སོན་རེ་དང་ཏེ་གཞན་མི་ག་ར་ར་ཉོ་དགོ་ལགས། ཀེ་བ་སོན་ལོ་གཅིག་ལོ་གཅིག་ལུ་ཀེ་བ་དོ་གཉིས་གཉིས་དེ་རེ་རེ་རེ་དེ་རེ་ཨ་ནི་ཐོབ་ལགས། ཏེ་སབ་ཇི་སོན་འདི་ཏེ་ཐོབ་པས་ལགས། ཏེ་ལྕང་ཚུ་རེ་ཐོབ་པས། ཏེ་ཀ་ཚུ་ཡང་ཐོབ་པས་ལགས། གོངམ་སྐུ་ཚེ་གཉིས་ཡབ་སྲས་གཉིས་ཀྱི་བཀའ་དྲིན་ཨིན་ནོ་མནོ་ས་འདི་ཨ་ནི་ར་བཏང་སྟེ་ཡོད་ལགས། ཏེ་རྨི་ལམ་བཞིན་གནམ་མེད་ས་མེད་ད་བར་ལྟ་བས་མི་ཤེས། ཏེ་དྲོ་པ་ཕྱི་རུ་ཏེ་ཁོང་གཉིས་ལུ་ཏེ་ཁོང་གི་བཀའ་དྲིན་དང་ཏེ་གཞུང་གི་བཀའ་དྲིན་ཨིན་ནོ་རང་ནང་ནང་ཚ་མེད་པར་སྡོད་མི་འདི་ཨ་ནེམ་ཅིག་ཨིན་ནོ་མནོ་ས་བཏང་སྟེ་ཨ་ནི་སྦེ་ར་སྡོད་ཡོད་ལགས། ཏེ་ ཏེ་སྐུ་གཞོགས་ཅན་སྤྱི་འོག་གི་ཚོགས་པ་ཀུན་ལེགས་རྡོ་རྗེ་གིས་བཤད་མི་ནང་ང་བཅས་རའི་མི་སེར་ཚུ་ལུ་གཞུང་གིས་སོ་ནམ་ལཱ་གི་གྲོགས་རམ་གནངམ་བཞིན་དུ་མི་སེར་རང་གིས་ར་ལཱ་རྩ་འགེངས་འབད་མི་དང་མ་འབད་མི་གཉིས་ཀྱི་བར་ན་ལུ་ཁྱད་པར་ཡང་སྦོམ་སྦེ་ར་ཆགསཔ་མས་ཟེར་མས། ཧེ་མ་དང་ད་ལྟོ་ཕྱདཔ་ད་འདི་ཏེ་ལེ་ཤ་གིས་ར་ཏེ་ད་ལྟོ་དྲག་པས་ཟེར་ཞུ་ནི་ཨིན་ལགས། ཏེ་མ་པ་ཏེ་འབད་མ་ཚུགས་མི་འདི་ཚུ་འདི་ད་ལྟོ་ཡང་ཏེ་ལ་ལུ་དེ་སྦེ་ར་སྡོད་ཡི་ལགས། ཏེ་དེ་སྦེ་ཕར་ལས་ཚུར་ཡམ་ཡོམ་ཐོབ་ཐོབ་ལས་འབད་འབད་དེ་སྦེ་ར་སྡོད་མི་ཡང་ཡོད་ལགས། ཏེ་རོགས་འབད་ཚུགས་མི་འདི་ཚུ་ཏེ་ལེགས་ཤོམ་སྦེ་ཏེ་ཧེ་མ་ལས་འདི་ད་གནམ་མེད་ས་མེད་ཏེ་ས་དང་གནམ་གྱི་ལེའུ་སྦེ་ཆགས་ཏེ་ཡང་འབད་ཚུགས་མི་སྡོད་ནུག་ལགས། ཏེ་ཧེ་མ་འབད་བ་ཅིན་དཀར་སྦིས་ས་གི་གཡུས་ཚུ་ནང་སོ་ནམ་ཞིང་ལམ་མེད་པའི་སྐབས་ལུ་ཚོད་བསྲེ་གི་རིགས་ཡར་དང་མར་སྐྱེལ་ནི་དང་ཁྲོམ་ཁ་ལུ་འབྱོར་འབྲེལ་འཐབ་ནི་ལུ་ཡང་དཀའ་ངལ་ཡོད་ཟེར་ཨིནམ་ད་ད་རེས་རྒྱལ་ཁབ་གོང་འཕེལ་ལས་བརྟེན་སོ་ནམ་ཞིང་ལམ་དང་མི་སེར་གྱི་དགོས་མཁོ་དང་འཁྲིལ་བའི་མཐུན་རྐྱེན་གཞན་ཡང་གནང་སྟེ་ཡོདཔ་ལས་གཡུས་སྒོ་སོ་སོ་ཚུ་ནང་ལུ་ཧེ་མ་དང་ད་རེས་ཕྱད་པའི་སྐབས་ས་དང་གནམ་གྱི་ཁྱད་པར་ཆགས་ཏེ་ཡོད་ཟེར་མས། ད་ཡང་གནས་སྟངས་ག་རི་ལམ་འདི་མ་ལྷོད་གློག་མེ་མ་ལྷོད་འབདཝ་ད་འདི་ཨ་ཙི་ཏེ་མ་པ་ནཱ་ཁྲོམ་གྱི་ཉེ་འདབས་འབད་རུང་ར་གནས་སྟངས་འདི་ཨ་ཙི་ལཱ་ཁག་ཙམ་ཅིག་ཡོད་ལགས། ཏེ་ཧེ་མ་དང་པ་ལུ་གློག་མེ་མེད། གཉིས་པ་ལུ་ག་རི་ལམ་མེད་འབད་ནི་འདི་གིས་སྣུམ་འཁོར་ལམ་མེད་འབད་ནི་འདི་གིས་ཏེ་ནཱ་ད་ཚོད་བསྲེ་འདི་ཚུ་ཏེ་ལ་ལུ་ཅིག་ཏེ་རྟ་གུ་བཀལ་བཀལ་ཏེ་ལ་ལུ་ཅིག་མི་གིས་འབག་སྟེ་ར་ཏེ་ཨ་ནི་སྦེ་ར་བཀལ་དགོ་ལགས། ཏེ་ད་རེས་ག་རི་ལམ་ལྷོད་ཞིནམ་ལས་ཏེ་ལེ་ཤ་གནམ་མེད་ས་མེད། སོ་ནམ་ཞིང་ལམ་འདི་ད་གནམ་ལོ་2007ལས་འགོ་བཙུགས་སྦེ་ཟེར་ཞུ་ནི། ད་ཧེ་མ་འདི་ལ་ལུ་ཅིག་རྟ་གུ་བཀལ་ལ་ལུ་ཅིག་ཏེ་སྒྱེ་ཏོ་གུ་བཀལ་སྦེ་སྦེ་ཏེ་ད་ཆརཔ་དང་འདམ་ནང་ཉིམ་ཤར་ནང་འདི་སྟབས་བདེ་ལགས། ཏེ་ཆརཔ་དང་འདམ་ནང་འདི་གནམ་མེད་ས་མེད་ཏེ་ད་དཀའཝ་ཅིག་མེད་ལགས། ཏེ་ད་ད་རེས་འདི་ཏེ་ད་ཏེ་སྣུམ་འཁོར་ལམ་ཡོད་འབད་ཞིནམ་ལས་འདི་ད་རུང་རང་གི་སྣུམ་འཁོར་ཡོད་མི་ཚུ་རང་གི་སྣུམ་འཁོར་ནང་ཏེ་མེད་མི་ཚུ་ཏེ་གཞན་གྱི་ནང་འབག་འགྱོ་རུང་ཏེ་ལེ་ཤ་སྟབས་བདེ་ཟེར་ཞུ་ནི། ཏེ་ཧེ་མ་འབད་བ་ཅིན་གུང་དྲག་འུ་ལག་དང་གཞན་གཞུང་གི་ཞབས་ཏོག་ལེ་ཤ་ཅིག་ར་ཞུ་དགོཔ་ཨིནམ་ལས་རང་གི་ཁྱིམ་ནང་གི་ལཱ་ལུ་ཐོ་ཕོགཔ་མ་ཚད་ད་རེས་རྒྱལ་ཁབ་ཡར་རྒྱས་ལས་བརྟེན་ཏེ་གཞུང་གི་ཞབས་ཏོག་ག་ནི་ཞུ་དགོཔ་མེདཔ་ལས་རང་གི་ལཱ་སྦེ་རང་མགོ་རང་འདྲོངས་ཏེ་བཟོ་ནི་ཨིནམ་ལས་ཧེ་མ་དང་ཕྱད་པའི་སྐབས་ད་རེས་དུས་ཨ་ནི་བཟུམ་ནང་སྟབས་མ་བདེ་བ་ཅིན་ནམ་བདེ་ནི་ཟེར་བཤདཔ་ཨིན་མས། ད་ཧེ་མ་ཧེ་མ་འབད་ནི་འདི་དེ་ལགས་ད་རྒེད་འོག་ལུ་ག་ནི་བ་ག་དེ་ལས་ལཱ་ག་ནི་བ་འབད་བཟའ་ནི་འཐུང་ནི་དཀོན་སུ་སྦེ་ཨ་ནི་སྦེ་ཨིན་ལགས། ད་ད་རེས་འདི་ཏེ་ད་རུང་བཟའ་ནི་འཐུང་ནི་ཨ་ཙི་དྲག་པས་ལགས། ལཱ་འདི་ཨ་ཙི་འོག་ལུ་འགྱོ་མ་དགོ་དོ་བར་འགྱོ་མ་དགོ་པས། ད་སྐྱིད་ཏང་ཏ་ཡོད་ལགས། ལྕང་ལཱ་སོ་ནམ་གྱི་རྐྱངམ་ཅིག་ར་གཞན་ཁ་ལས་ལཱ་ལེན་ནི་མེད་ལགས། མི་ནང་ལཱ་རྐྱངམ་ཅིག་ཨ་ནི་ལྕང་ལཱ་འདི་རྐྱབ་ཇ་ཡི་རྐྱབ། དེ་ལས་ཏེ་ཨེ་མ་གི་ལཱ་འབད་གེ་ཛ་ར་ག་རུ་ག་རི་བཏབ་སྦེ་ཨ་ནི་སྦེ་ཨིན་ལགས། ད་ཅི་ལོང་མེན་ལགས་ཆེ་ཏོ་ཁ་ཏ་རེ། ཧེ་མ་འབད་བ་ཅིན་ཨ་ཙི་ང་བཅས་དོ་གེ་འོག་ལུ་རྒྱགས་ཏེ་འབད་ནི་ནི་གི་ཏེ་དོ་གེ་འོག་ལུ་འགྱོ་ད་རྒྱགས་ཀྱི་འབག་ཨ་ནི་སྦེ་ད་ག་ནི་ཡང་ལོང་མི་ཚུགས་མིན་ནུག་ལགས། ད་ཅི་ལོང་མེན་ལགས། གཞུང་ལས་སོ་ནམ་གྱི་ལཱ་འདི་ནི་དེ་ལས་ལུད་འདི་གནངམ་མས། དེ་ལས་སབ་ཇི་ར་ག་རུ་ག་པུ་ར་གནངམ་མས་ལགས། སེམས་ཅུ་སོན་དེ་ལས་སྒོག་གི་སོན་རྡོ་ལོ་མའི་སོན་ཨ་ནི་པུ་ར་གནང་ཡི་ལགས། དེ་ལས་ཇ་ནང་ལས་པུ་ར་ཨ་ནི་ལུད་དཀརཔོ་འདི་ཚུ་ཨ་ནི་པུ་ར་གནང་ཡི་ལགས། གཞུང་གིས་གནང་ཡི་ལགས། བཀའ་དབང་རྒེད་འོག་འདི་ནང་ལུ་ཡར་རྒྱས་གོང་འཕེལ་ལས་དཔྱད་པ་ཅིན་ཤེས་རིག་གི་སློབ་གྲྭ་ཆུང་བ་གཅིག་དང་སོ་ནམ་རང་བཞིན་སླར་འབྱུང་ཐོན་སྐྱེད་ཡིག་ཚང་། སྒེར་སྡེ་རང་ལུགས་བཟོ་རིག་སྤེལ་ཁང་། སོ་ནམ་ཞིང་ལམ་གློག་མེ་བརྒྱུད་འཕྲིན་གཞན་ག་ཅི་གི་ཐད་ལས་འབད་རུང་ཡར་རྒྱས་གོང་འཕེལ་གནམ་མེད་ས་མེད་འགྱོ་བའི་སྒང་ཡོདཔ་ཨིན་མས། ང་བཅས་ར་འཆར་གཞི་གི་ལོ་ངོ་ཁལ་གཅིག་གི་ནང་འཁོད་ནང་ལུ་ཏེ་ག་ར་མཇུག་བསྡུ་དགོཔ་སྦེ་ར་ཨ་ནེ་སྦེ་ར་འདུག། དང་པ་ཅིག་སྲིད་བྱུས་ཨ་ནེ་སྦེ་ཚུད་དེ་འདུག། དེ་གི་ནང་དེ་ཉིད་ལས་ཏེ་ང་བཅས་ར་ད་ཨིན་ན་གི་བཀའ་དབང་རྒེད་འོག་འདི་ཏེ་རྒྱལ་ས་ལྟེ་བ་གི་ཏེ་རྫོང་ཁག་ཉེ་འདབས་ཀྱི་རྒེད་འོག་ཅིག་ཨིནམ་སྦེ་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་འབད་རུང་ཏེ་དེ་ལུ་སྐྱིད་སྡུག་ཅིག་གཟིགས་སྦེ་སྦེ་ཏེ་ད་ལྟོ་འདི་ང་བཅས་ཀྱི་བཀའ་དབང་རྒེད་འོག་ལུ་ད་གློག་མེ་ལས་བརྟེན་ཏེ་གིས་སྦེ་ཏེ་ཕན་པ་ཡང་གནམ་མེད་ས་མེད་ཕན་པ་ར་ཏེ་སྦོམ་སྦེ་ར་བྱུང་སྟེ་ཡོད། ད་གློག་མེ་འདི་ལྷོད་པའི་སྒང་ལས་ད་ཕན་པ་འདི་ག་དེམ་ཅིག་ཡོདཔ་ཨིན་ན་ཏེ་རང་གིས་ཞུ་མ་ཞུ་མེད། ཏེ་ད་དེ་ནང་ལུ་ཏེ་ཁོང་ར་མི་མང་ག་ར་གིས་ད་ཕན་པ་ཏེ་དེ་ལས་ ད་ལས་ཕར་ར་འབད་རུང་དེ་བ་ལྷག་སྟེ་སྦེ་སྟོན་ནི་འདི་གལ་ཆེ་ཟེར་ཁོང་མི་སེར་ཚུ་གིས་དེ་སྦེ་བཤདཔ་ཨིན་མས། མི་རློབས་འདི་མང་ཁྱིམ་འདི་མང་སུ་ཐོན། ཨ་ནི་འབདཝ་བཞིན་དུ་ཏེ་ང་བཅས་ནཱ་ཤ་ཧེ་ར་ཨ་རུ་འདི་ཨ་ཙི་དང་འབད་མི་མེད་ལས་མི་མེད་པར་ཨ་ནི་གིས་ཨ་ཙི་དཀའ་ངལ་འདུག་ལགས། ད་ལྟོ་འདི་ཡང་ནཱ་ལུ་རྫོང་ཁག་21གི་མི་ད་ཅི་ཞོ་ཤི་གི་སྤྱི་འོག་འདི་ནང་ལུ་ར་ཡོད་ཟེར་ཞུ་ནི་ལགས། ཏེ་ཨིན་རུང་རེ་རེ་གཉིས་གཉིས་ད་རུང་ལ་ལུ་གིས་ཏེ་ཁྱིམ་ས་རེ་ཉོ་འབད་ཞིནམ་ལས་ཏེ་ད་མི་རྩེ་འདི་ནང་ལུ་བཀོད་དེ་ད་མང་རབས་ཅིག་ར་མི་རྩེ་ད་ད་ལྟོ་ནཱ་གསརཔ་འོང་ཁོང་སྤོ་སྤོ་ས་ར་ཡོད་ཟེར་ཞུ་ནི། ལ་ལུ་ལོ་ལྟར་བཞིན་དུ་ནཱ་མི་བདུན་བདུན་བརྒྱད་བརྒྱད་བཅུ་ཐམ་ཨ་ནི་སྦེ་ལྟ་བུ་ར་སྤོ་སྟེ་ཡོད་ཟེར་ཞུ་ནི། དེ་ལས་ཕྱི་ལས་ད་ཁྱིམ་གླ་ཁར་ཁང་གླ་ཁར་སྡོད་མི་མང་རབས་ཅིག་ཡོདཔ་ལས་བརྟེན་ཨ་ཙི་ནཱ་ཕྱགས་སྙིགས་འཛིན་སྐྱོང་འདི་ནཱ་ཕྱགས་སྙིགས་འདི་མེ་བཏང་མ་བཏུབ་པ་ལས་བརྟེན་ད་ཕྱགས་སྙིགས་འདི་ནཱ་ས་ཏེ་ར་བཞག་རུང་བསྡུ་ལེན་འབད་མི་ཅིག་སྤུ་ལས་ར་མེད་པ་ལས་བརྟེན་ད་ཨ་ཙི་ནཱ་དཀའ་གནད་ཅིག་གཙོ་བོ་ར་ནི་རྒྱལ་ས་ལྟེ་བ་ཨིན་ས་དེ་གུ་ཕྱགས་སྙིགས་འདི་གིས་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་བཀའ་དབང་རྒེད་འོག་ནང་ལུ་ཁྱིམ་གུང་200དེ་ཅིག་དང་མི་རློབས་ལས་འབད་བ་ཅིན་1288དེ་ཅིག་ཡོདཔ་ལས་ཏེ་མི་སེར་ཚུ་གི་རེ་འདོད་ཚུ་ག་ཅི་ར་འདུག་ག་ཟེར་བ་ཅིན་སོ་ནམ་གྱི་ལཱ་འདི་གུ་ར་གཙོ་བོ་བཏོན་ཏེ་སྦེ་རང་མགོ་རང་འདྲོངས་དང་ལྕོགས་གྲུབ་ཅན་བཟོ་ནི། ད་རེས་ནངས་པ་རྒྱལ་ཁབ་གོང་འཕེལ་ལས་བརྟེན་པའི་གི་གཙང་སྦྲ་འཕྲོད་བསྟེན་འདི་ཡང་གལ་ཆེཝ་ཨིནམ་ཧ་ལེགས་ཤོམ་སྦེ་ར་གོ་དོ་ཡོདཔ་ལས་གཡུས་ཚན་ཚུ་ནང་ལས་ཕར་མཐའ་འཁོར་ཧིང་སངས་ས་སྦེ་བཞག་སྟེ་སྦེ་གཟུགས་ལུ་ནད་གཞི་ཕོག་མི་བཅུག་ནི་དང་མི་ཚེ་སྐྱིད་ཉམས་ཀྱི་ཐོག་ལུ་སྐྱོང་ཚུགས་པའི་གི་རེ་བ་ཚུ་འདུག་ཟེར་ཞུ་ནི། འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་3ལས་ལྟེ་བའི་ཡིག་ཚང་འདི་ཐིམ་ཕུག་ལྕང་ཟམ་ཏོག་ལས་ལྕང་སྒང་ཁ་སྨད་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ནང་ལུ་སྤོ་སོར་འབད་ནི་ཟེར་ཨིན་མས། དེ་ཡང་འབྲེལ་ཡོད་ཞབས་ཏོག་སྤྱོད་མི་ཚུ་གི་དོན་ལུ་སྟབས་བདེ་ཏོག་ཏོ་བཟོ་ཐབས་ལུ་དམིགས་ཏེ་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་233་727་27དང་གློག་འཕྲིན་ཁ་བྱང་chador.adrc@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་22ལས་23་སྤྱི་ཟླ་8པའི་སྤྱི་ཚེས་5ལས་6ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་དེ་ནང་ལུ་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025དང་2026ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་འདི་སྤྱི་ཟླ་8པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ksanghi@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་གུ་ཁྱེད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8་པའི་སྤྱི་ཚེས་5་དྲོ་པ་ཆུ་ཚོད་10་ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་བཙོང་སྤྲོད་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ནང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་https://selfservice.bdb.bt གི་ཐོག་ལས་འབད་ཚུགས་ཟེར་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8་པའི་སྤྱི་ཚེས་1་ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་7་པའི་སྤྱི་ཚེས་31་དྲོ་པའི་ཆུ་ཚོད་9་དང་སྐར་མ་30་ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་8་པའི་སྤྱི་ཚེས་5་དྲོ་པའི་ཆུ་ཚོད་9་དང་སྐར་མ་30་ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སོར་འབྲུག་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེལ་ནི་ཉོ་ལས་བརྟེན་ཏེ་སྦེ་གནམ་གཤིས་ཀྱི་གནོད་ཉེན་འདི་སྦོམ་སྦེ་ར་འབྱུང་ནི་ཨིན་མས་ཟེར། ད་ནི་འབདཝ་ད་བཟའ་འཐུང་ཉེན་སྲུང་གི་ཐད་ཁར་ལྷོདཔ་ད་ལུ་འདི་གི་ཉེན་ཁ་དེ་ག་དེ་སྦེ་ཡོད་ག་ཟེར། དེ་བཟུམ་མའི་གི་རྐྱེན་ཚད་ཐོན་པ་ཅིན་ག་དེམ་ཅིག་དགོ་པས་ན་གི་འབད་ཞིནམ་ལས་སྦེ་ཏེ་ང་བཅས་ར་གི་དམིགས་པ་འདི་ཡོདཔ་ཅིག་ཟླཝ་3་དེ་ཅིག་གི་དམིགས་པ་ཅིག་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ནང་འདྲེན་འབད་ནི་ཨིན་པ་ཅིན་ནམ་ལས་ཐད་རི་བ་རི་སྦེ་ཏེ་ཨ་ནི་བརྒྱ་ཆ་50་ལངམ་སྦེ་ནམ་ལས་འབད་ནི་གི་འཆར་གཞི་ཡོད་ག་ཟེར། 50%་གི་ང་བཅས་ཀྱི་སི་ཊོག་གི་ཏེ་མར་ལས་ཏེ་རྒྱ་གར་རྒྱལ་ཁབ་ལས་ལེན་ནི་འདི་ཏེ་ད་ལྟོ་ང་བཅས་ཀྱིས་མར་ལུ་ཨོར་ཌར་འདི་ཚུ་ག་ར་ང་བཅས་ཀྱིས་ད་ལྟོ་ལས་བཏང་ད་ཡི་ལགས། ད་མཛོད་ཁང་གཅིག་འདི་རྫོང་ཁག་རེ་རེ་ནང་ངེས་ཏིག་སྦེ་སྡོད་རི་རི་སྦེ་ར་དགོཔ་བཟུམ་སྦེ་ཏེ་ཚོར་སྣང་ཅིག་མི་སེར་གྱིས་འབྱུང་ནི་བཟུམ་སྦེ་ཚོརཝ་མས། སི་ཊེན་ཌརཌ་ཝེར་ཧའུསི་ཏེ་པོ་པུ་ལེ་ཤཱན་ནང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་རི་ཨེ་སེསི་འབད་དེ་གིས་སྦེ་ཏེ་IFC་གིས་སྟོནམ་ཅིག་ཨ་ནི་འདི་ངེས་ཏིག་སྦེ་ར་ཏེ་གཞུང་གིས་རྒྱབ་སྐྱོར་གནང་ཟེར་བའི་མནོ་བསམ་ཅིག་ཡོད་ལགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70་དང་སྒེར་སྡེ་ཨིན་པ་ཅིན་བརྒྱ་ཆ་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872་དང་ཡང་ཅིན་ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་NDI་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་5་དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་བཙོང་འཇུག་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོག་ཅི་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་https://selfservice.bdb.bt གི་ཐོག་ལས་འབད་ཚུགས་ཟེར་མས། ག་དེ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ཡོད་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེབ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་31་དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་5་དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སོལ་འབྲུག་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་3ལས་ལྟེ་བའི་ཡིག་ཚང་འདི་ཐིམ་ཕུག་ལྕང་ཟམ་ཏོག་ལས་ལྕང་སྒང་ཁ་སྨད་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ནང་ལུ་སྤོ་སོར་འབད་ནི་ཟེར་ཨིན་མས། དེ་ཡང་འབྲེལ་ཡོད་ཞབས་ཏོག་སྤྱོད་མི་ཚུ་གི་དོན་ལུ་སྟབས་བདེ་ཏོག་ཏོ་བཟོ་ཐབས་ལུ་དམིགས་ཏེ་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་233་ཀླད་ཀོར་727དང་གློག་འཕྲིན་ཁ་བྱང་ཆ་རྡོར.adrc@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་22ལས་23་སྤྱི་ཟླ་བརྒྱད་པའི་སྤྱི་ཚེས་5ལས་6ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་དེ་ནང་ལུ་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025དང་2026ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་དེ་སྤྱི་ཟླ་བརྒྱད་པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཨེལ་ནི་ནོ་ལས་བརྟེན་ཏེ་སྦེ་གནམ་གཤིས་ཀྱི་གནོད་ཉེན་འདི་སྦོམ་སྦེ་ར་བྱུང་ནི་ཨིན་མས་ཟེར། ད་ཨ་ནི་འབདཝ་ད་བཟའ་འཐུང་ཉེན་སྲུང་གི་ཐད་ཁར་ལྷོདཔ་ད་ལུ་འདི་གི་ཉེན་ཁ་དེ་ག་དེ་སྦེ་ཡོད་ག་ཟེར། དེ་བཟུམ་མའི་གི་རྐྱེན་སེལ་ཐོན་པ་ཅིན་ག་དེམ་ཅིག་དགོཔ་ཨིན་ན་གི་འབད་ཞིནམ་ལས་སྦེ་ཏེ་ང་བཅས་ར་གི་དམིགས་པ་འདི་ཡོདཔ་ཅིག་ཟླཝ་གསུམ་དེ་ཅིག་གི་དམིགས་པ་ཅིག་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ནང་འདྲེན་འབད་ནི་ཨིན་པ་ཅིན་ནམ་ལས་ཐད་རི་བ་རི་སྦེ་ཏེ་ཨ་ནི་བརྒྱ་ཆ་50ལངམ་སྦེ་ནམ་ལས་འབད་ནི་གི་འཆར་གཞི་ཡོད་ག་ཟེར། 50%གི་ང་བཅས་ཀྱི་སི་ཊོག་གི་ཏེ་མར་ལས་ཏེ་རྒྱ་གར་རྒྱལ་ཁབ་ལས་ལེན་ནི་འདི་ཏེ་ད་ལྟོ་ང་བཅས་ཀྱིས་མར་ལུ་ཨོར་ཌར་འདི་ཚུ་ག་ར་ང་བཅས་ཀྱིས་ད་ལྟོ་ལས་བཏང་ད་ཡི་ལགས། ད་མཛོད་ཁང་གཅིག་འདི་རྫོང་ཁག་རེ་རེ་ནང་ངེས་ཏིག་སྦེ་སྡོད་རི་རི་སྦེ་ར་དགོཔ་བཟུམ་སྦེ་ཏེ་ཚོར་སྣང་ཅིག་ མི་སེར་གྱིས་འགྱོ་ནི་བཟུམ་སྦེ་ཚོརཝ་མས། སི་ཊེན་ཌརཌ་ཝེར་ཧའུསི་ཏེ་པོ་པུ་ལེ་ཤཱན་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་རི་ཨེ་སེསི་འབད་དེ་གིས་སྦེ་ཏེ་IFC གིས་སྟོནམ་ཅིག་ཨ་ནི་འདི་ངེས་ཏིག་སྦེ་ར་ཏེ་གཞུང་གིས་རྒྱབ་སྐྱོར་གནང་ཟེར་བའི་མནོ་བསམ་ཅིག་ཡོད་ལགས། ཨེལ་ནི་ནོ་ལས་བརྟེན་ཏེ་སྦེ་གནམ་གཤིས་ཀྱི་གནོད་ཉེན་འདི་སྦོམ་སྦེ་ར་བྱུང་ནི་ཨིན་མས་ཟེར། ད་ཨ་ནི་འབདཝ་ད་བཟའ་འཐུང་ཉེན་སྲུང་གི་ཐད་ཁར་ལྷོདཔ་ད་ལུ་འདི་གི་ཉེན་ཁ་དེ་ག་དེ་སྦེ་ཡོད་ག་ཟེར། དེ་བཟུམ་མའི་གི་རྐྱེན་སེལ་ཐོན་པ་ཅིན་ག་དེམ་ཅིག་དགོཔ་ཨིན་ན་གི་འབད་ཞིནམ་ལས་སྦེ་ཏེ་ང་བཅས་ར་གི་དམིགས་པ་འདི་ཡོདཔ་ཅིག་ཟླཝ་གསུམ་དེ་ཅིག་གི་དམིགས་པ་ཅིག་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ནང་འདྲེན་འབད་ནི་ཨིན་པ་ཅིན་ནམ་ལས་ཐད་རི་བ་རི་སྦེ་ཏེ་ཨ་ནི་བརྒྱ་ཆ་50་ལངམ་སྦེ་ནམ་ལས་འབད་ནི་གི་འཆར་གཞི་ཡོད་ག་ཟེར། 50%གི་ང་བཅས་ཀྱི་སི་ཊོག་གི་ཏེ་མར་ལས་ཏེ་རྒྱ་གར་རྒྱལ་ཁབ་ལས་ལེན་ནི་འདི་ཏེ་ད་ལྟོ་ང་བཅས་ཀྱིས་མར་ལུ་ཨོར་ཌར་འདི་ཚུ་ག་ར་ང་བཅས་ཀྱིས་ད་ལྟོ་ལས་བཏང་ད་ཡི་ལགས། ད་མཛོད་ཁང་གཅིག་འདི་རྫོང་ཁག་རེ་རེ་ནང་ངེས་ཏིག་སྦེ་སྡོད་རི་རི་སྦེ་ར་དགོཔ་བཟུམ་སྦེ་ཏེ་ཚོར་སྣང་ཅིག་མི་སེར་གྱིས་འགྱོ་ནི་བཟུམ་སྦེ་ཚོརཝ་མས། སི་ཊེན་ཌརཌ་ཝེར་ཧའུསི་ཏེ་པོ་པུ་ལེ་ཤཱན་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་རི་ཨེ་སེསི་འབད་དེ་གིས་སྦེ་ཏེ་IFC གིས་སྟོནམ་ཅིག་ཨ་ནི་འདི་ངེས་ཏིག་སྦེ་ར་ཏེ་གཞུང་གིས་རྒྱབ་སྐྱོར་གནང་ཟེར་བའི་མནོ་བསམ་ཅིག་ཡོད་ལགས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་བསྡུས། འབྲེལ་ཡོད་ལས་སྡེ་ཚུ་དང་འཁྲིལཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་གཞི་རྟེན་མཐུན་རྐྱེན་འདི་ཚུ་མི་སྡེ་གྲལ་ཚུ་དང་དབང་པོ་ལུ་ཐོ་ཕོག་མི་ཚུ་དང་མཐུནམ་སྦེ་རྐྱབ་དགོཔ་འདུག་ཟེར་ཨིན་པས། ཀྲོང་གསར་ལུ་ནུབ་རི་རྒེད་འོག་གི་ནང་ལུ་གཅན་གཟན་སྟག་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་སྦེ་མི་སྡེའི་ལས་འགུལ་གསརཔ་གསུམ་འགོ་འཛུགས་འབད་ནུག། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་འཁོད་ཀྱི་གཞི་རྟེན་མཐུན་རྐྱེན་མང་ཤོས་ཅིག་ར་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་མཐུན་རྐྱེན་ཚུ་བཙུགས་ཏེ་མེད་ནི་འདི་གིས་སྦེ་ཡར་དང་མར་འགྲོ་འགྲུལ་འབད་ནི་དང་ཞབས་ཏོག་འདི་ཚུ་ལེན་ནི་གི་ནང་ལུ་ཏེ་གདོང་ལེན་བྱུང་དོ་ཡོདཔ་ཨིན་པས། དེ་འབད་ནི་འདི་གིས་སྦེ་ཏེ་ཐིམ་ཕུག་ལུ་སྦེ་འབྲེལ་ཡོད་ལས་སྡེ་འདི་ཚུ་གིས་གནད་དོན་འདི་ཁག་ཆེ་ལུ་བལྟ་སྟེ་གིས་སྦེ་མི་མང་གྲལ་ཚུ་གི་ཐབས་ལམ་འདི་ཚུ་གུ་ལུ་གྲོས་བསྡུར་ཚུ་འབད་ནུག། གཞི་རྟེན་མཐུན་རྐྱེན་ལེགས་ཤོམ་སྦེ་མེད་མི་ལས་བརྟེན་དབང་པོ་སྐྱོན་ཅན་ཚུ་ལུ་ཞབས་ཏོག་དང་མི་མང་འབྲེལ་གཏོགས་འབད་ནི་ནང་གདོང་ལེན་བྱུང་དོ་ཡོདཔ་ཨིན་མས། མ་གཞི་འབྲུག་གིས་སྤྱི་ལོ་2024ལུ་དབང་པོ་སྐྱོན་ཅན་ཚུ་གི་ཐོབ་དབང་མཐུན་འབྲེལ་གྱི་འཐུས་མི་སྦེ་རྩིས་ཞུ་འབད་ཡོདཔ་མ་ཚད་དབང་པོ་སྐྱོན་ཅན་ཚུ་གི་རྒྱལ་ཡོངས་གཞི་རྒྱ་2019ཅན་མ་འདི་ཡང་ཆ་འཇོག་འབད་རུང་གདོང་ལེན་ཚུ་བྱུང་སྟེ་ར་འདུག། ཏེ་མཐུན་འབྲེལ་འདི་གི་རྩ་ཚན་དགུ་པའི་འོག་ལུ་རྒྱལ་ཁབ་ག་ར་ཨིན་རུང་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་ཡང་འགྲོ་འགྲུལ་དང་མི་མང་ཞབས་ཏོག་ཚུ་འདྲན་འདྲ་སྦེ་ར་ཐོབ་ཚུགསཔ་བཟོ་དགོ་པའི་འགན་དབང་ཡོདཔ་ཨིན་མས། གནད་དོན་འདི་སེལ་ནིའི་དོན་ལས་གཞིས་ཆགས་ལས་ཁུངས་དང་དབང་པོ་སྐྱོན་ཅན་ཚོགས་སྡེ་དེ་བཟུམ་སྦེ་ར་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ཚུ་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་ཉིན་གྲངས་གཉིས་ཀྱི་རིང་ལུ་འབྲེལ་ཡོད་ལས་སྡེ་ཚུ་གིས་མི་མང་གྲལ་ཚུ་འབད་ཚུགས་པའི་གཞི་རྟེན་མཐུན་རྐྱེན་བཟོ་བཀོད་དང་གནས་ཚད་ཀྱི་ཐད་ཁར་གྲོས་བསྡུར་ཚུ་འབད་ནིའི་དོན་ལུ་འཛོམས་ནུག། མི་སྡེ་ཞབས་ཏོག་གནང་ས་ལས་ཕར་དབྱེ་ཞིབ་འབད་ནི་གི་ད་ཁག་བཞི་ནང་ལུ་ང་བཅས་དབྱེ་སྟེ་འགྱོ་འོང་ལགས། དང་པ་ར་ད་དབྱེ་ཞིབ་འབད་མི་ཚུ་གིས་ག་དེ་སྦེ་ལྷོད་ནི་ཨིན་ན། དེ་ལས་འདི་ནང་ལུ་ག་དེ་སྦེ་གཟིགས་ནི་ཨིན་ན། དེ་ལས་གཟིགས་ཞིནམ་ལས་ ད་ནང་ན་ལུ་ཡོད་མི་མཐུན་རྐྱེན་ཚུ་ག་དེ་སྦེ་ཧ་གོ་ནི་ཨིན་ན་དེ་ལས་ལག་ལེན་ག་དེ་སྦེ་འཐབ་ནི་ཨིན་ན་ད་ཨ་ནི་ཁག་བཞི་ནང་ལུ་ང་བཅས་ཀྱིས་ད་རིས་སྦྱོང་བརྡར་ཕུལ། དེ་ལས་ནངས་པ་ལས་ང་བཅས་དབྱེ་ཞིབ་ཅིག་འབད་སྦེ་དེ་ལས་ང་བཅས་ཀྱི་ཧོངས་ལས་ད་གཞུང་གི་ཁ་ཐུག་ལས་ད་རྒྱབ་སྐྱོར་ག་ཅི་ར་དགོཔ་འདུག་ག། དེ་ལས་འདི་དང་འདྲཝ་སྦེ་སྦེ་ང་བཅས་དབང་པོ་སྐྱོན་ཅན་ཚུ་གིས་འབད་དགོཔ་བཅའ་དགོཔ་ག་ཅི་ར་འདུག་ག། ཨ་ནི་ཚུ་ང་བཅས་ཀྱིས་ད་ག་ཅི་སླབ་ཨིང་སྐད་ལས་འབད་བ་ཅིན་རི་ཀོ་མེན་ཌེ་ཤཱན་ཅིག་ཏེ་གཞུང་ལུ་ཕུལ་ཚུགས་ནི་གི་གོ་སྐབས་ཅིག་འདུག། ཏེ་ལས་རིམ་འདི་གིས་ཁོང་བཅའ་མར་གཏོགས་མི་ཚུ་གིས་ད་ལྟོ་ཡོད་པའི་མཐུན་རྐྱེན་འདི་ཚུ་ཡར་དྲག་གཏང་ཐབས་དང་བཟོ་བཀོད་གསརཔ་ཚུ་འབད་ནིའི་འཆར་གཞི་དང་ཐབས་ལམ་ཚུ་བཏོན་ནུག། ད་ལྟོ་ལས་ར་མི་སེར་འདི་ཚུ་ལུ་དེ་གི་གོ་བརྡ་སྤེལ་དེ་ལས་བཅར་འདྲི་འདི་ཚུ་རྐྱབ། ཨ་ནི་འབད་ཚུགས་པ་ཅིན་འདི་ནངས་པ་གནངས་ཚེ་ང་བཅས་ར་རྐྱངམ་ཅིག་མེན་ལགས། མི་ག་འབད་རུང་ར་ཨ་ནི་བཟུམ་དཀའ་ངལ་རེ་བྱུང་རྐྱེན་རེ་བྱུང་ཨ་ནི་འབད་བ་ཅིན་འདི་ག་ར་ལུ་ཕན་ཐོགས་པའི་གི་ཞལ་འཛོམས་འབད་རུང་ད་རིས་ཨིན་པས་ལགས། ང་ར་ཡང་བཟོ་རིག་པ་ཅིག་ཨིན། སི་ཝིལ་ཨིན་ཇི་ནིར་ཅིག་ཨིན། ད་ཨིན་ཇི་ནིར་ཌི་ཛའི་ནར་འབད་བའི་སྒང་ལས་ཏེ་ང་བཅས་ཀྱིས་ཌི་ཛའིན་འབདཝ་ད་འདི་ཨེ་བཱལཌ་ཀྱི་དོན་ལུ་རྐྱངམ་ཅིག་མེན་པར་ཌིས་ཨེ་བཱལཌ་ཀྱི་དོན་ལུ་ཡང་མནོ་བསམ་བཏང་དགོཔ་ཅིག་འདུག་ཟེར་མནོཝ་མས་ལགས། ཏེ་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་བཀོད་མི་ནང་མཐུན་རྐྱེན་མ་འདྲཝ་ཚུ་ལས་བརྟེན་དབང་པོ་ཐོ་ཕོག་མི་ལུ་རྐྱངམ་ཅིག་མེན་པར་མི་རྒན་གཞོན་ག་ར་ལུ་ཕན་ཐོགས་སྦོམ་ཡོདཔ་སྦེ་བཤད་ཅི། ཏེ་འབྲུག་ལུ་ཁྱིམ་དང་གཞི་རྟེན་མཐུན་རྐྱེན་ལེ་ཤ་ཅིག་ར་རྐྱབ་དོ་ཡོད་མི་དང་བསྟུན་ཁོང་བཅའ་མར་གཏོགས་མི་ཚུ་གིས་འབད་བ་ཅིན་མི་མང་གྲལ་འཛུགས་དང་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་ཡང་མཐུན་རྐྱེན་ཚུ་བཟོ་བཀོད་འབད་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་གྲོང་གསེབ་གཡུས་སྒོ་མང་ཤོས་ཅིག་གི་ནང་ལུ་ར་ཚན་རིག་དང་འབྲེལ་བའི་གི་གོ་བརྡ་སྤྲོད་མི་ལས་ལྷག་སྟེ་གིས་སྦེ་སྔོན་དང་པ་ལས་ཡོད་པའི་གི་དད་པ་དང་ཡིད་ཆེས་དང་འཁྲིལ་ཏེ་གིས་སྦེ་གོ་བ་བརྡ་སྤྲོད་འབད་མི་འདི་གིས་མི་དེ་ཚུ་གིས་ངོས་ལེན་ལེགས་ཤོམ་སྦེ་ར་འབདཝ་མས་ཟེར་ཨིན་པས། ཏེ་དེ་འབད་ནི་འདི་གིས་སྦེ་འབྲུག་པའི་གི་ན་གཞོན་སྡེ་ཚན་ཅིག་གིས་ནང་པའི་གི་ཡིག་ཆ་ཚུ་ལུ་གཞི་བཞག་སྟེ་སྦེ་གཅན་གཟན་སྟག་འདི་ཚུ་ཉམས་གསོ་འབད་དགོ་པའི་ཀི་དེབ་ཅིག་པར་སྐྲུན་འབད་ནུག། ཏེ་ཀི་དེབ་འདི་ཡང་ཁ་ཙ་རྒྱལ་སྤྱིའི་གཅན་གཟན་སྟག་གི་ཉིནམ་དང་འབྲེལ་ཏེ་སྦེ་གསལ་སྟོན་འབད་ཡོདཔ་ཨིན་པས། རྒྱལ་ཁབ་ཀྱི་ནགས་ཚལ་ཚུ་ནང་འཁྱམས་སྡོད་མི་གཅན་གཟན་སྟག་ཚུ་པར་མ་བཏབ་པའི་ཧེ་མ་ལས་རྒྱལ་ཁབ་ཀྱི་ཆོས་དང་འབྲེལ་བའི་ལམ་སྲོལ་ཚུ་ནང་ཚུད་དེ་ཡོདཔ་ཨིན་མས། ཏེ་གཡུས་ཚན་མང་ཤོས་ཅིག་ནང་ར་གཅན་གཟན་འདི་ལུ་གུས་ཞབས་བསྐྱེད་དེ་ཉམས་སྲུང་འབད་མི་འདི་ཚན་རིག་གི་ཞིབ་འཇུག་དང་གོ་བརྡ་ཚུ་མ་སྤྲོད་པའི་ཧེ་མ་ལས་འབད་དེ་ཡོདཔ་ཨིན་མས། དེ་ཡང་མི་རབས་ལས་མི་རབས་ལས་བརྒྱུད་དེ་གཅན་གཟན་སྟག་ཉམས་སྲུང་འབད་དགོ་པའི་ལོ་རྒྱུས་དང་ཡིད་ཆེས་ལུ་བརྟེན་ཏེ་ཨིནམ་སྦེ་བཤད་ཅི། ཏེ་ཞིབ་འཚོལ་པ་ཅིག་གིས་སླབ་མི་ནང་ད་རེས་ནངས་པ་གྲོང་གསེབ་མི་སྡེ་ཚུ་གིས་གཅན་གཟན་འདི་ལུ་ག་དེ་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན་ན་ལམ་སྲོལ་འདི་ཚུ་གིས་ཧ་གོ་ཚུགས་པས་ཟེར་བཤད་ཅི། རང་བཞིན་གནས་སྟངས་དང་འབྲེལ་བའི་གི་ཏེ་ཞིབ་འཚོལ་ཅིག་ནང་ལུ་བཅའ་མར་གཏོགས་ཅི་ལགས། ཏེ་ཞིབ་འཚོལ་དེ་གནམ་གཤིས་འགྱུར་འགྲོས་དང་འབྲེལ་བའི་གི་ཞིབ་འཚོལ་ཅིག་ཨིན་མས། ཨ་ནི་སྦེ་སྦེ་ཨི་ཁ་ལས་ཕར་འགྱོ་སྦེ་སྦེ་ལྟ་བའི་སྒང་ལས་མང་ཆེ་ཤོས་ཅིག་གིས་ཚན་རིག་གི་དང་འབྲེལ་བའི་གི་གནམ་གཤིས་གནས་སྟངས་ཀྱི་འགྱུར་འགྲོས་ཀྱི་གནས་ཚུལ་འདི་ཚུ་ཕར་འགྱིམ་ལས་ཏེ་ནང་ཆོས་ཀྱི་ཐོག་ཁ་ལས་སྦེ་ང་བཅས་ར་སྔར་སྲོལ་གྱི་སླབ་སྲོལ་གྱི་ཐོག་ཁ་ལས་སྦེ་གོ་བ་བརྡ་སྤྲོད་འབད་རུང་ཅིག་འབད་བ་ཅིན་ཏེ་ཨ་ནི་འདི་མི་གིས་འཇམ་ཏོང་ཏོ་སྦེ་གོ་བ་ལེན་ཚུགས་པས་ཞུ་ནི། འབྲུག་གནས་གཞི་ཚུ་གིས་པར་སྐྲུན་འབད་མི་གཅན་གཟན་གྱི་ཀི་དེབ་འདི་ནང་ནང་པའི་རྩ་ཆེ་བའི་ཡིག་ཆ་དང་གཏམ་རྒྱུད་དེ་ལས་སྒྱུ་རྩལ་གྱི་པར་རིས་ཚུ་གཅིག་ཁར་བསྡུ་སྟེ་སྟག་གི་སྐོར་ལས་གསལ་སྟོན་འབད་ཡོདཔ་ཨིན་མས། ད་རུང་ཀི་དེབ་འདི་ནང་གཅན་གཟན་སྟག་ཚུ་ལུ་ཉེན་ཁ་ཡོད་མི་ཚུ་མ་དོ་བར་ཀི་དེབ་ལྷབ་མི་ཚུ་གིས་གཅན་གཟན་འདི་བློ་སྟོབས་དང་སྙིང་རྗེ་དེ་ལས་རང་བཞིན་གནས་སྟངས་ལུ་ཁག་ཆེཝ་ཅིག་ཨིན་པའི་སྐོར་ལས་ཡང་ཧ་གོ་ཚུགས་ནི་ཨིན་མས། ཏེ་ཀི་དེབ་བརྩམས་མི་ཚུ་གིས་ཀི་དེབ་འདི་གིས་ད་རེས་ནངས་པའི་གཞོན་སྐྱེས་ཚུ་བརྩིས་ཏེ་སྐྱེ་ལྡན་གནས་སྟངས་ཁག་ཆེ་ཧིང་དང་གཅིག་ཁར་ཆོས་དང་ལམ་སྲོལ་དང་འཁྲིལ་ཏེ་གཅན་གཟན་འདི་ཁག་ཆེ་ཧིང་ཚུ་ཧ་གོ་ཚུགས་པའི་རེ་བ་ཡོད་ཟེར་བཤད་ཅི། ཚན་རིག་དང་འཕྲུལ་རིག་གི་ཐོག་ལས་ཉམས་སྲུང་འབད་མི་འདི་ལུ་ད་ཕན་ཐབས་བཟུམ་ཅིག་འབད་ནི་སྦེ་ཨིན་ཟེར་ཞུ་ནི། མ་གཞི་གི་ད་རེས་ནངས་པའི་གི་ན་གཞོན་འདི་ཚུ་མང་ཆེ་ཤོས་ཅིག་ར་ད་དེང་སང་གི་ཤེས་ཡོན་སློབ་སྦྱོང་འབད་འབད་ཨིན་མས། ཨིན་ཏེ་ར་འབད་ས་ཅིག་རུང་ཏེ་ང་བཅས་ར་ལམ་སྲོལ་དང་དེ་ལས་ནང་ཆོས་ཀྱི་ཐོག་ཁ་ལས་ཀྱི་ཨ་ནི་འདི་གོ་བ་བརྡ་སྤྲོད་འབད་རུང་ཅིག་འབད་བ་ཅིན་ཏེ་ཨ་ནི་འདི་འཇམ་ཟེར་མནོཝ་མས་ཟེར་ཞུ་ནི་ལགས། ཚན་རིག་དང་ནང་པ་གཉིས་ཆ་ར་གི་ཁ་ཐུག་ལས་མི་ཚུ་ལུ་གོ་བརྡ་སྤྲོད་ནི་འདི་གིས་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་གཅན་གཟན་ཉམས་སྲུང་འབད་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་རྒྱལ་ཡོངས་སྟག་བརྟག་ཞིབ་ཀྱི་སྙན་ཞུ་2021དང་2022ཅན་མ་དང་འཁྲིལཝ་ད་འབྲུག་ལུ་གཅན་གཟན་སྟག་131ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཀྲོང་གསར་ནོར་བུའི་རྒེད་འོག་འདི་གཅན་གཟན་སྟག་དང་འབྲེལ་བའི་གི་སྟབས་མ་བདེཝ་བྱུང་ས་གི་ས་ཁོངས་གཙོ་བོ་ཅིག་ཨིན་པས། ཏེ་གཡུས་སྒོ་དེ་གནས་སྤོ་སྟེ་འགྱོ་ས་དང་རྒེད་འོག་གླིང་ཀ་གཉིས་ཀྱི་སྐྱེ་ལྡན་ས་ཁོངས་ནང་ལུ་ཚུད་དོ་ཡོདཔ་ལས་བརྟེན་ཏེ་སྦེ་ གཡུས་ནོར་འདི་ཚུ་གཅན་གཟན་སྟག་གི་ཁ་ལུ་ཤོར་དོ་ཡོདཔ་ཨིན་པས། དེ་འབད་ནི་འདི་གིས་སྦེ་ཉེན་ཁ་དང་བྱ་ཐབས་མ་བདེཝ་འདི་ཚུ་མི་འབྱུང་ནི་གི་དོན་ལུ་ཁ་ཙ་རྒྱལ་སྤྱིའི་གཅན་གཟན་སྟག་གི་ཉིནམ་དང་འབྲེལ་ཏེ་སྦེ་མི་སྡེའི་ལས་འགུལ་གསརཔ་གསུམ་འགོ་འབྱེད་འབད་ཡི། ཀྲོང་གསར་རྫོང་ཁག་གི་ནུབ་བིའི་རྒེད་འོག་འདི་དབང་ཕྱུག་བྱ་ཁོག་གླིང་ག་དང་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་གཉིས་ཀྱི་སྐྱེ་ལྡན་ས་ཁོངས་ནང་ཚུད་དོ་ཡོདཔ་ཨིན། དེ་འབད་ནི་འདི་གིས་ས་ཁོངས་འདི་ནང་གཅན་གཟན་སྟག་ཚུ་འཁྱམ་དོ་ཡོདཔ་ལས་འཕྲལ་འཕྲལ་སྦེ་ར་ཉེ་འདབས་ཀྱི་མི་སྡེ་ཚུ་ནང་གནོད་པ་རྐྱབ་དོ་ཡོདཔ་ཨིན་མས། ཏེ་སྤྱི་ལོ་2021ལས་སྤྱི་ལོ་2024ཚུན་མི་སྡེ་འདི་ནང་ནོར་སེམས་ཅན་360དེ་ཅིག་གཅན་གཟན་སྟག་གི་ཁ་ལུ་ཤོར་ཡོདཔ་སྦེ་བཀོད་ནུག། དེ་མ་ཚད་ཀྲོང་གསར་དང་བུམ་ཐང་རྫོང་ཁག་གཉིས་ནང་སེམས་ཅན་སྟག་བསྡོམས་ཀྱིས་21དེ་ཅིག་ཡོད་པའི་གྲས་ལས་མང་ཤོས་ར་ཀྲོང་གསར་ནུབ་བིའི་རྒེད་འོག་ནང་ཡོདཔ་ཨིན་མས། དེ་འབད་ནི་འདི་གིས་རི་ཁ་ནེཊ་ཟེར་མི་མོ་བཏབ་ལས་འགུལ་ཅིག་ཨིན་མི་ལས་བརྟེན་ནགས་ཚལ་འགོ་དཔོན་དང་མི་སྡེ་ལུ་གཅན་གཟན་དང་འབྲེལ་བའི་གནད་དོན་ཚུ་སེལ་ཚུགས་པའི་རེ་བ་འདུག། དེ་ཡང་ལམ་ལུགས་འདི་ནང་བཅོས་རིག་ལུ་བརྟེན་པའི་རྙོན་ཚོར་འཕྲུལ་ཆས་ཚུ་དང་ད་ལྟོ་ཡོད་པའི་སྐྱེ་ལྡན་གྱི་གནད་དོན་ཚུ་ལག་ལེན་འཐབ་སྟེ་སྔོན་བརྡ་འབད་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། དེ་བཟུམ་སྦེ་ར་ལས་འགུལ་ཅིག་འདི་Tiger Impact Certificate ཟེར་གཅན་གཟན་སྲུང་སྐྱོབ་དང་ཉེན་སྲུང་གི་ཐབས་ལམ་སྟོན་མི་ཚུ་ངོས་འཛིན་འབད་མི་གྲུབ་འབྲས་ལུ་གཞི་བཞག་པའི་ཐབས་ལམ་འདི་ཨིན་མས། འདི་གི་དོན་ལུ་ངོ་སྦྱོར་གྱི་གཞི་བཀོད་ཅིག་ཡང་བཟོ་བའི་བསྒང་ཡོདཔ་ད་མི་སྡེ་གང་རུང་ཅིག་གིས་ལག་ཁྱེར་འདི་ཐོབ་ཞིནམ་ལས་རྒྱབ་སྐྱོར་འབད་མི་མཉམ་འབྲེལ་པ་ཚུ་ལུ་བཙོང་བཏུབ་ནི་ཨིན་མས། ཏེ་དེ་ལས་ཐོབ་པའི་མ་དངུལ་འདི་གིས་མི་སྡེ་གོང་འཕེལ་གྱི་ལས་འགུལ་དང་ནང་འཁོད་སྲུང་སྐྱོབ་ཀྱི་ལས་འགུལ་ཚུ་ནང་ལག་ལེན་འཐབ་ཚུགས་ནི་ཨིན་མས། ད་ནི་ཅིག་ཁར་ལུ་སེམས་ཅན་སྟག་དགོ་པས་ཟེར་སླབ་སྟེ་འབད་རུང་མི་བཏུབ་མས། ང་བཅས་རྒྱལ་ཁབ་ནང་དེ་འབདཝ་ལས་བརྟེན་ཏེ་རྒྱུ་ལས་རྒྱུ་སུ་ལུ་ལྟ་བཤལ་གྱི་ད་གཞན་ཁ་ལུ་མེན་ཏེ་ར་རང་རང་སོའི་ས་གོ་ནང་ལུ་ལ་ལུ་གནས་རྩ་ཆེ་གང་གནས་ངོ་མ་ཨིན་ལགས། ཏེ་ཕྱིའི་རྒྱལ་ཁབ་ཀྱི་མི་དེ་ཚུ་འབད་དེ་ལུ་ལྟ་བཤལ་དེ་ཚུ་འབད་དེ་ལུ་གནས་མཇལ་བར་འོང་དོ་བཟུམ་ཅིག་སྦེ་སེམས་ཅན་གྱི་ད་སེམས་ཅན་སྟག་ཡོད་སའི་གི་ས་གོ་ཡང་ཨིན་ཟེར་ཨིན་པས་ཟེར་སླབ་ད་ཏེ་ཨ་ནི་སྦེ་ཏེ་ང་བཅས་རའི་རྒྱལ་ཁབ་ནང་ལུ་གནམ་མེད་ས་མེད་ཀྱི་ཡུལ་བབ་སྦོམ་འདུག་ཞུ་ནི་ལགས། ལས་འགུལ་གསུམ་པ་འདི་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་དང་ཡང་འཕེལ་ལམ་འགྲུལ་ལས་སྡེ་གཉིས་ཀྱིས་ནུབ་བིའི་རྒེད་འོག་གི་གཡུས་ཚན་14བརྒྱུད་དེ་ཀི་ལོ་མི་ཊར་90འབད་མི་རྐང་ལམ་གཅིག་གི་དོན་ལུ་མཉམ་འབྲེལ་འབད་མི་འདི་ཨིན་མས། ཏེ་ལས་འགུལ་འདི་ལས་བརྟེན་རང་བཞིན་གནས་སྟངས་དང་མཐུན་པའི་ལྟ་བཤལ་ཡར་དྲག་དང་ས་གནས་ཀྱི་མི་སེར་ཚུ་ལུ་འོང་འབབ་ཀྱི་གོ་སྐབས་ཚུ་ཡང་བཟོ་ཚུགསཔ་ཨིན་མས། འབྲུག་འཛམ་གླིང་རི་དྭགས་མ་དངུལ་དང་འཁྲིལ་བ་ཅིན་ལས་འགུལ་འདི་ཚུ་ཡང་གཅན་གཟན་འདི་དང་འབྲེལ་བའི་གནད་དོན་འདི་མར་ཕབ་འབད་ནི་རྐྱངམ་ཅིག་མེན་པར་མི་སྡེའི་དཔལ་འབྱོར་གོང་འཕེལ་གྱི་དོན་ལུ་ཡང་ལྷན་ཐབས་འབད་ཚུགས་པའི་དམིགས་གཏད་བསྐྱེདཔ་ཨིན་མས། སྐྱེ་ནི་རྐྱངམ་ཅིག་མེན་པར་ལག་ལེན་ལེགས་ཤོམ་སྦེ་འབད་བ་ཅིན་ང་བཅས་རའི་གི་དཔལ་འབྱོར་གྱི་འབྱུང་གནས་གཙོ་བོ་ཅིག་སྦེ་འགྱོ་ནི་གི་གོ་སྐབས་དང་འོས་འབབ་འདི་ཚུ་འབྱུང་ནི་ཟེར་ཞུ་ནི་ལགས། ད་ཉིནམ་བརྩི་སྲུང་འབདཝ་དང་གཅིག་ཁར་ང་བཅས་ནཱ་རྫོང་ཁག་གི་ཞུ་དོ་བཟུམ་སྦེ་འགོ་འདི་ང་བཅས་ནུབ་བིའི་རྒེད་འོག་ལས་བཙུགས་ནི་ཨིན་རུང་ར་གཞན་ཀྲོང་གསར་རྫོང་ཁག་རྒེད་འོག་ཁྲིམས་ལམ་ཁྱབ་ཚུགས་པའི་རེ་བ་ང་བཅས་ཀྱི་ཨིན། ཏེ་རྒྱལ་ཡོངས་གཅན་གཟན་གྱི་བརྟག་ཞིབ་སྙན་ཞུ་2021་2022དང་འཁྲིལ་བ་ཅིན་འབྲུག་ལུ་སེམས་ཅན་སྟག་131དེ་ཅིག་ཡོདཔ་སྦེ་ཨིནམ་ད་སྤྱི་ལོ་2014་2015ནང་103སྙན་ཞུ་འབད་མི་ལས་ཧ་ལམ་ཅིག་ཡར་སེང་སོང་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཅོས་རིག་ལས་བརྟེན་ཏེ་གིས་སྦེ་མི་འདི་ཚུ་གི་མནོ་བསམ་བཏང་ཐངས་དང་ལཱ་འབད་ཐངས་ལུ་ཁྱད་པར་སྦོམ་སྦེ་ར་ཆགས་དོ་ཡོདཔ་ཨིན་པས། ཏེ་དེ་འབད་ནི་འདི་གིས་སྦེ་འབྲུག་ཡུལ་རྩོམ་རིག་གི་དུས་སྟོན་ཐེངས་15པའི་ནང་ལུ་The Art of Being Human ཟེར་བའི་གི་བརྗོད་དོན་གྱི་ཐོག་ལུ་སྦེ་རྒྱལ་སྤྱིའི་མགྱོནམ་25དང་གསལ་བཤདཔ་81དེ་ཅིག་གིས་སྦེ་གནད་དོན་འདི་ཚུ་གུ་ལུ་གྲོས་བསྟུན་ཚུ་འབད་ནི་ཨིན་པས། ཏེ་ཉིནམ་གསུམ་གྱི་ལས་རིམ་འདི་ཡང་གནངས་ཚེ་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་སྦེ་འགོ་འདྲེན་འཐབ་ནི་ཨིན་པས། ལགས་སོ་ལགས། དང་པ་ར་ཏེ་ད་དུས་ཅི་ཡང་ཏེ་འབྲུག་ལུ་ཏེ་རྩོམ་རིག་གི་དུས་སྟོན་འདི་འགོ་འདྲེན་འཐབ་ནི་སྦེ་ཡོདཔ་ད་ཏེ་འདི་ནང་ལུ་མ་འདྲཝ་ཅིག་ག་ཅི་ཡོད་ལགས། དུས་ཅི་ང་བཅས་ཀྱི་འབྲུག་ཡུལ་གྱི་ད་རྩོམ་རིག་དང་སྒྱུ་རྩལ་གྱི་ལས་རིམ་འདི་ད་ཐེངས་15པ་འདི་ཨིན་པས་ཟེར་ཞུ་ནི་སྦེ་ལགས། དེ་འབད་ནི་འདི་གིས་ད་ལས་རིམ་འདི་བརྩི་སྲུང་ཞུ་སྟེ་ད་ལོ་འཁོར་15འཁོར་བའི་གི་རྟེན་འབྲེལ་དང་དགའ་སྟོན་བཟུམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་ལོ་ངོ་15གི་བར་ན་ལུ་རྒྱལ་ཁབ་མཐའ་དབུས་མེད་ས་ལས་ཏེ་མཛད་པ་པོ་དང་རྩོམ་པ་པོ་མི་མཁསཔ་གློག་བརྙན་གྱི་བཀོད་ཁྱབ་མདོ་ཆེན་ལ་སོགས་པ་ཚུ་ད་འབྲུག་རྒྱལ་ཁབ་ནང་འཁོད་ལུ་ད་ནཱ་ལས་རིམ་འདི་ནང་ལུ་ཏེ་གདན་འདྲེན་ཞུ་སྟེ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་རྩོམ་རིག་དང་སྒྱུ་རྩལ་གྱི་ཨ་ནི་བཟུམ་ཁྱད་རིག་མ་འདྲཝ་ཡོད་མི་འདི་ཚུ་ག་ར་ཡང་གསར་བཏོན་འབད་དེ་འདི་གིས་ང་བཅས་ན་གཞོན་དང་ན་གཞོན་རྐྱངམ་ཅིག་མེན་པར་ད་ཆེ་འབྲིང་ཆུང་གསུམ་མི་སེར་ག་ར་ལུ་འདི་གིས་ཕན་ཐོགས་སྦོམ་བྱུང་སྟེ་ར་ཡོད་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཏེ་ད་དུས་ཅི་གི་དུས་སྟོན་གྱི་སྐབས་ལུ་འབད་བ་ཅིན་ང་བཅས་ར་མི་ཁུངས་འཇོན་ཐང་ཅན་ཅིག་བཟོ་ནི་གི་དམིགས་གཏད་བསྐྱེདཔ་ཨིན་པས་སྨོ་ལགས། ཏེ་ད་ལོགས་ཅིག་ཁ་ལུ་འབད་བ་ཅིན་ང་བཅས་ར་དུས་རྒྱུན་དུ་ར་ཏེ་ང་བཅས་མང་ཤོས་ཅིག་གིས་ར་ཏེ་བཅོས་མའི་འདི་ལག་ལེན་འཐབ་འབདཝ་ད་ལུ་ད་རེས་ཀྱི་དུས་སྟོན་འདི་གིས་འདི་ནང་ལུ་དམིགས་བསལ་གྱི་འབྲེལ་བ་ག་དེ་སྦེ་ར་བཟོ་ཚུགས་ལགས། འཛམ་གླིང་འདི་ད་ཉིནམ་གཅིག་བ་གཅིག་ཡར་རྒྱས་འགྱོཝ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་འཁོད་ལུ་ཡང་ཏེ་འཕྲུལ་རིག་གི་གོང་འཕེལ་མ་འདྲཝ་ལེ་ཤ་འགྱོ་བའི་ནང་ལས་ཏེ་གཅིག་འདི་བཅོས་མའི་རིག་པ་འདི་ཨིན་པས་ལགས། ཨིང་སྐད་ནང་ལུ་ཞུ་བ་ཅིན་AI་སྨོ་ལགས། ད་འདི་གིས་ང་བཅས་ཀྱིས་ད་ལཱ་ཆུང་ཀུ་ཅིག་འབད་ནི་འབད་ས་ཅིག་རུང་དཔེ་འབད་བ་ཅིན་ཡི་གུ་འབྲི་ནི་ཅིག་ལས་འགོ་བཙུགས་རྩོམ་རྐྱབ་ནི་ཅིག་ལས་འགོ་བཙུགས་འདི་གིས་དུས་ཡུན་ཐུང་ཀུ་ཅིག་ནང་ལུ་ང་བཅས་ལུ་ཆ་རོགས་འབད་ཚུགས་ནི་འདི་གིས་ཏེ་འདི་གིས་ང་བཅས་ག་ར་གིས་ལག་ལེན་འཐབ་ནི་སྨོ་ལགས། དེ་འབདཝ་ད་ལུ་ད་དུས་ཅི་ང་བཅས་ར་ནཱ་ལས་རིམ་འདི་ནང་གི་བརྗོད་དོན་འདི་ཡང་འབད་བ་ཅིན་མི་ཨིན་པའི་གི་སྒྱུ་རྩལ་ཟེར་ད་ཨིང་སྐད་ནང་ལུ་ཞུ་བ་ཅིན་The Art of Being Human ཟེར་སྟོནམ་མས་སྨོ་ལགས། ད་ལས་རིམ་འདི་ལས་བརྟེན་ང་བཅས་ཀྱི་རྩོམ་པ་པོ་དང་མཛད་པ་པོ་ལེ་ཤ་བྱོན་སྦེ་འདི་སྐོར་ལས་ང་བཅས་ར་གི་ད་དཔྱེ་གཏམ་ཅིག་ལས་ཞུ་ནི་འདུག་ལགས། སྨྲ་ཤེས་ལྡན་དགོ་པ་མིའི་མཚན་ཉིད་ཟེར། ང་བཅས་སླབ་ནི་དང་བཤད་ནི་དེ་ལས་རྩོམ་ནི་འདི་མི་གི་ང་བཅས་རའི་ཁྱད་རིག་ཁྱད་ཆོས་ཅིག་ཨིན་མས་པ་ལགས། ཨ་ནི་འབད་ནི་འདི་གིས་འདི་ཁག་ཆེ་བའི་སྐོར་ལས་ཏེ་ག་ར་ཉིནམ་གསུམ་གྱི་ནང་དོན་ནང་ལུ་སྟོན་གནང་ལགས། ཏེ་འདི་གིས་ང་བཅས་ར་གི་ད་བཅོས་མའི་རིག་པ་འདི་ཕན་འདི་ཐོགས་ཏེ་འབདཝ་ད་ལུ་གནོད་པ་ཡང་ཡོད་ཟེར་ང་བཅས་ག་ར་གི་སེམས་ཁ་ལུ་དྲན་པ་ཐེབས་ཅིག་བྱུང་ནི་མས་ཟེར་ཞུ་ནི་ཨིན། ལགས་སོ་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ད་བཅོས་རིག་འདི་ལས་བརྟེན་ཏེ་གིས་སྦེ་ང་བཅས་ར་ཏེ་ད་རྩོམ་སྒྲིག་པའི་གི་གསར་བརྩེ་དང་གཞན་མི་ལཱ་ཚུ་ལུ་ཡང་ཐོ་ཕོག་ནི་གི་ཉེན་ཁ་འདུག་སྨོ་ཤིག་ལགས། ཨ་ནི་སྦེ་འབདཝ་ད་ལུ་ད་རེས་ཀྱི་དུས་སྟོན་འདི་གིས་སྦེ་ཏེ་འདི་ནང་ལུ་ཁྱད་པར་ཅིག་ག་དེ་སྦེ་བཟོ་ཚུགས་ལགས། ལགས་སོ་ལགས། ད་ད་རེས་ཀྱི་དུས་སྟོན་འདི་ནང་ལུ་ད་རྩོམ་པ་པོ་དང་མཛད་པ་པོ་ལེ་ཤ་བྱོན་འབད་བའི་ནང་ལུ་ད་ང་གིས་འབད་བ་ཅིན་ལགས། ལས་རིམ་འདི་བཟུམ་ཅིག་འགོ་འདྲེན་འཐབ་སྟེ་འབདཝ་ད་ལུ་ཏེ་རྩོམ་པ་པོ་དང་མཛད་པ་པོ་ལེ་ཤ་ཅིག་ར་ནཱ་བྱོན། མི་མཁས་པ་ཅིན་ག་ར་ནཱ་བྱོན་འབདཝ་ད་ལུ་ད་འབྲུག་པའི་མི་སེར་ལྟདམོ་གཟིགས་མི་འདི་ཚུ་ལུ་ཡང་སེམས་ལུ་དྲན་པ་ཐེབས་ཅིག་བྱུང་ནི་བཟུམ་སྦེ་ཚོརཝ་མས་ལགས། ཏེ་འདི་བཟུམ་བྱུངམ་ད་ལུ་ཏེ་ང་བཅས་ཀྱི་བཅོས་མའི་རིག་པ་འདི་ད་ཕན་ཐོགས་ག་དེ་སྦེ་ཡོད་ག་གནོད་པ་ག་དེ་སྦེ་ཡོད་ག་ང་བཅས་ཀྱིས་དབྱེ་བ་ཕྱེ་ཤེས་སྦེ་ཏེ་རྩོམ་རིག་ལུ་སྤྲོ་བ་ཐེབས་བསྐྱེད་དེ་སྦེ་ཨ་ནི་གི་དབྱེ་བ་ཕྱེ་ཚུགསཔ་ཟེར་ཤེས་ཨ་ནི་བཟུམ་སྦེ་མནོཝ་མས་ལགས། ལགས་སོ་ལགས། ད་འདས་པའི་གི་ལོ་ཚུ་ནང་ལུ་ད་བྷུ་ཊཱན་ཨེ་ཀོསི་གི་དུས་སྟོན་འདི་གིས་ཏེ་ད་འབྲུག་གི་རྩོམ་རིག་དང་གསར་གཏོད་ལུ་ག་དེ་སྦེ་ཕན་ཐོགས་ཅི་ག་ཟེར་མི་ཅིག་ལགས། འདས་པའི་གི་ལོ་འདི་ཚུ་ནང་ལུ་ད་ལོ་ངོ་15་གི་ནང་འཁོད་ནང་ལུ་ང་བཅས་ཀྱི་ལས་རིམ་འདི་ནང་ལུ་རྩོམ་པ་པོ་ལེ་ཤ་བྱོན་འབདཝ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་ལུ་འབྲུག་རྒྱལ་ཁབ་ནང་འཁོད་ལུ་ཧེ་མ་དེ་བཟུམ་ད་རྩོམ་རིག་དང་སྒྱུ་རྩལ་ལུ་ཤུགས་བཏོན་མི་ལས་རིམ་སོ་སོ་འདི་ཏེ་ང་གིས་ཡང་མ་མཐོང་ཟེར་ཞུ་ནི་ཨིན་ལགས། ཏེ་བྷུ་ཊཱན་ཨེ་ཀོསི་གིས་འབདཝ་ད་ལུ་འཛམ་བུ་གླིང་གཙོ་བོ་ར་རྒྱ་འབྲུག་གཉིས་ཀྱི་མཐུན་འབྲེལ་འདི་ཡར་གོང་འཕེལ་བཏང་ནི་མ་གཏོགས་དེ་ལས་མཛད་པ་པོ་དང་མི་མཁསཔ་འདི་ཚུ་བྱོན་ཏེ་འབད་ས་ཅིག་ད་ལུ་ཏེ་ནཱ་ལུ་བྱོན་མི་ན་གཞོན་དང་སློབ་ཕྲུག་དེ་ལས་ལཱ་འབད་མི་འབད་རུང་ག་འབད་རུང་ཏེ་མི་མཁསཔ་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་ཁོང་གི་ཡོན་ཏན་འདི་ཚུ་གསརཔ་འདི་ཚུ་ཡང་ཁོང་ཚུ་ལུ་སྤེལ། ཏེ་ཧེ་མ་མ་ཤེས་མི་འདི་ཚུ་ཡང་ད་ལྟོ་ནཱ་བྱོན་མི་ན་གཞོན་འདི་ཚུ་གིས་ཤེས་འབདཝ་ད་ལུ་ཏེ་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། དེ་གིས་མ་དོ་ད་ང་བཅས་ར་གི་ན་གཞོན་འདི་ཚུ་གིས་རྩོམ་རིག་དང་སྒྱུ་རྩལ་ལུ་སྤྲོ་བ་ཐེབས་བསྐྱེད་ཚུགས་ནི་དང་ད་རེས་ནངས་པ་ཏེ་ད་བཅོས་མའི་རིག་པ་ཟེར་འདིའི་སྐོར་ལས་ཡང་ང་བཅས་ཀྱིས་ཐེབས་ཤེས་ཚུགས་ནི་མ་གཏོགས་ཏེ་མི་གིས་ད་ཁོང་ར་གི་ཁྱད་རིག་ངོ་མ་འདི་ཤེས་ཚུགས་ནི་མས་ཟེར་ཞུ་ནི་ཨིན་ལགས། ད་དུས་སྟོན་གྱི་ལས་རིམ་གཙོ་བོ་ཅིག་འདི་ང་བཅས་ར་ཏེ་ད་རྒྱལ་ཁབ་ཕྱི་ནང་གཉིས་ལས་གསལ་བཤདཔ་དང་ཏེ་ད་རྩོམ་སྒྲིགཔ་འདི་ཚུ་ཡང་བྱོན་སྲོལ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རེས་ཀྱི་དུས་སྟོན་ནང་ལུ་འབད་བ་ཅིན་ག་ག་ར་བྱོན་དོ་ལགས། ད་རེས་ཀྱི་དུས་སྟོན་ནང་ལུ་འབད་བ་ཅིན་དང་པ་ཟེརཝ་ད་ལུ་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་བྱོན་ཏེ་གིས་སྦེ་ཏེ་གཞན་རྒྱལ་ཁབ་ནང་ལས་འབད་བ་ཅིན་ཏེ་མུ་རེ་ཤ་ན་ཧན་དེ་ལས་ཌོག་ཊར་ཡུ་ཌེ་ཀུལ་ཀར་ནི་དེ་ལས་ལིབ་སི་ཊོམ་ཀུའེསི་ལ་སོགས་པ་འདི་ཚུ་བྱོན་ནི་ཨིན་པའི་ཁར་ང་བཅས་ར་འབྲུག་རྒྱལ་ཁབ་ནང་འཁོད་ལས་ཏེ་ཌོག་ཊར་ཀརྨ་ཕུན་ཚོགས་དེ་ལས་གློག་བརྙན་བཟོ་མི་དཔའ་བོ་ཆོས་དབྱིངས་རྡོ་རྗེ་འདི་ཚུ་ཡང་བྱོན་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ནང་ན་ལས་མ་འདྲཝ་ཅིག་འདི་འབད་བ་ཅིན་ཨ་ཤ་ཝིན་སང་ཧི་ཨིན་པས་ལགས། ཏེ་དུས་ཅི་ང་བཅས་ར་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་ཏེ་གསོལ་རས་གསརཔ་ཅིག་གསར་བཏོན་འབད་དེ་འདུག་ལགས། ཏེ་ཨ་ཤ་ཝིན་སང་ཧི་གིས་ད་གསོལ་རས་འདི་ཨ་ཤ་ཝིན་སང་ཧི་ལུ་གནང་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས། ང་བཅས་ཀྱིས་ད་ལྟོ་ཁ་ཙ་ལུ་ཕུལ་མི་འདི་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་རྣམ་རྒྱལ་དབང་འདུས་ཀྱིས་ཏེ་ད་དུས་སྟོན་འདི་གི་དོན་ལུ་ཏེ་ད་ཕྱག་ལཱ་གནང་མི་ཅིག་དང་གཅིག་ཁར་ལུ་དྲི་ལན་འབད་མི་ཨིན་ཟེར་ཞུ་གེ། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་ནཱ་མར་གཙོ་དོན་ལོག་ཚར་ཞུ་བ་ཅིན། འབྲེལ་ཡོད་ལས་སྡེ་ཚུ་དང་འཁྲིལ་བ་ཅིན་འབད་བ་ཅིན་རྒྱལ་ཁབ་ནང་ལུ་གཞི་རྟེན་མཐུན་རྐྱེན་འདི་ཚུ་མི་སྡེ་འབྲེལ་བཙུགས་དང་དབང་པོ་ལུ་ཐོ་ཕོག་མི་ཚུ་དང་གཅིག་ཁར་ལུ་མཐུནམ་སྦེ་རྐྱབ་དགོཔ་འདུག་ཟེར་ཨིན་པས། ཀྲོང་གསར་ལུ་ནོར་བུ་རྒེད་འོག་གི་ནང་ལུ་གཅན་གཟན་སྟག་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་སྦེ་མི་སྡེའི་ལས་འགུལ་གསརཔ་གསུམ་སྒོ་འབྱེད་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ཚུ་ནང་འབད་བ་ཅིན་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ཁག་དེ་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཨིན་མི་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་དྲུག་པའི་གི་ཚེས་17་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་ལུ་དཔེ་གཉན་ཕོག་དོ་ཡོདཔ་ལས་བརྟེན་ཏེ་སྦེ་ལྷ་སྲུང་གསོལ་ནི་བྱ་བཀོ་དང་གཡང་འགུགས་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་གོང་མའི་ཞབས་ས་ལུ་བཅར་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩིས་རིག་གི་ཏེ་སློབ་སྦྱོང་འགོ་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཟླ་ནག་ཕོགཔ་ལས་བརྟེན་ཏེ་སྦེ་གྲིབ་ཆུ་འཛིན་ནི་ཚུ་ཞུ་ནི་དང་དེ་བཞིན་ས་གཞི་ཕྱི་ཁར་བཙོང་ནི་དང་གནམ་དང་ལེན་འབད་ནི་ཏེ་སོན་ཤིང་གི་མོ་རྩིས་བཏབ་ནི་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་ཚེས་18་གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ཉི་ནག་ཕོག་དོ་ཡོདཔ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་པའི་གི་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་རྩིས་ལྷབ་ནི་དང་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྐྱེ་ཤིང་མེ་ཏོག་བཙུགས་ནི་དུར་ས་བཅག་ནི་དང་སོན་ཤིང་གི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་གནམ་བཟང་ངན་གཟའ་སྐར་འཕྲོད་སྦྱོར་སྐོར་མི་ཤེས་འདུག་པའི་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་འཕྲལ་གྱི་ལས་རིམ་ཚུ་གསན་གནང་། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70་དང་སྒེར་སྡེ་ཨིན་པ་ཅིན་བརྒྱ་ཆ་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་1746872་དང་ཡང་ཅིན་ ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8་པའི་སྤྱི་ཚེས་5་དྲོ་པ་ཆུ་ཚོད་10་ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་བཙོང་སྤྲོད་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ངང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་ བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚེ་དང་ཡང་ན་https://selfservice.bdb.bt གི་ཐོག་ལས་འབད་ཚུགས་ཟེར་མས། ག་དེ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ལེནམ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་7པའི་སྤྱི་ཚེས་31དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་8པའི་སྤྱི་ཚེས་5དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སོར་འབྲུག་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་གདམ་ཁ་ཅན་གྱི་མཁྱེན་འདོམས་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་3ལས་ལྟེ་བའི་ཡིག་ཚང་འདི་ཐིམ་ཕུག་ལྕང་ཟམ་ཏོག་ལས་ལྕང་སྒང་ཁ་སྨད་ལུ་ཡོད་པའི་རྒྱལ་ཡོངས་དགོངས་གཞིའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ནང་ལུ་སྤོ་སོར་འབད་ནི་ཟེར་ཨིན་མས། དེ་ཡང་འབྲེལ་ཡོད་ཞབས་ཏོག་སྤྱོད་མི་ཚུ་གི་དོན་ལུ་སྟབས་བདེ་ཏོག་ཏོ་བཟོ་ཐབས་ལུ་དམིགས་ཏེ་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་233་ཀླད་ཀོར་727དང་གློག་འཕྲིན་ཁ་བྱང་chador.adrc@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་6པའི་ཚེས་22ལས་23་སྤྱི་ཟླ་8པའི་སྤྱི་ཚེས་5ལས་6ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་དེ་ནང་ལུ་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025དང་2026ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་འདི་སྤྱི་ཟླ་8པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་ད་ད་རིས་ང་བཅས་ར་ས་གནས་གཞུང་གི་བཙག་འཐུ་འདི་ཏེ་མགྱོགས་པ་ར་རནམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་ཏེ་དྲིལ་བསྒྲགས་ཤེས་ཡོན་དང་ཏེ་རིག་རྩལ་བརྟག་དཔྱད་ཆོས་རྒྱུགས་གུ་འདི་ནང་ལུ་ཏེ་འགྱུར་བཅོས་ཨ་ཙི་རེ་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་འབྲུག་གི་བཙག་འཐུ་ལྷན་ཚོགས་ནང་ལས་ཏེ་དང་པ་ར་ནཱ་ཏེ་གཡས་ཁ་ཐུག་ལུ་ཏེ་ཚེ་བརྟན་རྡོ་རྗེ་སྐད་ཡིག་དང་རྒྱུ་འགྲུལ་འགོ་དཔོན་ཨིན་ཟེར་ཞུ་ནི་ལགས། དེ་ལས་བསོད་ནམས་དཔལ་འབྱོར་བཙག་འཐུ་གཙོ་འཛིན་འགོ་དཔོན་འོགམ་དང་ཏེ་དེ་ལས་ནཱ་ཡེ་ཤེས་སྒྲོལ་མ་ཏེ་ཞིབ་རོགས་བརྡ་དོན་དང་ཏེ་འཕྲུལ་རིག་འགོ་དཔོན་ཨིན་ཟེར་ཞུ་ནི་ལགས། ད་དང་པ་ར་ད་རིས་ནཱ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཨིན་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ནཱ་ལུ་ཞུ་དགོ་པས་ལགས། ད་ད་རིས་ང་བཅས་ར་ད་FLT་ཟེར་ལགས། ད་Functional Literacy Test ཟེར་ཏེ་ད་དྲིལ་བསྒྲགས་ཤེས་ཡོན་དང་ཏེ་རིག་རྩལ་བརྟག་དཔྱད་ཆོས་རྒྱུགས་ཟེར་མི་འདི་དང་པ་དང་པ་ར་འདི་ང་བཅས་ཀྱིས་ག་དེམ་ཅིག་ལུ་ཏེ་ཧ་གོ་ཡི་ན་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ང་བཅས་བཙག་འཐུ་ལྷན་ཚོགས་ལུ་མི་མང་ལུ་གོ་བརྡ་སྤེལ་ནིའི་དོན་ལས་ལས་རིམ་འདི་བཟུམ་འགོ་འདྲེན་འཐབ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། ད་དྲིལ་བསྒྲགས་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ཐད་ཁར་ལུ་ཞུ་བ་ཅིན་ང་བཅས་ར་འབྲུག་པའི་དམངས་གཙོ་གི་རིང་ལུགས་ནང་ལུ་ འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་ལག་ཁྱེར་གཅིག་གིས་བཏུབ་ཨིན་ལགས། ད་ནཱ་ལས་ཕར་འབད་བ་ཅིན་ང་བཅས་ཀྱིས་དབྱེ་རིམ་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དབྱེ་རིམ་དང་པ་འདི་འབད་བ་ཅིན་རྒཔོ་དམངས་མི་ཏེ་ཁྲོམ་སྡེ་ངོ་ཚབ་ཀྱི་དོན་ལུ་ཨིན་ཟེར་ཞུ་ནི་ལགས། ཏེ་དབྱེ་རིམ་གཉིས་པ་འདི་འབད་བ་ཅིན་ཚོགས་པ་གི་དོན་ལུ་བཅའ་མར་གཏོགས་པ་ཅིན་དབྱེ་རིམ་གཉིས་པའི་གི་ཆོས་རྒྱུགས་འདི་བཀོད་དགོ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་ད་ང་བཅས་ཀྱི་བསྒྱུར་བཅོས་གཉིས་པམ་འདི་འབད་བ་ཅིན་ཧེ་མ་ང་བཅས་བཙག་འཐུ་ལྷན་ཚོགས་ཀྱིས་གནང་སྟེ་ཡོད་པའི་གི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་ལག་ཁྱེར་འདི་ལུ་ཝེ་ལི་ཌི་ཊི་ཌེཊ་མེད་པས་ལགས། ཏེ་དུས་ཡུན་གྱི་ཝེ་ལི་ཌི་ཊི་ཌེཊ་འདི་མེད་པས་ལགས། ད་ནཱ་ལས་ཕར་འབད་བ་ཅིན་ནཱ་ལས་ཕར་གནང་ནི་ཨིན་མི་གི་ལག་ཁྱེར་འདི་ལུ་འབད་བ་ཅིན་ང་བཅས་ཀྱིས་དུས་ཡུན་ལོ་ངོ་ལྔ་གི་རིང་ལུ་སྦེ་གནང་ནི་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་བསྒྱུར་བཅོས་གསུམ་པམ་འདི་འབད་བ་ཅིན་ཧེ་མ་ང་བཅས་ཀྱིས་རྐྱབ་སྟེ་ཡོད་པའི་གི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་འབད་བ་ཅིན་འབྲི་རྒྱུགས་ནང་ལུ་བརྒྱ་ཆ་60་དང་ངག་རྒྱུགས་ནང་འབད་བ་ཅིན་བརྒྱ་ཆ་40་ལུ་དབྱེ་ཞིབ་འབད་དེ་ཡོད་ཟེར་ཞུ་ནི་ལགས། ད་ནཱ་ལས་ཕར་བསྒྱུར་བཅོས་འབད་དེ་ཡོད་མི་འདི་འབད་བ་ཅིན་འབྲི་རྒྱུགས་ནང་ལུ་བརྒྱ་ཆ་50་དང་ཏེ་ངག་རྒྱུགས་ནང་ལུ་ཡང་བརྒྱ་ཆ་50་ཨིན་ཟེར་ཞུ་ནི་ལགས། ཏེ་དེ་ལས་མཇུག་ར་ད་ང་བཅས་ར་རྒྱལ་ཁབ་ཀྱི་ཡར་རྒྱས་དང་བསྟུན་ཏེ་ཏེ་ང་བཅས་ར་འཛམ་གླིང་ག་ར་ཏེ་གཡུས་ཚན་གཅིག་ལུ་འགྱུར་བའི་གི་དུས་ཚོད་ཁར་ཡོདཔ་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་གཞུང་དང་སྒེར་གྱི་ལཱ་ག་ཅི་ར་འབད་དེ་འབད་ཟེར་ཅི་རུང་བརྡ་དོན་འཕྲུལ་རིག་གི་རིག་རྩལ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ནཱ་ལས་ཕར་བཀོད་ནི་ཨིན་མི་གི་ཏེ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ནང་ལུ་ཡང་ང་བཅས་ཀྱིས་བརྡ་དོན་འཕྲུལ་རིག་གི་རིག་རྩལ་འདི་ཚུ་བརྟག་དཔྱད་དབྱེ་ཞིབ་འབད་འོང་ཟེར་ཞུ་ནི་ལགས། ད་ད་ལྟོ་ནཱ་གིས་ད་འདི་ནང་ལུ་ཏེ་ད་རིས་བསྒྱུར་བཅོས་ནང་ལུ་ཅིག་ཁག་ཆེ་ཤོས་ཅིག་ག་ཅི་མཐོང་ཡི་ཟེར་བ་ཅིན་ད་དབྱེ་རིམ་དང་པ་དང་དབྱེ་རིམ་གཉིས་པའི་གི་ད་ཚད་གཞི་གུ་བཟོ་སྟེ་གིས་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་རྒཔོ་དང་དམངས་མི་གི་དོན་ལས་འབད་བ་ཅིན་ཏེ་དབྱེ་རིམ་དང་པ་ནང་ཚུདཔ་ཨིན་མས་སྨོ་ལགས། དེ་ལས་ཚོགས་པ་འདི་ཚུ་གི་ཁ་ནང་ལུ་འབད་བ་ཅིན་ཏེ་དབྱེ་རིམ་གཉིས་པ་ནང་ཚུདཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་དབྱེ་རིམ་དང་པ་ཟེརཝ་ད་ཅིག་ལུ་ག་དེམ་ཅིག་གི་ཏེ་གནས་ཚད་ནང་ལུ་ཏེ་འབད་ཚུགས་ག་ཟེར་མི་ཅིག་ལགས། ད་སྔོན་མ་འབད་བ་ཅིན་འབྲི་ལྷག་ཤེས་ཡོན་ཟེར་བའི་གི་ལས་ང་བཅས་ར་གཞི་རྟེན་ཤེས་ཡོན་ཡོད་མི་འདི་ཚུ་གིས་མང་ཤོས་ཅིག་འདི་ནང་ལུ་མཐར་འཁྱོལཝ་ཨིན་པས་ལགས། ཏེ་ད་རིས་འབད་བའི་སྒང་ལས་ཏེ་དབྱེ་རིམ་དང་པ་དང་གཉིས་པ་ཟེར་བའི་སྒང་ལས་གཞི་རྟེན་ཤེས་ཡོན་ཤེས་མི་རྐྱངམ་ཅིག་གིས་མཐར་འཁྱོལ་ཚུགས་ག། ཡང་ཅིན་ད་གནས་ཚད་འདི་ཨ་ནེམ་ཅིག་དེ་ཅིག་ཁར་ཡོད་པ་ཅིན་རྐྱངམ་ཅིག་མཐར་འཁྱོལ་ཚུགས་པའི་གི་ད་འདི་ནང་ལུ་ཨ་ནེམ་ཅིག་ཡོད་ཟེར་མི་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ར་གི་གཞུང་གི་དབང་ཚད་ཕྱིར་སྤེལ་གྱི་ལམ་ལུགས་དང་འཁྲིལཝ་ད་ལུ་ཏེ་ང་བཅས་ས་གནས་གཞུང་གི་འགོ་ཁྲིདཔ་རྒཔོ་དང་དམངས་མི་ཁྲོམ་སྡེ་ངོ་ཚབ་འདི་ཚུ་ལུ་འགན་ཁུར་སྦོམ་སྦེ་བཀལ་ཏེ་འདུག་ཟེར་ཞུ་ནི་ལགས། ཏེ་ཁོང་ཚུ་གིས་རང་གི་རྒེད་འོག་དང་རང་གི་ཁྲོམ་སྡེ་ནང་ལུ་ཡར་རྒྱས་གཏང་ནི་གི་ཏེ་འཆར་གཞི་བརྩམ་ནི་འདི་ཚུ་ཡང་འགན་ཁུར་ཁོང་ལུ་ཕོགཔ་མས་ལགས། ཏེ་དེ་བཟུམ་སྦེ་ཏེ་མ་དངུལ་བགོ་བཀྲམ་འབད་ནི་འདི་ཚུ་ཡང་ཁོང་ལུ་ཕོགཔ་མས་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་དབྱེ་རིམ་དང་པ་ནང་ལུ་འབད་བ་ཅིན་ང་བཅས་ཀྱི་གནས་ཚད་འདི་མཐོ་སུ་ཅིག་སྦེ་ཡོད་ཟེར་ཞུ་ནི་ལགས། ཏེ་ད་སློབ་རིམ་ནད་གཅིག་གི་ཚད་འདི་མེད་ལགས། ཨིནམ་ད་ལུ་གནས་རིམ་གཉིས་པ་དང་ཕྱདཔ་ད་ལུ་གནས་རིམ་དང་པ་གི་འདི་ཏེ་མཐོ་སུ་ཅིག་སྦེ་ཐོན་འོང་ཟེར་ཞུ་ནི་ལགས། ཏེ་གནས་རིམ་གཉིས་པ་གི་འདི་འབད་བ་ཅིན་ཚོགས་པ་བཟུམ་ཅིག་འབད་བ་ཅིན་ཚོགས་པ་འདི་ཚུ་ཁོང་ལུ་འགན་ཁུར་སྦོམ་ཅིག་འདི་མིན་འདུག་ལགས། ཨིན་དེ་འབད་ཟེར་ཞུ་རུང་ཏེ་ཁོང་ཚུ་གི་དོན་ལས་འདི་ཏེ་ང་བཅས་ཀྱིས་དང་པ་དང་ཕྱདཔ་ད་ལུ་གཉིས་པ་འདི་ཨ་ཙི་ཏེ་ཨ་ཙི་མར་དམའ་སུ་ཅིག་སྦེ་ཐོན་འོང་ཟེར་ཞུ་ནི་ལགས། ད་གཞི་ག་ཅི་ལུ་བཞག་སྟེ་གིས་སྦེ་ནཱ་བུ་གི་ཁ་ཐུག་ལས་ད་རིས་བསྒྱུར་བཅོས་ཟེརཝ་ད་ལུ་ཏེ་ནཱ་བུ་གི་ཁ་ཐུག་ལས་དེ་ནང་ཞིབ་འཚོལ་དེ་ཚུ་ཏེ་མ་བཏུབ་བཏུབ་སྦེ་མཛད་དེ་གིས་སྦེ་དེ་ལས་ཏེ་བསྒྱུར་བཅོས་འདི་གནང་གནངམ་འོང་ལགས། ད་ཨ་ནི་འབདཝ་ད་ལུ་ད་རིས་ས་གནས་གཞུང་གི་གནས་ཚད་ནང་ལུ་ཕྱག་ལཱ་ག་ཅི་བཟུམ་མཛད་དགོཔ་ཐོན་ཏེ་གིས་སྦེ་ཏེ་དེ་ནང་ལུ་ཏེ་བསྒྱུར་བཅོས་འབད་དགོཔ་ཐོན་ཐོནམ་ཨིན་ན། འདི་ཚུ་ནཱ་བུ་གི་ཁ་ཐུག་ལས་དབྱེ་ཞིབ་མཛད་མཛདཔ་འོང་ལགས། འདི་ཚུ་ག་ཅི་བཟུམ་ཅིག་འདུག་ལགས། ས་གནས་གཞུང་གི་གནས་ཚད་ནང་ལུ་ད་ཕྱག་ལཱ་མཛད་དགོཔ་ག་ཅི་བཟུམ་ཅིག་ར་ཐོན་དོ་ག་ཟེར་མི་ཅིག་ལགས། ད་ད་ལྟོ་ང་བཅས་ར་གི་ད་ལྟོ་གི་གནས་སྟངས་བལྟ་བ་ཅིན་ཏེ་ས་གནས་གཞུང་ནང་ལས་ཕར་ཕྱག་ཞུ་མི་ཚུ་གིས་ཏེ་འབད་མ་ཚུགསཔ་ད་མ་ལྕོགས་མེན་ཟེར་ཞུ་ནི་ལགས། ཏེ་ཁོང་ཚུ་གིས་འབད་ཚུགས་པས་ཟེར་ཞུ་ནི་ལགས། ཨིནམ་ད་ལུ་ད་རྒྱལ་ཁབ་ཡར་རྒྱས་གོང་འཕེལ་འགྱོ་བའི་གི་དུས་ཚོད་སྐབས་ལུ་འབད་ནི་གིས་ཏེ་ང་བཅས་ཀྱིས་ལཱ་འདི་ཚུ་ག་ཅི་ར་འབད་རུང་ཏེ་བརྡ་དོན་འཕྲུལ་རིག་དང་འཁྲིལ་ཏེ་གིས་འབད་དགོ་པས་ལགས། ཏེ་ང་བཅས་ར་G2Cགི་སར་བིསི་དང་འཁྲིལ་ཏེ་གིས་སྦེ་ཏེ་རྒཔོ་དམངས་མི་ཏེ་ཚོགས་པ་ཅིག་གིས་ར་འབད་རུང་ཏེ་G2Cགི་ཏེ་སར་བིསི་འདི་ལག་ལེན་འཐབ་དགོ་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ད་རྒེད་འོག་དག་པ་ཅིག་ནང་ལས་ཕར་ཏེ་རྒཔོ་དང་དམངས་མི་འདི་ཚུ་གིས་ཏེ་བརྡ་དོན་འཕྲུལ་རིག་གི་རིག་རྩལ་མེད་པའི་སྐབས་སུ་ལུ་ཏེ་ཁོང་ར་གིས་ཏེ་འདི་ལག་ལེན་འཐབ་མ་ཚུགས་པར་ཏེ་འདི་ཚུ་ཡང་ང་བཅས་ཀྱི་མི་ངོམ་གཞན་མི་ཚུ་གིས་ཏེ་ལག་ལེན་འཐབ་པའི་གི་ལོ་རྒྱུས་གོ། ཏེ་དེ་ལས་ང་བཅས་མི་སེར་ཚུ་དང་གཅིག་ཁར་འབྲེལ་གཏོགས་འབདཝ་ད་ལུ་ཡང་ཏེ་ལོ་རྒྱུས་དེ་སྦེ་སླབ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཏེ་གནས་ཚད་འདི་དུམ་གྲ་ཅིག་ཡར་སེང་དགོ་མི་གནད་དོན་འདི་དེ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ཏེ་བརྡ་དོན་འཕྲུལ་རིག་འགོ་དཔོན་ལུ་ཏེ་ཞུ་དགོ་པས་ཟེར་ལགས། ཏེ་ད་རིས་ཅིག་ཏེ་འདི་ནང་ལུ་ཏེ་ང་བཅས་ར་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ཆོས་རྒྱུགས་འདི་ཚུ་ཏེ་བསྒྱུར་བཅོས་འདི་ཚུ་ཏེ་འདི་ནང་ལུ་ནཱ་བུ་གི་ཁ་ཐུག་ལས་མཛད་འབདཝ་ད་ལུ་ད་ད་རིས་ང་བཅས་ར་སིསི་ཊམ་ཅིག་བཟོ་སྟེ་གིས་སྦེ་རིམ་ལུགས་ཅིག་བཟོ་སྟེ་གིས་སྦེ་ཨིན་ཟེར། འདི་ནང་ལུ་ཐོ་བཀོད་འབད་ནི་ལས་འགོ་བཙུགས་ཏེ་གིས་སྦེ་དེ་ལས་འདི་ནང་ལུ་ནངས་པ་གནངས་ཚེ་ང་བཅས་ར་གི་ཆོས་རྒྱུགས་བཀོད་མི་འདི་ཚུ་གི་གྲུབ་འབྲས་འདི་ཚུ་ཡང་འདི་ནང་ལུ་ཐོན་ཚུགས་ཟེར་བའི་གི་ལོ་རྒྱུས་ཚུ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་རིམ་ལུགས་འདི་ནང་ལུ་ག་ཅི་ག་ཅི་ར་ཡོད་ག་ཨ་ནི་ཅིག་གསུང་གནང་བ་ཅིན་ལགས། ལགས་བཀའ་དྲིན་ཆེ་ལགས། སོ་ད་ལྟོ་སར་གྱིས་ཞུ་དོ་བཟུམ་སྦེ་ར་སིས་ཊམ་གསརཔ་ཅིག་ཡོད་ལགས། སོ་སིས་ཊམ་འདི་གི་མིང་འབད་བ་ཅིན་FLT སིས་ཊམ་ཟེར་ལགས། ལགས། སོ་སིས་ཊམ་འདི་མ་པ་ཨིན་ནི་འདི་ཨོ་ཊོ་མེ་ཤཱན་ཨིན་པས་ལགས། ཧེ་མ་འབད་དེ་མི་ལཱ་ཚུ་གི་ཨོ་ཊོ་མེ་ཤཱན། ཧེ་མ་འབད་བ་ཅིན་ཡིག་ཐོག་གུ་སྦེ་མར་ཤོག་གུ་གུ་སྦེ་བྲིས་སྦེ་སྡོད་ནུག་པ་ལགས། ད་རིམ་ལུགས་འདི་ལས་བརྟེན་ཏེ་སྦེ་ཁོང་ར་སྡོད་ས་ས་གོ་ལས་སྦེ་ཐོ་བཀོད་འབད་ཚུགསཔ་ལགས། FLT རེ་ཇིས་ཊེ་ཤཱན་གྱི་དོན་ལས། སོ་སིས་ཊམ་འདི་ནང་འབད་བ་ཅིན་རེ་ཇིས་ཊེ་ཤཱན་ལས་འགོ་བཙུགས་སྦེ་མཇུག་ལུ་སར་ཊི་ཕི་ཀེཊ་ཨི་ཤུ་ཨེནསི་ཚུན་ཚོད་ག་ར་སིས་ཊམ་འདི་ནང་ལས་སྦེ་འབད་འོང་ལགས། སོ་ཕརསཊ་ར་རེ་ཇིས་ཊེ་ཤཱན་སྨོ་ལགས། རེ་ཇིས་ཊེ་ཤཱན་འབདཝ་ད་ཕརསཊ་ར་ཁོང་ར་གི་པར་སོ་ནཱལ་ཌི་ཊེལསི་འདི་ཚུ་བཙུགས་དགོ་ལགས། སོ་པར་སོ་ནཱལ་ཌི་ཊེལསི་འདི་ཚུ་བཙུགས་ཚར་སྦེ་དེ་ལས་ཨ་ནཱ་ལས་ཊེསཊ་རྫོང་ཁག་ཊེསཊ་རྫོང་ཁག་འདི་ཅུས་འབད་དགོ་ལགས། ཊེསཊ་རྫོང་ཁག་འདི་ཅུས་འབདཝ་ཅིག་ཨ་ནི་རྫོང་ཁག་འདི་ནང་ཡོད་མི་ཊེསཊ་སེན་ཊརསི་འདི་ཚུ་ཐོན་འོང་ལགས། སོ་ཊེསཊ་སེན་ཊར་ཅུས་འབད། སོ་ཨ་ནཱ་ལས་སྦེ་ཆོས་རྒྱུགས་སྨོ་ལགས། ཆོས་རྒྱུགས་འབད་བའི་སྐབས་ལུ་ཡང་FCA དང་FCE ཟེར་གཉིས་ཡོད་སྨོ་ལགས། སོ་FCA གི་སྐུགས་འདི་འབད་བ་ཅིན་ནཱ་ཧེཌ་ཨོ་ཕིསི་ལས་སྦེ་བཙུགས་འོང་ལགས། སོ་FCE གི་སྐུགས་འདི་འབད་བ་ཅིན་ཕར་རྫོང་ཁག་བཙག་འཐུ་ཡིག་ཚང་གིས་སྦེ་བཙུགས་འོང་ལགས། སྐུགས་འདི་འབད་བ་ཅིན། ཏེ་ཨ་ནི་FCA དང་FCE གི་སྐུགས་འདི་བཙུགས་ཚརཝ་ཅིག་མི་ངོམ་ཁོང་ར་ལུ་ཁོང་ར་གི་རེ་ཇིས་ཊེ་ཤཱན་འབདཝ་ད་ལུ་ཨི་མེལ་ཨེ་ཌེསི་ཅིག་བྱིན་དགོ་པས་ལགས། སོ་ཨ་ནི་ཨི་མེལ་ནང་སྦེ་འགྱོ་འོང་ལགས། ཀོ་ལི་ཕའི་འགྱོ་བ་ཅིན་ག་དེམ་ཅིག་སྦེ་ཆོས་རྒྱུགས་འདི་ཊའིཔ་གཉིས་སྦེ་ཡོདཔ་ད་ལུ་FCA ནང་40% ཐོབ། FCE ནང་40% ཐོབ། ཨེ་ཝ་རེཇ་འདི་50% ཐོབ་སྦེ་འབད་བ་ཅིན་ཀོ་ལི་ཕའིཌ་སྨོ་ལགས། སོ་ཨ་ནི་འབད་བ་ཅིན་ཁོང་ར་གི་ཨི་མེལ་ནང་སྦེ་ཀོ་ལི་ཕའིཌ་ཟེར་འགྱོ་འོང་ལགས། ཏེ་ག་དེམ་ཅིག་སྦེ་FCA ནང་40% ཐོབ་མ་ཚུགས། FCE ནང་40% ཐོབ་མ་ཚུགས་པ་ཅིན་ནོཊ་ཀོ་ལི་ཕའིཌ་ཟེར་ཁོང་ར་ལུ་ཨི་མེལ་འགྱོ་འོང་ལགས། ཏེ་ད་ཅི་ཨ་ནི་ལེ་ཝེལ་1ནང་ལུ་སྨོ་ལགས། ལགས། སར་གྱིས་ཞུ་དོ་བཟུམ་སྦེ་ལེ་ཝེལ་1ནང་ལུ་FCA ནང་40% ཐོབ། FCE ནང་40% ཐོབ། དེ་འབདཝ་ད་ཨེ་ཝ་རེཇ་འདི་50% ཐོབ་མ་ཚུགས་པ་ཅིན་ཁོང་གིས་ལེ་ཝེལ་2གི་སར་ཊི་ཕི་ཀེཊ་འདི་ཐོབ་ཚུགས་པས་ལགས། སོ་ཨ་ནི་འབདཝ་ད་ལུ་ཨི་མེལ་ནང་ཨ་ནི་ཡང་ག་ར་མེན་ཤཱན་འབད་སྦེ་ཁོང་ར་ལུ་ལྷོད་འོང་ལགས། ལགས། ཏེ་མཇུག་ར་སར་ཊི་ཕི་ཀེཊ་སྨོ་ལགས། སར་ཊི་ཕི་ཀེཊ་ཨི་ཤུ་ཨེནསི་ཡང་ཨ་ནི་ཀོ་ལི་ཕའིཌ་འགྱོ་སྦེ་ཡོད་མི་མི་ངོམ་ག་ར་ལུ་སར་ཊི་ཕི་ཀེཊ་ཡང་ཨ་ནི་སིས་ཊམ་ནང་ལས་སྦེ་ར་ཇེ་ནེ་རེཊ་འབད་སྦེ་བྱིན་ཚུགས་ལགས། ལགས་ལགས། བཀའ་དྲིན་ཆེ་ལགས། ད་མར་འཕྲོ་མཐུད་དེ་ཞུ་གེ་ལགས། ད་ལོག་སྟེ་ནཱ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་འབྲི་ལྷག་ཤེས་ཡོན་དང་ཏེ་རིག་རྩལ་བརྟག་དཔྱད་ཀྱི་ཆོས་རྒྱུགས་འདི་ཏེ་ད་རིས་བསྒྱུར་བཅོས་འབད་དོ་ཟེར་འབདཝ་ད་ལུ་ལགས། ད་ང་བཅས་ར་གི་བཙག་འཐུ་གི་ཁྲིམས་ནང་ལུ་ག་ཅི་འདུག་ཟེར་བ་ཅིན་ད་ད་ལྟོ་ཚུན་ཚོད་ང་བཅས་ར་ཏེ་ས་གནས་གཞུང་གིས་ཏེ་འདི་ནང་ལུ་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་འབྲི་ལྷག་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར་དེ་སྦེ་ཧིང་སངས་ས་ཁྱེར་ཏེ་གི་སྦེ་འདུག་ལགས། ཏེ་ད་རིས་བསྒྱུར་བཅོས་འབད་དེ་གི་སྦེ་དབྱེ་རིམ་དང་པ་གཉིས་པ་ཟེར་བའི་སྒང་ལས་ད་འདི་ནང་ལུ་གདམ་གསུམ་གདམ་གསུམ་སྦེ་ད་འདི་ནང་ལུ་བཟོ་དོ་བཟུམ་ཅིག་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་བཙག་འཐུ་གི་ཏེ་ཁྲིམས་དང་ཏེ་རྒྱབ་འགལ་ཅིག་མི་འགྱོ་ག་ཟེར་མི་ཅིག་ལགས། ལགས་སོ་ལགས། ད་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ཆོས་རྒྱུགས་ཀྱི་ཏེ་བཀོད་སྒྲིག་འདི་དུམ་གྲ་ཅིག་བསྒྱུར་བཅོས་འབད་མི་འདི་ཏེ་ཁྲིམས་ལས་འགལ་བའི་གི་ཏེ་གནད་དོན་ཅིག་མེན་ཟེར་ཞུ་ནི། ཏེ་ཚ་གྱང་བཞེས་དགོཔ་མེད་ཟེར་ཞུ་ནི་ལགས། ད་དེ་སྦེ་ཞུ་མི་འདི་ཁྲིམས་ཀྱི་ནང་ར་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་འདི་དགོ་ཟེར་བྱ་སྒོ་འཐབ་ཚུགས་པའི་ཡི་གུ་འབྲི་ལྷག་ཤེས་པའི་ཁར་རང་གིས་འགན་ཁུར་འབག་ཚུགས་པའི་གི་རིག་རྩལ་ཅིག་དགོ་ཟེར་བཀོད་དེ་ཡོདཔ་ད་ལུ་དེ་ནང་ལུ་གནས་ཚད་འདི་ཨ་ནེམ་ཅིག་དགོ་ཟེར་བཀོད་དེ་མེད་པས་ལགས། ཨ་ནི་འབད་ཞིནམ་ལས་ད་ཁྲིམས་ལས་འགལ་བའི་གི་གནད་དོན་མེན་ཟེར་ཞུ་མི་འདི་གནས་སྟངས་དང་འཁྲིལ་འཁྲིལ་འཕྲལ་འཕྲལ་ཡང་ཅིན་ཏེ་ཡར་སེང་འབད་དགོ་པའི་གི་གནས་སྟངས་ནང་ཏེ་ད་རེས་ནངས་པ་རྒྱལ་ཁབ་ཀྱི་གནས་སྟངས་དང་འཁྲིལ་གཞུང་གི་སྲིད་བྱུས་དང་འཁྲིལ་འབདཝ་ད་ལུ་དུམ་གྲ་རེ་འགན་ཁུར་འབག་ཚུགས་པའི་གི་རིག་རྩལ་ཡོདཔ་བཟོ་ནི་གི་དོན་ལས་ཏེ་ང་བཅས་ཀྱི་ཁྲིམས་ཀྱི་མངའ་འོག་ལུ་ར་བསྒྱུར་བཅོས་འབདཝ་མ་གཏོགས་ཅིག་པོ་ལུ་ཏེ་ཁྲིམས་ལས་འགལ་བའི་གི་གནད་དོན་ཅིག་ཏེ་རྩ་ལས་ར་མེན་ཟེར་ཞུ་ནི། ལགས་ལགས། ད་ཨ་ནི་སྦེ་བལྟཝ་ད་ལུ་ཏེ་ད་རིས་ཏེ་འབྲི་ལྷག་ཤེས་ཡོན་དང་ཏེ་ང་བཅས་ར་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་འདི་ནང་ལུ་ད་དབྱེ་རིམ་འདི་ཚུ་བཟོ་སྟེ་བསྒྱུར་བཅོས་འདི་ཚུ་འབད་བའི་སྐབས་ལུ་ད་སྔོན་མ་ཡོད་པའི་གི་ང་བཅས་ར་ཏེ་ས་གནས་གཞུང་གི་མི་སྡེ་འགོ་ཁྲིདཔ་འདི་ཚུ་རྒཔོ་དང་དམངས་མི་འབད་རུང་ཚོགས་པ་འབད་རུང་འདི་ཚུ་སྔོན་མ་གི་འབྲི་ལྷག་ཤེས་ཡོན་འདི་མི་བཏུབ་པས། ད་རིས་བསྒྱུར་བཅོས་འབད་དོ་ཟེརཝ་ད་ལུ་སྔོན་མ་འདི་འབྲི་ལྷག་ཤེས་ཡོན་གནམ་མེད་ས་མེད་མེདཔ་བཟུམ་ཅིག་སྦེ་ད་རིས་འབད་བའི་སྒང་ལས་འདི་ནང་ལུ་ད་འབྲི་ལྷག་ཤེས་ཡོན་འདི་ཚུ་ཡང་ཏེ་ཁོང་ལུ་ཏེ་མང་སུ་མང་སུ་སྦེ་དགོཔ་བཟུམ་ཅིག་སྦེ་དེ་སྦེ་ཚོར་ཡི་ལགས། སྔོན་མ་ཡོད་མི་འདི་ཡང་གནམ་མེད་ས་མེད་ཅིག་འདི་ནང་ལུ་ཏེ་བརྩི་མཐོང་མ་གེཝ་བཟུམ་ཅིག་ཡང་ཚོར་ནི་མས་ཟེར་ག་དེ་སྦེ་ཨིན་ན་ཟེར་མི་ཅིག། ལགས་སོ་ལགས། ད་དེ་མ་པ་ད་ལྟོ་ཏེ་ཕར་ས་གནས་ཁར་ཕྱག་ཞུ་ཡོད་མི་ཚུ་གི་ཁ་ཐུག་ལས་ཡང་ཅིན་དེ་སྦེ་ཐུགས་བཞེད་གནང་ག་ཡང་མི་ཤེས་ལགས། ད་ཧེ་མ་ད་ལྟོ་ཕྱག་ཞུ་མི་ཚུ་གིས་ཐང་ཐིག་རེ་ཤོར་ནི་དེ་གིས་དུམ་གྲ་ཅིག་ཡར་སེང་འབད་དོ་བཟུམ་སྦེ་དེ་སྦེ་རྩ་ལས་ར་མེན་ཟེར་ཞུ་ནི་ལགས། ད་རུང་ཁོང་གི་ཁ་ཐུག་ལས་ཕྱག་ཞུ་སྟེ་གི་སྦེ་ཡོད། ཏེ་ད་རུང་འཐུས་ཤོར་རྒྱན་ཤོར་སྦེ་ཕྱག་ཞུ་དོ་ག་མི་དོ་ག་ཏེ་རང་གི་མི་ཚེ་བ་ལྷགཔ་ཏེ་ག་གིས་མི་མཁྱེན་སྨོ་ལགས། ད་ཨིན་རུང་ད་ཅི་ནཱ་ངེའི་མཉམ་རོགས་བསོད་ནམས་དཔལ་འབྱོར་གྱིས་ཞུ་དོ་བཟུམ་སྦེ་ང་བཅས་ཁ་ཐུག་ལས་དུམ་གྲ་ཅིག་བསྒྱུར་བཅོས་འབད་མི་དེ་ཁོང་གིས་ཚ་ཁ་མི་ཚུགས་པས་འཐུས་ཤོར་མས་ཟེར་མེན་པར། ཁྲིམས་ཀྱི་ནང་ར་ཏེ་བྱ་སྒོ་འཐབ་ཚུགས་པའི་གི་རིག་རྩལ་ཅིག་དགོ་ཟེརཝ་ད་ལུ་ད་ལྟོ་དགོ་པའི་གི་རིག་རྩལ་འདི་ཧེ་མ་ཁོང་ཆོས་རྒྱུགས་ཕུལ་བའི་སྐབས་ལུ་ཏེ་རིག་རྩལ་འདི་ཚུ་མ་དགོ་པར་སྡོད་ནུག་པ་ལགས། ད་དཔེ་འབད་བ་ཅིན་ད་རེས་ནངས་པ་ཡོངས་འབྲེལ་གྱི་ཐོག་ལས་ལཱ་འབད་དགོ་པས་ལགས། གཡུས་ཁ་ལས་ཕར་མི་རྩིས་སྤོ་སོ་ཅིག་འབད་རུང་ཤིང་གི་ཆོག་ཐམ་ཅིག་ཤིང་དང་རྡོ་གི་ཆོག་ཐམ་ཅིག་འབད་རུང་ག་ཅི་བཟུམ་ཅིག་འབད་རུང་ཡོངས་འབྲེལ་གྱི་ཐོག་ལས་འགྱོ་དགོཔ་ད་ལུ་ད་རེས་ནངས་པའི་གནས་སྟངས་ཁར་ལུ་བྱ་སྒོ་འཐབ་ནི་གི་དོན་ལས་རིག་རྩལ་འདི་ཚུ་མེད་ཐབས་མེདཔ་ཅིག་གི་གནས་ཚད་ནང་ལྷོད་དེ་ཡོད་ལགས། ཨ་ནི་འབད་ནི་འདི་གིས་ད་རིག་རྩལ་འདི་ཚུ་ཡོད་ག་མེད་ག་བརྟག་ཞིབ་དཔྱད་ནི་གི་དོན་ལས་ཨིན་ཟེར་ཞུ་ནི། ཧེ་མ་གི་གནས་སྟངས་ནང་ལུ་ཧེ་མ་མཐའ་ཡང་འཁྱོལ་ནུག་ཕྱག་ཡང་ཞུ་ནུག། ཁོང་རའི་གི་གནས་སྟངས་ནང་རིག་རྩལ་ཡང་དགོཔ་དེམ་ཅིག་ལས་བརྒལ་མ་འདུག་ལགས། ཏེ་གོ་སྐབས་རེ་རེ་སྦེ་ཕུལ་མ་དགོ་པར་ལ་ལུ་མཉམ་སྡེབ་སྦེ་རྫོང་ཁག་ཆུང་ཀུ་ཏེ་འདེམས་ཁོངས་ཉུང་སུ་ཡོད་མི་ས་གོ་ནང་ལས་ཕར་ཏེ་ང་བཅས་གཅིག་བསྡོམས་འབད་དེ་གིས་སྦེ་འབད་ནི་གི་གོ་སྐབས་ཡང་ཡོད་ཟེར་ཞུ་ནི། ཏེ་དེ་གཅིག་ཁར་ལུ་ཏེ་ད་སྒྲིག་ལམ་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ཆོས་རྒྱུགས་འདི་འདེམས་ངོ་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལས་ཁོང་ར་གདམ་ངོའི་ཡིག་ཆ་བཙུགས་པའི་སྐབས་ལུ་མེད་ཐབས་མེད་པའི་གི་ཡིག་ཆ་ངོ་མ་ཅིག་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ད་འདི་ཏེ་ད་ཅི་ཞུ་དོ་བཟུམ་སྦེ་ར་ད་སྤེལ་ཁང་ཚུ་ནང་ལས་སྦྱོང་བརྡར་སྤེལ་ཁང་ཚུ་ནང་ལས་ཐོབ་མི་འདི་ལུ་བློ་གཏད་ཞུ་མ་གནང་། ཨིན་ཅི་མིན་ཅི་བཙག་འཐུ་ལྷན་ཚོགས་ཀྱི་ཆོས་རྒྱུགས་འདི་མཐར་འཁྱོལ་དགོ། བཙག་འཐུ་ལྷན་ཚོགས་ཀྱིས་ངོ་སྦྱོར་གནང་མི་གི་ལག་ཁྱེར་ངོ་མ་འདི་དགོཔ་ལས་བརྟེན་ཏེ་འདི་ཚུ་གི་དོན་ལུ་ཐོ་བཀོད་ཡང་མཛད་དེ་གྲ་སྒྲིག་ཡང་མཛད་དེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མཇུག་ཅིག་ནང་ལུ་ཡང་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ཏེ་མ་པ་ཏེ་ང་བཅས་ར་གི་ཏེ་འདི་ནང་ལུ་དབྱེ་རིམ་འདི་ཚུ་བཟོ་སྟེ་གིས་སྦེ་འབདཝ་ད་ལུ་ད་གནས་ཚད་ད་ལྟོ་ནཱ་གིས་གསུངས་མི་ནང་ལུ་ཏེ་སློབ་རིམ་12པ་དེ་ཅིག་གི་གནས་ཚད་ནང་ལུ་ཏེ་དགོ་ཟེརཝ་ད་ལུ་མ་པ་འདི་ནང་ལུ་ང་བཅས་ར་གི་སློབ་རིམ་12པ་གི་ད་ངོ་སྦྱོར་དང་འདི་ཚུ་འདི་བསྟན་དགོཔ་ག་ནི་ཡང་མེད་སྨོ་ལགས། ད་དེ་དང་འབྲེལ་བའི་གི་གཞན་ག་ཅི་ར་གསུང་ནི་རུང་མཇུག་ཅིག་ལགས། ལགས་སོ་ལགས། ད་ད་ཅི་སློབ་དཔོན་གྱིས་དྲི་བ་གསུངས་པའི་ང་ར་གིས་ནཱ་ལས་མར་ཏེ་དབྱེ་རིམ་དང་པ་གི་གནས་ཚད་འདི་འབད་བ་ཅིན་སློབ་རིམ་12པ་གི་གནས་ཚད་ལུ་ཨིན་ཟེར་ཞུཝ་ད་ལུ་འདི་ང་བཅས་ཀྱིས་སློབ་རིམ་12པ་གི་གནས་ཚད་གུ་བརྟེན་ཏེ་ཨིན་ཟེར་མེན་ལགས། ལགས། ཏེ་སློབ་རིམ་12པ་དེ་ཅིག་གི་ཕོ་ཚོད་གུ་དཔག་སྟེ་གིས་ཨིན་ཟེར་ཞུ་ནི་ལགས། ད་མ་པ་ནཱ་ལས་མར་ང་བཅས་ར་གིས་ཞུ་དགོཔ་འདི་ཚུ་ག་ར་ཏེ་ཆ་རོགས་གཉིས་དང་ཏེ་ང་རའི་ཁ་ཐུག་ལས་ཞུ་ཚར་ཡི་ཟེར་ཞུ་ནི་ལགས། ཨིན་རུང་ད་ལྟོ་ཚུན་ཚོད་ང་བཅས་བཙག་འཐུ་ལྷན་ཚོགས་ཀྱིས་འགོ་འདྲེན་འཐབ་སྟེ་གིས་ས་གནས་གཞུང་གི་བཙག་འཐུ་ཐེངས་གསུམ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ཏེ་འདི་ཚུ་ནང་ལུ་ཏེ་ང་བཅས་ར་དང་འདོད་ཅན་གྱི་འདེམས་ངོ་ཚུ་གིས་བཅའ་མར་གཏོགས་ཐངས་ལུ་བལྟཝ་ད་ལུ་ཏེ་བཙག་འཐུ་ཐེངས་དང་པ་བ་ཕྱདཔ་ད་ལུ་ཐེངས་གཉིས་པ་ནང་ལུ་མང་སུ་ཐོན་ནུག་ལགས། ཏེ་དེ་བཟུམ་སྦེ་བཙག་འཐུ་ཐེངས་གཉིས་པ་བ་ཕྱདཔ་ད་ལུ་གསུམ་པ་ནང་ལུ་མང་སུ་ཐོན་ནུག་ཟེར་ཞུ་ནི་ལགས། ད་སང་ཕོད་ཀྱི་བཙག་འཐུ་ཐེངས་བཞི་པ་འདི་ནང་ལུ་འབད་བ་ཅིན་ཏེ་ང་བཅས་དང་འདོད་ཅན་གྱི་འདེམས་ངོ་ཚུ་གིས་ཏེ་མང་སུ་སྦེ་སྤྲོ་བ་ལེན་ཏེ་གིས་སྦེ་ཏེ་དེ་བཟུམ་སྦེ་ད་ལྟོ་ད་ས་གནས་གཞུང་གི་ནང་ལུ་བཅའ་མར་གཏོགས་དགོ་པ་ཅིན་ངེས་པར་དུ་དགོཔ་འདི་ཏེ་སྒྲིག་ལམ་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ཆོས་རྒྱུགས་ཀྱི་ལག་ཁྱེར་འདི་མས་ལགས། ཏེ་འདི་ནང་ལུ་ཡང་ཐོ་བཀོད་འབད་དེ་གིས་སྦེ་ཏེ་མི་ངོམ་མངམ་སྦེ་ཏེ་བཅའ་མར་གཏོགས་པའི་རེ་བ་ཡོད་ཟེར་ཞུ་ནི་ལགས། འདི་ནང་དོན་ཉིད་ལས་ཏེ་ང་བཅས་ར་ན་གཞོན་ཚུ་གིས་ཏེ་གདོང་ཁར་ཐོན་ཏེ་གིས་སྦེ་ཏེ་ང་བཅས་སང་ཕོད་ཏེ་ས་གནས་གཞུང་གི་བཙག་འཐུ་ཐེངས་བཞི་པ་ནང་ལུ་ཏེ་བཅའ་མར་གཏོགས་ནི་གི་ཏེ་རེ་བ་སྦོམ་སྦེ་ར་ཏེ་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་བསྐྱེད་དོ་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྦེ་ད་འདི་ནང་ལུ་ས་གནས་གཞུང་གི་ཏེ་བཙག་འཐུ་གི་ནང་ལུ་ཏེ་ང་བཅས་ར་སྒྲིག་ལམ་ཤེས་ཡོན་དང་ཏེ་རིག་རྩལ་བརྟག་དཔྱད་ཆོས་རྒྱུགས་ནང་ལུ་ཏེ་བསྒྱུར་བཅོས་འདི་ཚུ་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ད་རིས་གཙོ་བོ་ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་གཙུག་སྡེ་སོ་སོ་ནང་ལས་ཕར་ཏེ་འདི་ནང་ལུ་ལག་ཁྱེར་ག་ཅི་ཡོད་དེ་འབད་དེ་འབད་ཟེར་རུང་འདི་ང་བཅས་ར་རྩ་ལས་ར་འགྱོ་མི་བཏུབ་ཟེར། ད་རིས་ང་བཅས་ར་སྒྲིག་ལམ་ཤེས་ཡོན་དང་རིག་རྩལ་བརྟག་དཔྱད་ཀྱི་ཆོས་རྒྱུགས་ཀྱི་ཏེ་ལག་ཁྱེར་འདི་ཏེ་འབྲུག་གི་བཙག་འཐུ་ལྷན་ཚོགས་ནང་ལས་ར་ཏེ་ཐོབ་དགོཔ་འདི་ཁག་ཆེ། འདི་ཡོད་པ་ཅིན་རྐྱངམ་ཅིག་དེ་ལས་ང་བཅས་ར་གིས་ཏེ་བཙག་འཐུ་ནང་ལུ་བཅའ་མར་གཏོགས་ཆོགཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་3ལས་ལྟེ་བའི་ཡིག་ཚང་འདི་ཐིམ་ཕུག་ལྕང་ཟམ་ཐོག་ལས་ལྕང་སྒང་ཁ་སྨད་ལུ་ཡོད་པའི་རྒྱལ་ཡོངས་དགོངས་གཞིའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ནང་ལུ་སྤོ་སོར་འབད་ནི་ཟེར་ཨིན་མས། དེ་ཡང་འབྲེལ་ཡོད་ཞབས་ཏོག་སྤྱོད་མི་ཚུ་གི་དོན་ལུ་སྟབས་བདེ་ཏོག་ཏོ་བཟོ་ཐབས་ལུ་དམིགས་ཏེ་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་233་727་27དང་གློག་འཕྲིན་ཁ་བྱང་chador.adrc@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་6པའི་ཚེས་22ལས་23 སྤྱི་ཟླ་8པའི་སྤྱི་ཚེས་5ལས་6ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་དེ་ནང་ལུ་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025དང་2026ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་འདི་སྤྱི་ཟླ་8པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་ སྤྱི་ཟླ་བརྒྱད་པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174006872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་འཕྲལ་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ནང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོག་ཅི་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་https://selfservice.bdb.bt གི་ཐོག་ལས་འབད་ཚུགས་ཟེར་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་31དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སོའི་འབྲུག་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱང་བསྒྲགས་འཕྲིན་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། འབྲེལ་ཡོད་ལས་སྡེ་ཚུ་དང་འཁྲིལཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་གཞི་རྟེན་མཐུན་རྐྱེན་འདི་ཚུ་མི་སྡེའི་གྲལ་ཚུ་དང་དབང་པོ་ལུ་ཐོ་ཕོག་མི་ཚུ་དང་གཅིག་ཁར་ལུ་མཐུནམ་སྦེ་རྐྱབ་དགོཔ་འདུག་ཟེར་ཨིན་མས། ཀྲོང་གསར་ལུ་ནོར་བུའི་རྒེད་འོག་གི་ནང་ལུ་གཅན་གཟན་སྟག་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་སྦེ་མི་སྡེའི་ལས་འགུལ་གསརཔ་གསུམ་སྒོ་འབྱེད་འབད་དེ་འདུག། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་འཁོད་ཀྱི་གཞི་རྟེན་གྱི་མཐུན་རྐྱེན་འདི་ཚུ་མང་ཤོས་ཅིག་ར་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་མཐུན་རྐྱེན་ཚུ་བཙུགས་ཏེ་སྦེ་མེད་ནི་འདི་གིས་སྦེ་ཡར་དང་མར་འགྲོ་འགྲུལ་འབད་ནི་དང་ཞབས་ཏོག་འདི་ཚུ་ལེན་ནི་གི་ནང་ལུ་གདོང་ལེན་བྱུང་དོ་ཡོདཔ་ཨིན་པས། དེ་འབད་ནི་འདི་གིས་སྦེ་ཐིམ་ཕུག་ལུ་སྦེ་འབྲེལ་ཡོད་ལས་སྡེ་འདི་ཚུ་གིས་གནད་དོན་འདི་ཁག་ཆེ་ལུ་བལྟ་སྟེ་གིས་སྦེ་མི་མང་གྲལ་ཚུ་གི་ཐབས་ལམ་འདི་ཚུ་གུ་ལུ་གྲོས་བསྡུར་ཚུ་འབད་ནུག། གཞི་རྟེན་མཐུན་རྐྱེན་ལེགས་ཤོམ་སྦེ་མེད་མི་ལས་བརྟེན་དབང་པོ་སྐྱོན་ཅན་ཚུ་ལུ་ཞབས་ཏོག་དང་མི་མང་འབྲེལ་གཏོགས་འབད་ནི་ནང་གདོང་ལེན་བྱུང་དོ་ཡོདཔ་ཨིན་མས། མ་གཞི་འབྲུག་གིས་སྤྱི་ལོ་2024ལུ་དབང་པོ་སྐྱོན་ཅན་ཚུ་གི་ཐོབ་དབང་མཐུན་འབྲེལ་གྱི་འཐུས་མི་སྦེ་རྩིས་ཞུ་འབད་ཡོདཔ་མ་ཚད་དབང་པོ་སྐྱོན་ཅན་ཚུ་གི་རྒྱལ་ཡོངས་གཞི་རྒྱ་2019ཅན་མ་འདི་ཡང་ཆ་འཇོག་འབད་རུང་གདོང་ལེན་ཚུ་བྱུང་སྟེ་ར་འདུག། ཏེ་མཐུན་འབྲེལ་འདི་གི་རྩ་ཚན་དགུ་པའི་འོག་ལུ་རྒྱལ་ཁབ་ག་ར་ཨིན་རུང་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་ཡང་འགྲོ་འགྲུལ་དང་མི་མང་ཞབས་ཏོག་ཚུ་འདྲན་འདྲ་སྦེ་ར་ཐོབ་ཚུགསཔ་བཟོ་དགོ་པའི་འགན་དབང་ཡོདཔ་ཨིན་མས། གནད་དོན་འདི་སེལ་ནིའི་དོན་ལས་གཞིས་ཆགས་ལས་ཁུངས་དང་དབང་པོ་སྐྱོན་ཅན་ཚོགས་སྡེ་དེ་བཟུམ་སྦེ་ར་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་ཚུ་མཉམ་འབྲེལ་འབད་དོ་ཡོདཔ་ཨིན་མས། ཏེ་ཉིན་གྲངས་གཉིས་ཀྱི་རིང་ལུ་འབྲེལ་ཡོད་ལས་སྡེ་ཚུ་གིས་མི་མང་འབྲེལ་འཛུགས་འབད་ཚུགས་པའི་གཞི་རྟེན་མཐུན་རྐྱེན་བཟོ་བཀོད་དང་གནས་ཚད་ཀྱི་ཐད་ཁར་གྲོས་བསྡུར་ཚུ་འབད་ནིའི་དོན་ལུ་འཛོམས་ནུག། མི་སྡེ་ཞབས་ཏོག་གནང་ས་ལས་ཕར་དབྱེ་ཞིབ་འབད་ནི་གི་ད་ཁག་བཞི་ནང་ལུ་ང་བཅས་དབྱེ་སྟེ་འགྱོ་འོང་ལགས། དང་པ་ར་ད་དབྱེ་ཞིབ་འབད་མི་ཚུ་གིས་ག་དེ་སྦེ་ལྷོད་ནི་ཨིན་ན། དེ་ལས་འདི་ནང་ལུ་ག་དེ་སྦེ་གཟིགས་ནི་ཨིན་ན། དེ་ལས་གཟིགས་ཞིནམ་ལས་ད་ནང་ན་ལུ་ཡོད་མི་མཐུན་རྐྱེན་ཚུ་ག་དེ་སྦེ་ཧ་གོ་ནི་ཨིན་ན། དེ་ལས་ལག་ལེན་ག་དེ་སྦེ་འཐབ་ནི་ཨིན་ན། ད་ཨ་ནི་ཁག་བཞི་ནང་ལུ་ང་བཅས་ཀྱིས་ད་རིས་སྦྱོང་བརྡར་ཕུལ། དེ་ལས་ནངས་པ་ལས་ང་བཅས་དབྱེ་ཞིབ་ཅིག་འབད་སྦེ་དེ་ལས་ང་བཅས་ཀྱི་ཧོངས་ལས་ད་གཞུང་གི་ཁ་ཐུག་ལས་ད་རྒྱབ་སྐྱོར་ག་ཅི་ར་དགོཔ་འདུག་ག། དེ་ལས་འདི་དང་འདྲཝ་སྦེ་ང་བཅས་དབང་པོ་སྐྱོན་ཅན་ཚུ་གིས་འབད་དགོཔ་བཅའ་དགོཔ་ག་ཅི་ར་འདུག་ག། ཨ་ནི་ཚུ་ང་བཅས་ཀྱིས་ད་ག་ཅི་སླབ་ཨིང་སྐད་ལས་འབད་བ་ཅིན་རི་ཀོ་མེན་ཌེ་ཤཱན་ཅིག་ཏེ་གཞུང་ལུ་ཕུལ་ཚུགས་ནི་གི་གོ་སྐབས་ཅིག་འདུག། ཏེ་ལས་རིམ་འདི་གིས་ཁོང་བཅའ་མར་གཏོགས་མི་ཚུ་གིས་ད་ལྟོ་ཡོད་པའི་མཐུན་རྐྱེན་འདི་ཚུ་ཡར་དྲག་གཏང་ཐབས་དང་བཟོ་བཀོད་གསརཔ་ཚུ་འབད་ནི་འཆར་གཞི་དང་ཐབས་ལམ་ཚུ་བཏོན་ནུག། ང་ར་ཡང་བཟོ་རིག་པ་ཅིག་ཨིན། སི་ཝིལ་ཨིན་ཇི་ནིར་ཅིག་ཨིན། ཏེ་ཨིན་ཇི་ནིར་ཌི་ཛའི་ནར་འབད་བའི་སྒང་ལས་ཏེ་ང་བཅས་ཀྱིས་ཌི་ཛའིན་འབདཝ་ད་འདི་ཨེ་བཱལཌ་གི་དོན་ལུ་རྐྱངམ་ཅིག་མེན་པར་ཌིས་ཨེ་བཱལཌ་གི་དོན་ལུ་ཡང་མནོ་བསམ་བཏང་དགོཔ་ཅིག་འདུག་ཟེར་མནོཝ་མས་ལགས། ད་ལྟོ་ལས་ར་མི་སེར་འདི་ཚུ་ལུ་དེ་གི་གོ་བརྡ་སྤེལ། དེ་ལས་བཅའ་སྒྲིག་འདི་ཚུ་རྐྱབ། ཨ་ནི་འབད་ཚུགས་པ་ཅིན་འདི་ནངས་པ་གནངས་ཚེ་ང་བཅས་ར་རྐྱངམ་ཅིག་མེན་ལགས། མི་ག་འབད་རུང་ར་ཨ་ནི་བཟུམ་དཀའ་ངལ་རེ་བྱུང་རྐྱེན་རེ་བྱུང་ཨ་ནི་འབད་བ་ཅིན་འདི་ག་ར་ལུ་ཕན་ཐོགས་པའི་གི་ཞལ་འཛོམས་འབད་རུང་ད་རིས་ཨིན་པས་ལགས། ཏེ་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་བཀོད་མི་ནང་མཐུན་རྐྱེན་མ་འདྲཝ་ཚུ་ལས་བརྟེན་དབང་པོ་ཐོ་ཕོག་མི་ལུ་རྐྱངམ་ཅིག་མེན་པར་མི་རྒན་གཞོན་ག་ར་ལུ་ཕན་ཐོགས་སྦོམ་ཡོདཔ་སྦེ་བཤད་ཅི། ཏེ་འབྲུག་ལུ་ཁྱིམ་དང་གཞི་རྟེན་མཐུན་རྐྱེན་ལེ་ཤ་ཅིག་ར་རྐྱབ་དོ་ཡོད་མི་དང་བསྟུན་ཁོང་བཅའ་མར་གཏོགས་མི་ཚུ་གིས་འབད་བ་ཅིན་མི་མང་གྲལ་འཛུགས་དང་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་ཡང་མཐུན་རྐྱེན་ཚུ་བཟོ་བཀོད་འབད་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ལས་མི་ལས་ཁུངས་ཀྱིས་འབྲུག་རྒྱང་བསྒྲགས་ལས་འཛིན་ལུ་ཧེ་མ་གི་རྩོམ་སྒྲིག་གཙོ་འཛིན་ལུ་རྒུད་འཐུས་སྤྲོད་དགོ་པའི་ཁར་ལུ་ལས་སྡེ་དེ་ནང་ལུ་གཡོག་ནང་བཙུགས་ནི་གི་བྱ་རིམ་འདི་ཡང་ཏེ་སྒྲིང་སྒྲིང་བཟོ་དགོ་པའི་རྒྱབ་སྣོན་འབད་དེ་འདུག། ལས་ཁུངས་འདི་གི་ཏེ་ཞིབ་དཔྱད་ཀྱི་སྙན་ཞུ་འདི་ཡང་ཧེ་མའི་རྩོམ་སྒྲིག་གཙོ་འཛིན་གྱིས་སྤྱི་ལོ་2025གི་སྤྱི་ཟླ་11པའི་ནང་ལུ་ཉོགས་བཤད་བཀོད་པའི་ཤུལ་མ་ལུ་བཏོན་ནུག། དེ་ཡང་ཁོ་གིས་རྩོམ་སྒྲིག་གཙོ་འཛིན་སྦེ་བསྐྱལ་ནི་ནང་ལུ་སྟབས་མ་བདེཝ་འདི་ཚུ་ཡོད་པའི་སྐོར་ལས་ཉོགས་བཤད་བཀོད་ནུག། ཞིབ་དཔྱད་འདི་ཡང་འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007ཅན་མ་དང་ལཱ་གི་གནས་སྟངས་སྒྲིག་གཞི་2022ཅན་མ་དེ་ལས་འབྲུག་རྒྱང་བསྒྲགས་ལས་འཛིན་གྱི་ལཱ་གཡོག་སྒྲིག་གཞི་དང་འཁྲིལ་ཏེ་འགོ་འདྲེན་འཐབ་ནུག། ཏེ་སྙན་ཞུ་འདི་དང་འཁྲིལ་བ་ཅིན་ཧེ་མའི་རྩོམ་སྒྲིག་གཙོ་འཛིན་འདི་ཁྱད་ཚད་ཚུ་ཚང་པའི་ཤུལ་མ་སྤྱི་ལོ་2023སྤྱི་ཟླ་10པའི་ནང་གོ་གནས་འདི་གི་དོན་ལུ་གདམ་འཐུ་འབད་ནུག་ཟེར་ཨིན་མས། ཨིན་རུང་གོ་གནས་འདི་ཁར་བཀོད་ཡོད་པའི་བཀོད་རྒྱ་འདི་ཟླཝ་14དེ་ཅིག་གི་རྒྱབ་ལས་རྐྱངམ་ཅིག་བཏོན་ནུག་ཟེར་ཨིན་མས། མ་གཞི་ལཱ་གི་གནས་སྟངས་སྒྲིག་གཞི་2022ཅན་མ་དང་འཁྲིལ་བ་ཅིན་བཀོད་རྒྱ་འདི་ཞག་གྲངས་63དང་ཡང་ཅིན་བདུན་ཕྲག་དགུ་གི་ནང་འཁོད་བཏོན་དགོ་པའི་བཀོད་དེ་འདུག། ད་རུང་ལས་ཁུངས་འདི་གི་ས་སྟོང་གསལ་བསྒྲགས་ནང་གནས་རིམ་M2ནང་བཙུགས་ནི་སྦེ་བཀོད་དེ་ཡོད་རུང་P23ནང་བཙུགས་ཏེ་ཡོདཔ་སྦེ་མཐོང་ནུག། ཏེ་ལས་ཁུངས་དང་འཁྲིལ་བ་ཅིན་མ་གཞི་བཀོད་རྒྱ་འདི་བཏོན་ནི་ནང་ཕྱི་སོ་མི་ཐད་ཁར་ཤུལ་ལས་དངུལ་ཕོགས་དང་འཐུས་ཚུ་རྩིས་རྐྱབ་སྟེ་སྟབས་གཅིག་ཁར་སྤྲོད་དེ་ཡོད་རུང་རྩིས་ཚུ་གནས་རིམ་དམའ་ཤོས་ལུ་གཞི་བཞག་སྟེ་རྐྱབ་ནུག་ཟེར་ཨིན་མས། དེ་གིས་སྦེ་ལས་ཁུངས་འདི་གིས་འབྲུག་རྒྱང་བསྒྲགས་ལས་འཛིན་ལུ་ཧེ་མའི་རྩོམ་སྒྲིག་གཙོ་འཛིན་ལུ་དངུལ་ཕོགས་དང་འཐུས་དེ་ལས་གཞན་མི་ཐོབ་ལམ་ཚུ་གསལ་བསྒྲགས་འབད་མི་གི་གནས་རིམ་དང་འཁྲིལ་ཏེ་བྱིན་དགོ་པའི་རྒྱབ་སྣོན་འབད་ནུག། ད་རུང་ལས་མི་ལས་ཁུངས་ཀྱིས་ལས་སྡེ་འདི་ལུ་གོང་ཞུས་འཐུས་དང་གཞན་མི་འཐུས་ཀྱི་ཐོབ་ལམ་ཚུ་ཡང་ལོག་རྩིས་རྐྱབ་སྟེ་སྤྲོད་དགོ་པའི་རྒྱབ་སྣོན་འབད་དེ་འདུག། ཏེ་ལས་ཁུངས་དང་འཁྲིལ་བ་ཅིན་ས་སྟོང་གསལ་བསྒྲགས་འདི་མི་མང་ལུ་མེན་པར་ནང་འཁོད་ལུ་འབད་དེ་ཡོདཔ་ལས་ལཱ་གི་གནས་སྟངས་སྒྲིག་གཞི་2022ཅན་མ་དང་འབྲུག་རྒྱང་བསྒྲགས་ལས་འཛིན་གྱི་ལཱ་གཡོག་སྒྲིག་གཞི་ལས་འགལ་བ་འདུག་ཟེར་ཨིན་མས། དེ་ཡང་ལཱ་གི་གནས་སྟངས་སྒྲིག་གཞི་2022ཅན་མའི་དོན་ཚན་84པའི་ནང་གོ་གནས་ག་བཟུམ་ཅིག་ཨིན་རུང་ས་སྟོང་གསལ་བསྒྲགས་ཚུ་བརྡ་བརྒྱུད་ལས་ཁང་དང་ཡང་ཅིན་མི་སྡེ་བརྡ་བརྒྱུད་ཚུ་བརྒྱུད་དེ་འབད་དགོ་པའི་བཀོད་དེ་འདུག། ད་རུང་ལས་ཁུངས་འདི་གིས་གདམ་འཐུ་འབད་ནི་གི་བྱ་རིམ་འདི་ཡང་ཚོགས་ཆུང་ཅིག་གཞི་བཙུགས་འབད་དེ་མེན་པར་ལས་ཁུངས་ཀྱི་གདམ་འཐུ་བརྒྱུད་དེ་འགོ་འདྲེན་འཐབ་ཡོདཔ་སྦེ་མཐོང་ནུག། ཏེ་ལཱ་གི་གནས་སྟངས་སྒྲིག་གཞི་2022ཅན་མའི་དོན་ཚན་91པ་དང་འཁྲིལ་བ་ཅིན་མི་ངོམ་འདི་ཚོགས་ཆུང་ཅིག་བརྒྱུད་དེ་གདམ་འཐུ་འབད་དགོཔ་སྦེ་བཀོད་དེ་འདུག། འདི་དང་གཅིག་ཁར་སྒྲིག་གཞི་འདི་དང་འཁྲིལ་བ་ཅིན་ལཱ་གཡོག་བྱིན་མི་ལས་སྡེ་ཅིག་གིས་དོན་ཚན་84པ་དང་91པ་ལས་འགལ་བ་ཅིན་གནོད་འགེལ་རེ་ལུ་དངུལ་འབྲེལ་གྱི་ཉེས་བྱ་ཚུ་ཕོག་ཟེར་བཤད་ཅི། ད་རུང་ལས་མི་ལས་ཁུངས་ཀྱི་ལཱ་གཡོག་ནང་བཙུགས་ནི་གི་བྱ་རིམ་འདི་ཡང་ཡར་དྲག་གཏང་དགོ་པའི་རྒྱབ་སྣོན་འབད་དེ་འདུག། དེ་ཡང་འབྲུག་རྒྱང་བསྒྲགས་ལས་འཛིན་ལུ་ས་སྟོང་གསལ་བསྒྲགས་ཚུ་མི་མང་གི་དོན་ལུ་འབད་ནི་དང་གདམ་འཐུའི་བྱ་རིམ་ཚུ་ཚུལ་མཐུན་གྱི་ཚོགས་ཆུང་ཅིག་གཞི་བཙུགས་འབད་དེ་འགོ་འདྲེན་འཐབ་ནི། དེ་ལས་མི་ངོམ་འདི་དུས་ཚོད་བཀོད་ཡོད་པའི་ནང་འཁོད་བཙུགས་ཚར་ནི་ཡོདཔ་འདི་ངེས་གཏན་བཟོ་དགོ་པའི་སླབ་སྟེ་འདུག། དེ་བཟུམ་སྦེ་ལས་ཁུངས་འདི་གི་གནས་རིམ་དང་གོ་གནས་ཡར་སེང་དེ་ལས་ལཱ་གཡོག་ནང་བཙུགས་ནི་གི་བྱ་རིམ་དང་འཛིན་སྐྱོང་དང་ཚོགས་ཆུང་དེ་ལས་བཀོད་ཚོགས་ཀྱི་འགན་ཁུར་དང་གྲོས་ཆོད་ཚུ་གི་ཐད་ཁར་གསལ་རི་རི་བཟོ་ནི་གི་དོན་ལས་ལཱ་གཡོག་སྒྲིག་གཞི་འདི་བསྐྱར་ཞིབ་དང་འཕྲི་སྣོན་འབད་དགོ་པའི་རྒྱབ་སྣོན་ཡང་འབད་དེ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ད་རེས་ངོས་འཛིན་འབད་དེ་ཡོད་པའི་ཁྲིམས་འགལ་གྱི་གནད་དོན་ཚུ་ཁྲིམས་མཐུན་བསྟར་སྤྱོད་ཀྱི་ཐབས་ལམ་ཚུ་ལུ་གཞི་བཞག་སྟེ་བཀོད་ཡོདཔ་ཨིན་མས། འདི་དང་གཅིག་ཁར་ལས་མི་ལས་ཁུངས་ཀྱིས་ལས་མི་དང་ལཱ་གཡོག་བཅའ་ཁྲིམས་དང་ལཱ་གི་གནས་སྟངས་སྒྲིག་གཞི་དང་འཁྲིལ་ཏེ་དང་ལེན་གྱི་གནད་དོན་ཚུ་དུས་མཐུན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་གྲོང་གསེབ་གཡུས་སྒོ་ལ་ལུ་ཅིག་གི་ནང་ལུ་ཏེ་ཚན་རིག་དང་འབྲེལ་བའི་གི་གོ་བརྡ་སྤྲོད་ནི་ལས་ལྷག་པའི་སྔོན་དང་ཕུ་ལས་ཡོད་པའི་གི་དད་པ་དང་ཡིད་ཆེས་དང་འཁྲིལ་ཏེ་གི་སྦེ་གོ་བརྡ་སྤྲོད་མི་འདི་ཚུ་གིས་མི་འདི་ཚུ་གིས་ངོས་ལེན་ལེགས་ཤོམ་སྦེ་ར་འབདཝ་མས་ཟེར་ཨིན་པས། ཏེ་དེ་གིས་སྦེ་འབྲུག་པའི་གི་ན་གཞོན་སྡེ་ཚན་ཅིག་གིས་ནང་པའི་གི་ཡིག་ཆ་ཚུ་ལུ་གཞི་བཞག་སྟེ་གི་སྦེ་གཅན་གཟན་སྟག་འདི་ཚུ་ཉམས་སྲུང་འབད་དགོ་པའི་གི་ཀི་དེབ་ཅིག་པར་སྐྲུན་འབད་ནུག། ཏེ་ཀི་དེབ་འདི་ཡང་ཁ་ཙ་རྒྱལ་སྤྱིའི་གཅན་གཟན་སྟག་གི་ཉིནམ་དང་གཅིག་ཁར་སྦེ་གསལ་སྟོན་འབད་ཡོདཔ་ཨིན་པས། རྒྱལ་ཁབ་ཀྱི་ནགས་ཚལ་ཚུ་ནང་འཁྱམས་སྡོད་མི་གཅན་གཟན་སྟག་ཚུ་པར་མ་བཏབ་པའི་ཧེ་མ་ལས་རྒྱལ་ཁབ་ཀྱི་ཆོས་དང་འབྲེལ་བའི་ལམ་སྲོལ་ཚུ་ནང་ཚུད་དེ་ཡོདཔ་ཨིན་མས། ཏེ་གཡུས་ཚན་མང་ཤོས་ཅིག་ནང་ར་གཅན་གཟན་འདི་ལུ་གུས་ཞབས་བསྐྱེད་དེ་ཉམས་སྲུང་འབད་མི་འདི་ཚན་རིག་གི་ཞིབ་འཇུག་དང་གོ་བརྡ་ཚུ་མ་སྤྲོད་པའི་ཧེ་མ་ལས་འབད་དེ་ཡོདཔ་ཨིན་མས། དེ་ཡང་མི་རབས་ལས་མི་རབས་ལས་བརྒྱུད་དེ་གཅན་གཟན་སྟག་ཉམས་སྲུང་འབད་དགོ་པའི་ལོ་རྒྱུས་དང་ཡིད་ཆེས་ལུ་བརྟེན་ཏེ་ཨིནམ་སྦེ་བཤད་ཅི། ཏེ་ཞིབ་འཚོལ་པ་ཅིག་གིས་སླབ་མི་ནང་ད་རེས་ནངས་པ་གྲོང་གསེབ་མི་སྡེ་ཚུ་གིས་གཅན་གཟན་འདི་ལུ་ག་དེ་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན་ན་ལམ་སྲོལ་འདི་ཚུ་གིས་ཧ་གོ་ཚུགས་པས་ཟེར་བཤད་ཅི། རང་བཞིན་གནས་སྟངས་དང་འབྲེལ་བའི་གི་ཏེ་ཞིབ་འཚོལ་ཅིག་ནང་ལུ་བཅའ་མར་གཏོགས་ཅི་ལགས། ཏེ་ཞིབ་འཚོལ་དེ་གནམ་གཤིས་འགྱུར་འགྲོས་དང་འབྲེལ་བའི་གི་ཞིབ་འཚོལ་ཅིག་ཨིན་མས། ཨ་ནི་སྦེ་སྦེ་ཨི་ཁ་ལས་ཕར་འགྱོ་སྦེ་སྦེ་ལྟ་བའི་སྒང་ལས་མང་ཆེ་ཤོས་ཅིག་གིས་ཚན་རིག་གི་དང་འབྲེལ་བའི་གི་གནམ་གཤིས་གནས་སྟངས་ཀྱི་འགྱུར་འགྲོས་ཀྱི་གནས་ཚུལ་འདི་ཚུ་ཕར་འཇིམ་ལས་འདི་ནང་ཆོས་ཀྱི་ཐོག་ཁ་ལས་སྦེ་ང་བཅས་ར་སྔར་སྲོལ་གྱི་སླབ་སྲོལ་གྱི་ཐོག་ཁ་ལས་སྦེ་གོ་བ་བརྡ་སྤྲོད་འབད་རུང་ཅིག་འབད་བ་ཅིན་ཏེ་ཨ་ནི་འདི་མི་གིས་འཇམ་ཏོང་ཏོ་སྦེ་གོ་བ་ལེན་ཚུགས་པས་ཞུ་ནི། འབྲུག་གནས་གཞི་ཚུ་གིས་པར་སྐྲུན་འབད་མི་གཅན་གཟན་གྱི་ཀི་དེབ་འདི་ནང་ནང་པའི་རྩ་ཆེ་བའི་ཡིག་ཆ་དང་གཏམ་རྒྱུད་དེ་ལས་སྒྱུ་རྩལ་གྱི་པར་རིས་ཚུ་གཅིག་ཁར་བསྡུ་སྟེ་སྟག་གི་སྐོར་ལས་གསལ་སྟོན་འབད་ཡོདཔ་ཨིན་མས། ད་རུང་ཀི་དེབ་འདི་ནང་གཅན་གཟན་སྟག་ཚུ་ལུ་ཉེན་ཁ་ཡོད་མི་ཚུ་མ་དོ་བར་ཀི་དེབ་ལྷབ་མི་ཚུ་གིས་གཅན་གཟན་འདི་བློ་སྟོབས་དང་སྙིང་རྗེ་དེ་ལས་རང་བཞིན་གནས་སྟངས་ལུ་ཁག་ཆེཝ་ཅིག་ཨིན་པའི་སྐོར་ལས་ཡང་ཧ་གོ་ཚུགས་ནི་ཨིན་མས། ཏེ་ཀི་དེབ་བརྩམས་མི་ཚུ་གིས་ཀི་དེབ་འདི་གིས་ད་རེས་ནངས་པའི་གཞོན་སྐྱེས་ཚུ་བརྩིས་ཏེ་སྐྱེ་ལྡན་གནས་སྟངས་ཁག་ཆེ་ཧིང་དང་གཅིག་ཁར་ཆོས་དང་ལམ་སྲོལ་དང་འཁྲིལ་ཏེ་གཅན་གཟན་འདི་ཁག་ཆེ་ཧིང་ཚུ་ཧ་གོ་ཚུགས་པའི་རེ་བ་ཡོད་ཟེར་བཤད་ཅི། ཚན་རིག་དང་འཕྲུལ་རིག་གི་ཐོག་ལས་ཉམས་སྲུང་འབད་མི་འདི་ལུ་ད་ཕན་ཐབས་བཟུམ་ཅིག་འབད་ནི་སྦེ་ཨིན་ཟེར་ཞུ་ནི། མ་གཞི་གི་ད་རེས་ནངས་པའི་གི་ན་གཞོན་འདི་ཚུ་མང་ཆེ་ཤོས་ཅིག་ར་ད་དེང་སང་གི་ཤེས་ཡོན་སློབ་སྦྱོང་འབད་འབད་ཨིན་མས། ཨིན་ཏེ་ར་འབད་ས་ཅིག་རུང་ཏེ་ང་བཅས་ར་ལམ་སྲོལ་དང་དེ་ལས་ནང་ཆོས་ཀྱི་ཐོག་ཁ་ལས་ཀྱི་ཨ་ནི་འདི་གོ་བ་བརྡ་སྤྲོད་འབད་རུང་ཅིག་འབད་བ་ཅིན་ཏེ་ཨ་ནི་འདི་འཇམ་ཟེར་མནོཝ་མས་ཟེར་ཞུ་ནི་ལགས། ཚན་རིག་དང་ནང་པ་གཉིས་ཆ་ར་གི་ཁ་ཐུག་ལས་མི་ཚུ་ལུ་གོ་བརྡ་སྤྲོད་ནི་དེ་གིས་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་གཅན་གཟན་ཉམས་སྲུང་འབད་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། ཏེ་རྒྱལ་ཡོངས་སྟག་བརྟག་ཞིབ་ཀྱི་སྙན་ཞུ་2021དང་2022ཅན་མ་དང་འཁྲིལཝ་ད་འབྲུག་ལུ་གཅན་གཟན་སྟག་131ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཀྲོང་གསར་ནོར་བུའི་རྒེད་འོག་འདི་གཅན་གཟན་སྟག་དང་འབྲེལ་བའི་གི་སྟབས་མ་བདེཝ་བྱུང་སའི་ས་ཁོངས་གཙོ་བོ་ཅིག་ཨིན་པས། ཏེ་གཡུས་སྒོ་འདི་གནས་སྤོ་སྟེ་སྦེ་འགྱོ་ས་དང་རྒྱལ་ཡོངས་གླིང་ག་གཉིས་ཀྱི་སྐྱེ་ལྡན་གྱི་ས་ཁོངས་ནང་ལུ་ཚུད་དོ་ཡོདཔ་ལས་བརྟེན་ཏེ་སྦེ་གཡུས་ནོར་འདི་ཚུ་གཅན་གཟན་སྟག་གི་ཁ་ལུ་ཤོར་དོ་ཡོདཔ་ཨིན་པས། ཏེ་དེ་འབད་ནི་འདི་གིས་སྦེ་ཉེན་ཁ་དང་བྱ་སྟབས་མ་བདེཝ་འདི་ཚུ་མི་འབྱུང་ནི་གི་དོན་ལུ་ཁ་ཙ་རྒྱལ་སྤྱིའི་གཅན་གཟན་སྟག་གི་ཉིནམ་དང་འབྲེལ་ཏེ་སྦེ་མི་སྡེའི་ལས་འགུལ་གསརཔ་གསུམ་གུ་ལུ་སྒོ་འབྱེད་འབད་ཡི། ཀྲོང་གསར་རྫོང་ཁག་གི་ནུབ་བིའི་རྒེད་འོག་འདི་དབང་ཕྱུག་བྱ་ཁོག་གླིང་ག་དང་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་གཉིས་ཀྱི་སྐྱེ་ལྡན་ས་ཁོངས་ནང་ཚུད་དོ་ཡོདཔ་ཨིན། དེ་འབད་ནི་འདི་གིས་ས་ཁོངས་འདི་ནང་གཅན་གཟན་སྟག་ཚུ་འཁྱམ་དོ་ཡོདཔ་ལས་འཕྲལ་འཕྲལ་སྦེ་ར་ཉེ་འདབས་ཀྱི་མི་སྡེ་ཚུ་ནང་གནོད་པ་རྐྱབ་དོ་ཡོདཔ་ཨིན་མས། ཏེ་སྤྱི་ལོ་2021ལས་སྤྱི་ལོ་2024ཚུན་མི་སྡེ་འདི་ནང་ནོར་སེམས་ཅན་360དེ་ཅིག་གཅན་གཟན་སྟག་གི་ཁ་ལུ་ཤོར་ཡོདཔ་སྦེ་བཀོད་ནུག། དེ་མ་ཚད་ཀྲོང་གསར་དང་བུམ་ཐང་རྫོང་ཁག་གཉིས་ནང་སེམས་ཅན་སྟག་བསྡོམས་ཀྱིས་21དེ་ཅིག་ཡོད་པའི་གྲས་ལས་མང་ཤོས་ར་ཀྲོང་གསར་ནུབ་བིའི་རྒེད་འོག་ནང་ཡོདཔ་ཨིན་མས། དེ་འབད་ནི་འདི་གིས་རི་ཁ་ནེཊ་ཟེར་མི་མོ་བཏབ་ལས་འགུལ་ཅིག་ཨིན་མི་ལས་བརྟེན་ནགས་ཚལ་འགོ་དཔོན་དང་མི་སྡེ་ལུ་གཅན་གཟན་དང་འབྲེལ་བའི་གནད་དོན་ཚུ་སེལ་ཚུགས་པའི་རེ་བ་འདུག། དེ་ཡང་ལམ་ལུགས་འདི་ནང་བཅོས་རིག་ལུ་བརྟེན་པའི་མཉེན་ཚོགས་འཕྲུལ་ཆས་ཚུ་དང་ད་ལྟོ་ཡོད་པའི་སྐྱེ་ལྡན་གྱི་གནད་དོན་ཚུ་ལག་ལེན་འཐབ་སྟེ་སྔོན་བརྡ་འབད་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། དེ་བཟུམ་སྦེ་ར་ལས་འགུལ་ཅིག་འདི་Tiger Impact Certificate ཟེར་གཅན་གཟན་སྲུང་སྐྱོབ་དང་ཉེན་སྲུང་གི་ཐབས་ལམ་སྟོན་མི་ཚུ་ངོས་འཛིན་འབད་མི་གྲུབ་འབྲས་ལུ་གཞི་བཞག་པའི་ཐབས་ལམ་འདི་ཨིན་མས། འདི་གི་དོན་ལུ་ངོ་སྦྱོར་གྱི་གཞི་བཀོད་ཅིག་ཡང་བཟོ་བའི་བསྒང་ཡོདཔ་ད་མི་སྡེ་གང་རུང་ཅིག་གིས་ལག་ཁྱེར་འདི་ཐོབ་ཞིནམ་ལས་རྒྱབ་སྐྱོར་འབད་མི་མཉམ་འབྲེལ་པ་ཚུ་ལུ་བཙོང་བཏུབ་ནི་ཨིན་མས། ཏེ་དེ་ལས་ཐོབ་པའི་མ་དངུལ་འདི་གིས་མི་སྡེ་གོང་འཕེལ་གྱི་ལས་འགུལ་དང་ནང་འཁོད་སྲུང་སྐྱོབ་ཀྱི་ལས་འགུལ་ཚུ་ནང་ལག་ལེན་འཐབ་ཚུགས་ནི་ཨིན་མས། ད་ལུ་ཅིག་ཁར་ལུ་སེམས་ཅན་སྟག་དགོ་པས་ཟེར་སླབ་སྟེ་འབད་རུང་མི་བཏུབ་ལགས། ང་བཅས་རྒྱལ་ཁབ་ནང་དེ་འབདཝ་ལས་བརྟེན་ཏེ་རྒྱུ་ལས་རྒྱུ་སུ་ལུ་ལྟ་བཤལ་གྱི་ད་གཞན་ཁ་ལུ་མེན་ཏེ་ར་རང་རང་སོའི་ས་ཁོངས་ནང་ལུ་ལ་ལུ་གནས་རྩ་ཆེ་གང་གི་གནས་ངོ་མ་ཨིན་ལགས། ཏེ་ཕྱིའི་རྒྱལ་ཁབ་ཀྱི་མི་དེ་ཚུ་འབད་དེ་ལུ་ལྟ་བཤལ་དེ་ཚུ་འབད་དེ་ལུ་གནས་མཇལ་བར་འོང་དོ་བཟུམ་ཅིག་སྦེ་སེམས་ཅན་གྱི་ད་སེམས་ཅན་སྟག་ཡོད་སའི་གི་ས་ཁོངས་ཡང་ཨིན་ཟེར་ཨིན་པས་ཟེར་སླབ་ད་ཏེ་ཨ་ནི་སྦེ་ཏེ་ང་བཅས་རའི་རྒྱལ་ཁབ་ནང་ལུ་གནམ་མེད་ས་མེད་ཀྱི་འོས་འབབ་སྦོམ་འདུག་ཞུ་ནི་ལགས། ལས་འགུལ་གསུམ་པ་འདི་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་དང་ཡང་འཕེལ་ལམ་འགྲུལ་ལས་སྡེ་གཉིས་ཀྱིས་ནུབ་བིའི་རྒེད་འོག་གི་གཡུས་ཚན་14བརྒྱུད་དེ་ཀི་ལོ་མི་ཊར་90འབད་མི་རྐང་ལམ་གཅིག་གི་དོན་ལུ་མཉམ་འབྲེལ་འབད་མི་འདི་ཨིན་མས། ཏེ་ལས་འགུལ་འདི་ལས་བརྟེན་རང་བཞིན་གནས་སྟངས་དང་མཐུན་པའི་ལྟ་བཤལ་ཡར་དྲག་དང་ས་གནས་ཀྱི་མི་སེར་ཚུ་ལུ་འོང་འབབ་ཀྱི་གོ་སྐབས་ཚུ་ཡང་བཟོ་ཚུགསཔ་ཨིན་མས། འབྲུག་འཛམ་གླིང་རི་དྭགས་མ་དངུལ་དང་འཁྲིལ་བ་ཅིན་ལས་འགུལ་འདི་ཚུ་ཡང་གཅན་གཟན་འདི་དང་འབྲེལ་བའི་གནད་དོན་འདི་མར་ཕབ་འབད་ནི་རྐྱངམ་ཅིག་མེན་པར་མི་སྡེའི་དཔལ་འབྱོར་གོང་འཕེལ་གྱི་དོན་ལུ་ཡང་ལྷན་ཐབས་འབད་ཚུགས་པའི་དམིགས་གཏད་བསྐྱེདཔ་ཨིན་མས། སྐྱེ་ནི་རྐྱངམ་ཅིག་མེན་པར་ལག་ལེན་ལེགས་ཤོམ་སྦེ་འབད་བ་ཅིན་ང་བཅས་རའི་གི་དཔལ་འབྱོར་གྱི་འབྱུང་གནས་གཙོ་བོ་ཅིག་སྦེ་འགྱོ་ནི་གི་གོ་སྐབས་དང་འོས་འབབ་འདི་ཚུ་འབྱུང་ནི་ཟེར་ཞུ་ནི་ལགས། ད་ཉིནམ་བརྩི་སྲུང་འབདཝ་ད་ཅིག་ཁར་ང་བཅས་ནཱ་རྫོང་ཁག་གི་ཞུ་དོ་བཟུམ་སྦེ་འགོ་འདི་ང་བཅས་ནུབ་བིའི་རྒེད་འོག་ལས་བཙུགས་ནི་ཨིན་རུང་ར་གཞན་ཀྲོང་གསར་རྫོང་ཁག་རྒེད་འོག་ཚུ་ནང་ཁྱབ་ཚུགས་པའི་རེ་བ་ང་བཅས་ཀྱི་ཨིན། ཏེ་རྒྱལ་ཡོངས་གཅན་གཟན་གྱི་བརྟག་ཞིབ་སྙན་ཞུ་2021་2022དང་འཁྲིལ་བ་ཅིན་འབྲུག་ལུ་སེམས་ཅན་སྟག་131དེ་ཅིག་ཡོདཔ་སྦེ་ཨིནམ་ད་སྤྱི་ལོ་2014་2015ནང་103སྙན་ཞུ་འབད་མི་ལས་ཧ་ལམ་ཅིག་ཡར་སེང་སོང་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཅོས་རིག་ལས་བརྟེན་ཏེ་གིས་སྦེ་མི་དེ་ཚུ་གི་མནོ་བསམ་བཏང་ཐངས་དང་ལཱ་འབད་ཐངས་དེ་ཚུ་ལུ་ཁྱད་པར་སྦོམ་སྦེ་ར་ཏེ་ཆགས་དོ་ཡོདཔ་ཨིན་པས། ཏེ་དེ་འབད་ནི་དེ་གིས་སྦེ་འབྲུག་ཡུལ་རྩོམ་རིག་གི་དུས་སྟོན་ཐེངས་15པའི་ནང་ལུ་The Art of Being Human ཟེར་བའི་གི་བརྗོད་དོན་གྱི་འོག་ལུ་སྦེ་ཏེ་རྒྱལ་སྤྱིའི་མགྱོནམ་25དང་གསལ་བཤདཔ་81དེ་ཅིག་གིས་གནད་དོན་དེ་ཚུ་གུ་ལུ་གྲོས་བསྡུར་ཚུ་འབད་ནི་ཨིན་པས། ཏེ་ཉིནམ་གསུམ་གྱི་ལས་རིམ་དེ་ཡང་གནངས་ཚེ་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་སྦེ་འགོ་འདྲེན་འཐབ་ནི་ཨིན་པས། ལགས་སོ་ལགས། དང་པ་ར་ཏེ་ད་དུས་ཅི་ཡང་ཏེ་འབྲུག་ལུ་ཏེ་རྩོམ་རིག་གི་དུས་སྟོན་འདི་འགོ་འདྲེན་འཐབ་ནི་སྦེ་ཡོདཔ་ད་ཏེ་འདི་ནང་ལུ་མ་འདྲཝ་ཅིག་ག་ཅི་ཡོད་ལགས། དུས་ཅི་ང་བཅས་ཀྱི་འབྲུག་ཡུལ་གྱི་ད་རྩོམ་རིག་དང་སྒྱུ་རྩལ་གྱི་ལས་རིམ་འདི་ད་ཐེངས་15པ་འདི་ཨིན་པས་ཟེར་ཞུ་ནི་སྦེ་ལགས། དེ་འབད་ནི་འདི་གིས་ད་ལས་རིམ་འདི་བརྩི་སྲུང་ཞུ་སྟེ་ད་ལོ་འཁོར་15འཁོར་བའི་གི་རྟེན་འབྲེལ་དང་དགའ་སྟོན་བཟུམ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་ལོ་ངོ་15གི་བར་ན་ལུ་རྒྱལ་ཁབ་མཐའ་དབུས་མེད་ས་ལས་ཏེ་མཛད་པ་པོ་དང་རྩོམ་པ་པོ་མི་མཁསཔ་གློག་བརྙན་གྱི་བཀོད་ཁྱབ་མདོ་ཆེན་ལ་སོགས་པ་ཚུ་ད་འབྲུག་རྒྱལ་ཁབ་ནང་འཁོད་ལུ་ད་ནཱ་ལས་རིམ་འདི་ནང་ལུ་ཏེ་གདན་འདྲེན་ཞུ་སྟེ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་རྩོམ་རིག་དང་སྒྱུ་རྩལ་གྱི་ཨ་ནི་བཟུམ་ཁྱད་རིག་མ་འདྲཝ་ཡོད་མི་འདི་ཚུ་ག་ར་ཡང་གསར་བཏོན་འབད་དེ་འདི་གིས་ང་བཅས་ན་གཞོན་དང་ན་གཞོན་རྐྱངམ་ཅིག་མེན་པར་ད་ཆེ་འབྲིང་ཆུང་གསུམ་མི་སེར་ག་ར་ལུ་འདི་གིས་ཕན་ཐོགས་སྦོམ་བྱུང་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ཏེ་ད་དུས་ཅི་གི་དུས་སྟོན་གྱི་སྐབས་ལུ་འབད་བ་ཅིན་ང་བཅས་ར་མི་ཁུངས་འཇོན་ཐང་ཅན་ཅིག་བཟོ་ནི་གི་དམིགས་གཏད་བསྐྱེདཔ་ཨིན་པས་སྨོ་ལགས། ཏེ་ད་ལོགས་ཅིག་ཁ་ལུ་འབད་བ་ཅིན་ང་བཅས་ར་དུས་རྒྱུན་དུ་ར་ཏེ་ང་བཅས་མང་ཤོས་ཅིག་གིས་ར་ཏེ་བཅོས་མའི་འདི་ལག་ལེན་འཐབ་འབདཝ་ད་ལུ་ད་རེས་ཀྱི་དུས་སྟོན་འདི་གིས་འདི་ནང་ལུ་དམིགས་བསལ་གྱི་འབྲེལ་བ་ག་དེ་སྦེ་ར་བཟོ་ཚུགས་ལགས། འཛམ་གླིང་འདི་ད་ཉིནམ་གཅིག་བ་གཅིག་ཡར་རྒྱས་འགྱོཝ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་འཁོད་ལུ་ཡང་ཏེ་འཕྲུལ་རིག་ གི་གོང་འཕེལ་མ་འདྲཝ་ལེ་ཤ་འགྱོ་ཡི་ནང་ལས་ཏེ་གཅིག་འདི་བཅོས་མའི་རིག་པ་འདི་ཨིན་པས་ལགས། ཨིང་སྐད་ནང་ལུ་ཞུ་བ་ཅིན་AI་སྨོ་ལགས། ད་འདི་གིས་ང་བཅས་ཀྱི་ད་ལཱ་ཆུང་ཀུ་ཅིག་འབད་ནི་འབད་ས་ཅིག་རུང་དཔེ་འབད་བ་ཅིན་ཡི་གུ་འབྲི་ནི་ཅིག་ལས་འགོ་བཙུགས་རྩོམ་རྐྱབ་ནི་ཅིག་ལས་འགོ་བཙུགས་འདི་གིས་དུས་ཡུན་ཐུང་ཀུ་ཅིག་ནང་ལུ་ང་བཅས་ལུ་ཆ་རོགས་འབད་ཚུགས་ནི་འདི་གིས་ཏེ་འདི་གིས་ང་བཅས་ག་ར་གིས་ལག་ལེན་འཐབ་ནི་སྨོ་ལགས། དེ་འབདཝ་ད་ལུ་ད་དུས་ཅི་ང་བཅས་ར་ནཱ་ལས་རིམ་འདི་ནང་གི་བརྗོད་དོན་འདི་ཡང་འབད་བ་ཅིན་མི་ཨིན་པའི་གི་སྒྱུ་རྩལ་ཟེར་ད་ཨིང་སྐད་ནང་ལུ་ཞུ་བ་ཅིན་The Art of Being Human ཟེར་ཏེ་མས་སྨོ་ལགས། ད་ལས་རིམ་འདི་ལས་བརྟེན་ང་བཅས་ཀྱི་རྩོམ་པ་པོ་དང་མཛད་པ་པོ་ལེ་ཤ་བྱོན་སྦེ་འདི་སྐོར་ལས་ང་བཅས་ར་གི་ད་དཔྱེ་གཏམ་ཅིག་ལས་ཞུ་ནི་འདུག་ལགས། སྨྲ་ཤེས་ལྡན་དགོ་པ་མིའི་མཚན་ཉིད་ཟེར། ང་བཅས་སླབ་ནི་དང་བཤད་ནི་དེ་ལས་རྩོམ་ནི་འདི་མི་གི་ང་བཅས་རའི་ཁྱད་རིག་ཁྱད་ཆོས་ཅིག་ཨིན་མས་པ་ལགས། ཨ་ནི་འབད་ནི་འདི་གིས་འདི་ཁག་ཆེ་བའི་སྐོར་ལས་ཏེ་ག་ར་ཉིནམ་གསུམ་གྱི་ནང་དོན་ནང་ལུ་སྟོན་གནང་ལགས། ཏེ་འདི་གིས་ང་བཅས་ར་གི་ད་བཅོས་མའི་རིག་པ་འདི་ཕན་འདི་ཐོགས་ཏེ་འབདཝ་ད་ལུ་གནོད་པ་ཡང་ཡོད་ཟེར་ང་བཅས་ག་ར་གི་སེམས་ཁ་ལུ་དྲན་པ་ཐེབས་ཅིག་བྱུང་ནི་མས་ཟེར་ཞུ་ནི་ཨིན། ལགས་སོ་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ད་བཅོས་རིག་འདི་ལས་བརྟེན་ཏེ་གིས་སྦེ་ང་བཅས་ར་ཏེ་ད་རྩོམ་སྒྲིག་པའི་གི་གསར་བརྩེ་དང་གཞན་མི་ལཱ་ཚུ་ལུ་ཡང་ཐོ་ཕོག་ནི་གི་ཉེན་ཁ་འདུག་སྨོ་ཤིག་ལགས། ཨ་ནི་སྦེ་འབདཝ་ད་ལུ་ད་རིས་ཀྱི་དུས་སྟོན་འདི་གིས་སྦེ་ཏེ་འདི་ནང་ལུ་ཁྱད་པར་ཅིག་ག་དེ་སྦེ་བཟོ་ཚུགས་ལགས། ལགས་སོ་ལགས། ད་ད་རིས་ཀྱི་དུས་སྟོན་འདི་ནང་ལུ་ད་རྩོམ་པ་པོ་དང་མཛད་པ་པོ་ལེ་ཤ་བྱོན་འབད་བའི་ནང་ལུ་ད་ང་གིས་འབད་བ་ཅིན་ལགས། ལས་རིམ་འདི་བཟུམ་ཅིག་འགོ་འདྲེན་འཐབ་སྟེ་འབདཝ་ད་ལུ་ཏེ་རྩོམ་པ་པོ་དང་མཛད་པ་པོ་ལེ་ཤ་ཅིག་ར་ནཱ་བྱོན། མི་མཁས་པ་ཅིན་ག་ར་ནཱ་བྱོན་འབདཝ་ད་ལུ་ད་འབྲུག་པའི་མི་སེར་ལྟདམོ་གཟིགས་མི་འདི་ཚུ་ལུ་ཡང་སེམས་ལུ་དྲན་པ་ཐེབས་ཅིག་བྱུང་ནི་བཟུམ་སྦེ་ཚོརཝ་མས་ལགས། ཏེ་འདི་བཟུམ་བྱུངམ་ད་ལུ་ཏེ་ང་བཅས་ཀྱི་བཅོས་མའི་རིག་པ་འདི་ད་ཕན་ཐོགས་ག་དེ་སྦེ་ཡོད་ག་གནོད་པ་ག་དེ་སྦེ་ཡོད་ག་ང་བཅས་ཀྱིས་དབྱེ་བ་ཕྱེ་ཤེས་སྦེ་ཏེ་རྩོམ་རིག་ལུ་སྤྲོ་བ་ཐེབས་བསྐྱེད་དེ་སྦེ་ཨ་ནི་གི་དབྱེ་བ་ཕྱེ་ཚུགསཔ་ཟེར་ཤེས་ཨ་ནི་བཟུམ་སྦེ་མནོཝ་མས་ལགས། ལགས་སོ་ལགས། ད་འདས་པའི་གི་ལོ་ཚུ་ནང་ལུ་ད་བྷུ་ཊཱན་ཨེ་ཀོསི་གི་དུས་སྟོན་འདི་གིས་ཏེ་ད་འབྲུག་གི་རྩོམ་རིག་དང་གསར་གཏོད་ལུ་ག་དེ་སྦེ་ཕན་ཐོགས་ཅི་ག་ཟེར་མི་ཅིག་ལགས། འདས་པའི་གི་ལོ་འདི་ཚུ་ནང་ལུ་ད་ལོ་ངོ་15་གི་ནང་འཁོད་ནང་ལུ་ང་བཅས་ཀྱི་ལས་རིམ་འདི་ནང་ལུ་རྩོམ་པ་པོ་ལེ་ཤ་བྱོན་འབདཝ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་ལུ་འབྲུག་རྒྱལ་ཁབ་ནང་འཁོད་ལུ་ཧེ་མ་དེ་བཟུམ་ད་རྩོམ་རིག་ལུ་རྩོམ་རིག་དང་སྒྱུ་རྩལ་ལུ་ཤུགས་བཏོན་མི་ལས་རིམ་སོ་སོ་འདི་ཏེ་ང་གིས་ཡང་མ་མཐོང་ཟེར་ཞུ་ནི་ཨིན་ལགས། ཏེ་བྷུ་ཊཱན་ཨེ་ཀོསི་གིས་འབདཝ་ད་ལུ་འཛམ་བུ་གླིང་གཙོ་བོ་ར་རྒྱ་འབྲུག་གཉིས་ཀྱི་མཐུན་འབྲེལ་འདི་ཡར་གོང་འཕེལ་བཏང་ནི་མ་གཏོགས་དེ་ལས་མཛད་པ་པོ་དང་མི་མཁསཔ་འདི་ཚུ་བྱོན་ཏེ་འབད་ས་ཅིག་ད་ལུ་ཏེ་ནཱ་ལུ་བྱོན་མི་ན་གཞོན་དང་སློབ་ཕྲུག་དེ་ལས་ལཱ་འབད་མི་འབད་རུང་ག་འབད་རུང་ཏེ་མི་མཁསཔ་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་ཁོང་གི་ཡོན་ཏན་འདི་ཚུ་གསརཔ་འདི་ཚུ་ཡང་ཁོང་ཚུ་ལུ་སྤེལ། ཏེ་ཧེ་མ་མ་ཤེས་མི་འདི་ཚུ་ཡང་ད་ལྟོ་ནཱ་བྱོན་མི་ན་གཞོན་འདི་ཚུ་གིས་ཤེས་འབདཝ་ད་ལུ་ཏེ་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ཨིན་ལགས། དེ་གིས་མ་དོ་ད་ང་བཅས་རའི་གི་ན་གཞོན་འདི་ཚུ་གིས་རྩོམ་རིག་དང་སྒྱུ་རྩལ་ལུ་སྤྲོ་བ་ཐེབས་བསྐྱེད་ཚུགས་ནི་དང་ད་རིས་ནངས་པ་ཏེ་ད་བཅོས་མའི་རིག་པ་ཟེར་འདི་གི་སྐོར་ལས་ཡང་ང་བཅས་ཀྱིས་ཐབས་ཤེས་ཚུགས་ནི་མ་གཏོགས་ཏེ་མི་གི་ད་ཁོང་ར་གི་ཁྱད་རིག་ངོ་མ་འདི་ཤེས་ཚུགས་ནི་མས་ཟེར་ཞུ་ནི་ཨིན་ལགས། ད་དུས་སྟོན་གྱི་ལས་རིམ་གཙོ་བོ་ཅིག་འདི་ང་བཅས་ར་ཏེ་ད་རྒྱལ་ཁབ་ཕྱི་ནང་གཉིས་ལས་གསལ་བཤདཔ་དང་ཏེ་ད་རྩོམ་སྒྲིགཔ་འདི་ཚུ་ཡང་བྱོན་སྲོལ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ཀྱི་དུས་སྟོན་ནང་ལུ་འབད་བ་ཅིན་ག་ག་ར་བྱོན་དོ་ལགས། ད་རིས་ཀྱི་དུས་སྟོན་ནང་ལུ་འབད་བ་ཅིན་དང་པ་ཟེརཝ་ད་ལུ་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་བྱོན་ཏེ་གིས་སྦེ་ཏེ་གཞན་རྒྱལ་ཁབ་ནང་ལས་འབད་བ་ཅིན་ཏེ་མུ་རེ་ཤ་ན་ཧན་དེ་ལས་ཌོག་ཊར་ཡུ་ཌེ་ཀུལ་ཀར་ནི་དེ་ལས་ལིབ་སི་ཊོམ་ཀུའེསི་ལ་སོགས་པ་འདི་ཚུ་བྱོན་ནི་ཨིན་པས་ག། ང་བཅས་ར་འབྲུག་རྒྱལ་ཁབ་ནང་འཁོད་ལས་ཏེ་ཌོག་ཊར་ཀརྨ་ཕུན་ཚོགས་དེ་ལས་གློག་བརྙན་བཟོ་མི་དཔའ་བོ་ཆོས་དབྱིངས་རྡོ་རྗེ་འདི་ཚུ་ཡང་བྱོན་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ནང་ན་ལས་མ་འདྲཝ་ཅིག་འདི་འབད་བ་ཅིན་ཨ་ཤ་ཝིན་སང་ཧི་ཨིན་པས་ལགས། ཏེ་དུས་ཅི་ང་བཅས་ར་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་ཏེ་གསོལ་རས་གསརཔ་ཅིག་གསར་བཏོན་འབད་དེ་འདུག་ལགས། ཏེ་ཨ་ཤ་ཝིན་སང་ཧི་གིས་ད་གསོལ་རས་འདི་ཨ་ཤ་ཝིན་སང་ཧི་ལུ་གནང་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ས་ཞུ་བ་ཅིན། འབྲེལ་ཡོད་ལས་སྡེ་ཚུ་དང་འཁྲིལ་འགྱོ་ཞིནམ་འབད་བ་ཅིན་རྒྱལ་ཁབ་ནང་ལུ་གཞི་རྟེན་མཐུན་རྐྱེན་འདི་ཚུ་མི་སྡེའི་གྲལ་ཚུ་དང་དབང་པོ་ལུ་ཐོ་ཕོག་མི་ཚུ་དང་གཅིག་ཁར་ལུ་མཐུནམ་སྦེ་རྐྱབ་དགོཔ་འདུག་ཟེར་ཨིན་པས། ཀྲོང་གསར་ལུ་ནུབ་བལ་རྒེད་འོག་གི་ནང་ལུ་གཅན་གཟན་སྟག་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་སྦེ་མི་སྡེའི་ལས་འགུལ་གསརཔ་གསུམ་སྒོ་འབྱེད་འབད་དེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་ར་ལྷོ་ཕྱོགས་ཀྱི་ས་གནས་འདི་ཚུ་ནང་འབད་བ་ཅིན་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་ས་གནས་ཁག་འདི་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཨིན་པའི་སྔོན་བརྡ་ཡང་འབད་དེ་སྦེ་འདུག། གནས་ཚུལ་དང་ཏེ་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་འཕྲལ་གྱི་ལས་རིམ་ཚུ་གཟིགས་གནང་ཞུ་གེ། བཀའ་དྲིན་ཆེ། འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་3ལས་ལྟེ་བའི་ཡིག་ཚང་འདི་ཐིམ་ཕུག་ལྕང་ཟམ་ཏོག་ལས་ལྕང་སྒང་ཁ་སྨད་ལུ་ཡོད་པའི་རྒྱལ་ཡོངས་དགོངས་གཞིའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ནང་ལུ་སྤོ་སོར་འབད་ནི་ཟེར་ཨིན་མས། དེ་ཡང་འབྲེལ་ཡོད་ཞབས་ཏོག་སྤྱོད་མི་ཚུ་གི་དོན་ལུ་སྟབས་བདེ་ཏོག་ཏོ་བཟོ་ཐབས་ལུ་དམིགས་ཏེ་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2330727དང་གློག་འཕྲིན་ཁ་བྱང་chador.adrc@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་22ལས་23སྤྱི་ཟླ་བརྒྱད་པའི་སྤྱི་ཚེས་5ལས་6ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་དེ་ནང་ལུ་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025དང་2026ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་འདི་སྤྱི་ཟླ་བརྒྱད་པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174686872དང་ཡང་ཅིན་ ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེལ་མི་དང་དེ་བ་ལྷག་པའི་སྐྱེལ་མི་ག་ར་ལུ་སེ་ར་ཏི་རུ་10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3 མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ངང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོ་གཅིག་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་https://selfservice.bdb.bt གི་ཐོག་ལས་འབད་ཚུགས་ཟེར་མས། ག་དེམ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ལེནམ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་31དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་5དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་འགྲོ་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཏེ་ང་བཅས་ནཱ་ལས་མར་ཏེ་ད་རིས་ལས་རིམ་ཅིག་ཏེ་ཕུལ་གེ་ཟེར་ཞུ་ནི་ལགས། ད་ད་རིས་ཅ་ཆས་དང་ཞབས་ཏོག་གི་ཁྲལ་ཟེརཝ་ད་ལུ་དེ་ནང་ལུ་ཏེ་ད་རིས་བཟུམ་ཅིག་འབད་བ་ཅིན་ད་དོན་ཚན་འདི་ཏེ་ང་བཅས་ར་ཏེ་སྒྲིག་གཞི་ལམ་ལུགས་གུ་དེ་ལས་ཁྲིམས་གུ་གནས་ཏེ་གིས་སྦེ་ད་ནཱ་ལས་ཕར་ཁོང་གི་ཁ་ཐུག་ལས་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་འོང་འབབ་དང་ཅ་དམ་ལས་ཁུངས་ནང་ལས་ཏེ་ཅ་ཆས་དང་ཞབས་ཏོག་ཁྲལ་གྱི་ལྷན་འཛིན་ཏེ་ཀུན་བཟང་འཕྲིན་ལས་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ད་འདི་ཚུ་ཏེ་ང་བཅས་ར་གཞི་བཙུགས་འབད་དེ་གིས་སྦེ་ཏེ་ཟླ་ངོ་དྲུག་དེ་ཅིག་འགྱོ་ཡི་མས་ཟེར། ད་ཨ་ནི་འབདཝ་ད་ལུ་ཟླ་ངོ་དྲུག་དེ་ཅིག་གི་རིང་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་ཏེ་ཕྱག་ལཱ་འདི་ཚུ་ག་དེ་སྦེ་ཏེ་གནས་སྟངས་འདི་ཚུ་ཏེ་ག་དེ་སྦེ་འགྱོ་ཡི་ཏེ་ད་ལྟོ་གནས་སྟངས་ག་དེ་སྦེ་འགྱོ་སྟེ་ཡོདཔ་ཨིན་ན་འདི་ཚུ་གི་སྐོར་ལས་ཅིག་ལགས་དང་པ་ར། ལགས་སོ་བཀའ་དྲིན་ཆེ་ལགས། ཏེ་ད་ད་རིས་ཀྱི་ད་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ང་བཅས་ར་གི་ལོ་རྒྱུས་ད་ཧེ་མ་ཡང་ལོ་རྒྱུས་ལེ་ཤ་ཅིག་ར་ཞུ་ཡི། ཏེ་ད་རིས་ཀྱི་ནང་ལུ་ཡང་ཏེ་ནཱ་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ནཱ་སྐལ་བཟང་གིས་གསུངས་དོ་བཟུམ་སྦེ་ད་ཅ་ཆས་དང་ཞབས་ཏོག་གི་ཁྲལ་འདི་འགོ་བཙུགས་ཏེ་གིས་སྦེ་ཏེ་ཟླཝ་དྲུག་པམ་འདི་རྫོགས་སྦེ་ང་བཅས་ཟླཝ་བདུན་པམ་འདི་ནང་འཛུལ་ཡི་ཟེར་ཞུ་ནི། ཏེ་བསྟར་སྤྱོད་འབད་མི་ང་བཅས་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ཏེ་སྤྱིར་བཏང་གི་ང་བཅས་ཀྱི་ལམ་ལུགས་འདི་ཏེ་མི་འདི་ཚུ་གི་ལམ་ལུགས་ལུ་གནས་སྦེ་ཨ་ནི་སྦེ་ལེགས་ཤོམ་འགྱོ་ཡི་ཟེར་ཞུ་ནི། ཏེ་ད་ག་ར་གནམ་མེད་ས་མེད་སྐྱོན་མེད་འཁྲུལ་མེད་སྦེ་ལེགས་ཤོམ་སྦེ་འགྱོ་ཡི་ག་ཟེར་བ་ཅིན་འདི་མི་བདེན། ཨ་ཙི་རེ་བར་ན་བར་ན་དཀའ་ངལ་དུམ་གྲ་རེ་ཨ་ཙི་རེ་ཐོན་ཡི་ཟེར་ཞུ་ནི་ལགས། ལགས། ཏེ་ཨ་ནི་ཐོན་དགོ་མི་འདི་ཡང་ད་ང་བཅས་ཀྱི་གཞི་བཅོལ་གྱི་ལས་རིམ་ད་འདི་གི་ནང་ན་ལས་ང་བཅས་ཁྲལ་གྱི་གཞི་བཅོལ་གྱི་ལས་རིམ་བ་ལཱ་ཁག་ཅིག་མིན་འདུག། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཀྱི་ད་སྤྱིར་བཏང་གི་ང་བཅས་ཀྱི་ད་ང་བཅས་ར་གི་ད་མཁོ་སྒྲུབ་འབད་མི་གི་ལས་ཁུངས་དེ་ལས་ང་བཅས་ར་གི་ཚོང་པ་ཚོང་ལས་ཁང་གི་ཏེ་ཚོང་རྐྱབ་ཞུ་མི་དང་དེ་ལས་ང་བཅས་སྤྱིར་བཏང་མི་སེར་འདི་ཚུ་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཚུ་ཏེ་སྤེལ་སྤེལ་ས་ར་ཨ་ནི་སྦེ་སྡོད་ཡི་ཟེར་ཞུ་ནི། སྤྱིར་བཏང་གི་ཏེ་ང་བཅས་ཀྱི་ཨ་ནེམ་ཅིག་གནས་ཚད་ནང་ལྷོདཔ་ད་ལུ་ཏེ་ང་བཅས་ཁ་ཐུག་ལས་འབད་བ་ཅིན་ངལ་རངས་དགོ་ཟེར་ཞུ་ནི། ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ལགས་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་ནི་མས་ལགས། ཏེ་ད་ལྟོ་ཚུན་ཚོད་ད་འདི་ང་བཅས་ར་ཁྲལ་གྱི་ལམ་ལུགས་ད་ད་རེས་ཅ་ཆས་དང་ཞབས་ཏོག་གི་ཁྲལ་གཞི་བཙུགས་འབད་དེ་གིས་སྦེ་ཟླ་ངོ་དྲུག་འགྱོ། ད་ནཱ་ལས་ཕར་འབད་བ་ཅིན་ད་ཀམ་པ་ལའི་ཡནསི་ཕེསི་ཟེར་འདི་ནང་ལུ་ད་ང་བཅས་ར་གི་སྒྲིག་གཞི་ལམ་ལུགས་དང་ཏེ་དེ་གིས་ཏེ་ང་བཅས་ར་ཅ་ཆས་དང་ཞབས་ཏོག་ཁྲལ་དང་འབྲེལ་བའི་གི་ད་ཁྲིམས་ཀྱི་རིམ་ལུགས་ལུ་བརྟེན་ཏེ་གིས་སྦེ་དེ་གུ་གནས་ཏེ་གིས་སྦེ་ནཱ་ལས་ཕར་ཏེ་ཕྱག་ལཱ་མཛད་ནི་ཨིན་ཟེར་ཀམ་པ་ལའི་ཡནསི་ཕེསི་ཟེརཝ་ད་ལུ་ད་ཨ་ནེམ་ཅིག་ང་ར་གིས་འབད་བ་ཅིན་ཨ་ནི་བཟུམ་ཅིག་ཧ་གོ་ཡི་ཟེར། ད་ཨ་ནི་འབདཝ་ད་ལུ་ག་ཅི་བཟུམ་ཅིག་ཨིན་ན་ཟེར་མི་ཅིག་ལགས། ཏེ་ནཱ་གི་ཁ་ཐུག་ལས་ཏེ་གསལ་ཏོག་ཏོ་སྦེ་ཅིག་ཏེ་གསུང་ཚུགས་པ་ཅིན་ཟེར། ལགས། ད་ང་བཅས་ཀྱི་ཁྲལ་གྱི་གཞི་བསྒྱུར་གྱི་ནང་ལས་ཁག་ཆེ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ང་བཅས་ཀྱི་ཁྲལ་གྱི་གཞི་བསྒྱུར་དང་ཅ་ཆས་དང་ཞབས་ཏོག་གི་ཁྲལ་བཟུམ་ཅིག་འབད་བ་ཅིན་ཁྲལ་གྱི་རིང་ལུགས་ཡང་གསརཔ་ཅིག་སྦེ་འོངམ་ད་ལུ་ཧ་གོ་མ་གོ་གི་གནས་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ཐོན་ཡི། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ཕེ་སི་ལི་ཊེ་ཤཱན་ཕེསི་ཟེར་ཏེ་ང་བཅས་ཀྱི་ད་དངུལ་རྩིས་ལྷན་ཁག་དང་ང་བཅས་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་ཏེ་ཨ་ནི་འབད་དགོ་མི་འདི་ཡང་ཏེ་ད་ཧ་གོ་མི་ཅ་གཅིག་དང་ཧ་མ་གོ་མི་ཅ་གཉིས་སྦེ་འདུག། ཏེ་ཁྲིམས་ཀྱི་རིང་ལུགས་འདི་གསརཔ་ཨིན་མས་ཟེར། ཨ་ནི་བཟུམ་འབདཝ་ད་ལུ་ཏེ་ད་ཐེམ་ཐད་ཁར་ལས་ཕར་ཉེས་ཆད་འདི་ཚུ་བཀལ་ཨ་ནི་བཟུམ་འབདཝ་ད་ཏེ་གནས་གཞི་ཅིག་མི་འགྲིག་ནི་མས་ཟེར། ཏེ་ང་བཅས་ཀྱི་ཕེ་སི་ལི་ཊེ་ཤཱན་གྱི་ཕེསི་ནང་ལུ་ཏེ་ད་ང་བཅས་ཀྱིས་གཅིག་གཅིག་ལུ་གྲོགས་རམ་འབད་མི་གི་ཏེ་དུས་ཚོད་ཅིག་མས་པ་ལགས། ཏེ་ཁྲལ་བསྡུ་མི་འདི་ཚུ་ང་བཅས་ཚོང་པ་འདི་ཚུ་གིས་ཧ་མ་གོ་མི་རེ་ཡོད་པ་ཅིན་ང་བཅས་ཀྱིས་གསལ་བཤད་རེ་གནང་། དེ་ལས་ཁོང་ལུ་ཏེ་ཆ་རོགས་རེ་འབད། ཏེ་ཁྲིམས་ཀྱི་གོ་བརྡ་འདི་ཚུ་མ་གོ་མི་འདི་ཚུ་ཡོད་པ་ཅིན་ཏེ་ང་བཅས་ཀྱིས་ད་ཁོང་ལུ་ད་ང་བཅས་ཀྱིས་གསལ་སྟོན་འདི་ཚུ་ང་བཅས་ཀྱིས་ད་གསལ་བསྒྲགས་འདི་ཚུ་འབད་ཨ་ནི་བཟུམ་གྱི་དུས་ཚོད་ཅིག་ནང་ཨིན་ལགས། ལགས། ད་ང་བཅས་ཀྱིས་ཟླཝ་དྲུག་ཚུན་ཚོད་ཏེ་ང་བཅས་ཕེ་སི་ལི་ཊེ་ཤཱན་ཕེསི་སྦེ་བཞག་ཡི། ཏེ་དབྱིན་ཟླ་དང་པ་ལས་དབྱིན་ཟླ་དྲུག་པ་ཚུན་ཚོད་ལགས། ད་དབྱིན་ཟླ་བདུན་པ་ནང་ལས་འབད་བའི་སྒང་ལས་ཏེ་ང་བཅས་ད་ཀམ་པ་ལའི་ཡནསི་གི་ཕེསི་ནང་འཛུལ་དོ་ཟེར། ད་ཀམ་པ་ལའི་ཡནསི་ཟེར་བའི་སྒང་ལས་ཏེ་ད་ང་བཅས་ད་ཨིང་སྐད་ནང་འབད་བ་ཅིན་ཀམ་པ་ལའི་ཡནསི་ཀམ་པ་ལའི་ཡནསི་ཟེར་སླབ་མས། ལགས། ཏེ་ང་བཅས་ཀྱི་རྫོང་ཁ་ནང་འབད་བ་ཅིན་ཏེ་ད་ག་ཅི་ག་དེ་སྦེ་ཧ་གོ་དགོཔ་སྨོ་ཟེར་བ་ཅིན་ད་ཁྲལ་བསྡུ་མི་ང་བཅས་བར་ན་ད་ཅ་ཆས་དང་ཞབས་ཏོག་འདི་ཁྲལ་བསྡུ་མི་དང་ང་བཅས་བར་ན་ཚོང་རྐྱབ་མི་འདི་ཚུ་འབད་དོ་སྨོ་ལགས། དེ་ལས་ནི་ད་གཅིག་ཁར་ལུ་ང་བཅས་ཀྱི་གཞུང་གི་ལས་སྡེ་འདི་ཚུ་ཡང་ལ་ལུ་ཅིག་ཁྲལ་བསྡུ་མི་སྦེ་ཡོད། ང་བཅས་ཀྱི་ཨོ་ཊོ་ནོ་མཱས་ཨེ་ཇེན་སི་གཞུང་མིན་ཚོགས་པ་ལས་སྡེ་འདི་ཚུ་ཡང་འདི་ནང་ཁྲལ་བསྡུ་མི་སྦེ་ཡོད། ཏེ་ཁྲལ་བསྡུ་ལེན་འབད་མི་ག་གིས་འབད་དེ་འབད་རུང་ད་སྒྲིག་གཞི་ནང་ལུ་ག་དེ་སྦེ་ཡོད། ད་ཁྲིམས་ནང་ལུ་ག་དེ་སྦེ་ཡོད། ཏེ་ཨ་ནི་འདི་ཁྲིམས་མཐུན་སྒྲིག་གཞི་དང་མཐུན་ཏོག་ཏོ་སྦེ་ག་ར་ང་བཅས་ཀྱི་འོང་འབབ་དང་ཅ་དམ་གྱི་ལས་ཁུངས་ལས་ལས་ཁུངས་ཀྱི་ཁ་ཐུག་ལས་སླབ་མ་དགོ་པས། ལགས། ཏེ་སྒྲིག་གཞི་དང་ཁྲིམས་འདི་ཁོང་ར་གིས་ཧ་གོ་སྦེ། ཏེ་ཁོང་ར་གི་ཁྲིམས་ཀྱི་ནང་ན་ལུ་ཁོང་ར་གི་འགན་ཁུར་ག་བཟུམ་ཡོདཔ་ཨིན་ན་ ཨ་ནི་འདི་ཚུ་ཁོང་ར་གི་འགན་ཁུར་ཁོང་ར་གིས་ཁ་གསལ་སྦེ་ཤེས་པའི་གི་ཐོག་ལས་སྦེ་ཏེ་ཁྲལ་གྱི་གསལ་སྟོན་འདི་ཚུ་འབད་དགོ་པའི་གི་ཏེ་ལམ་ལུགས་ཅིག་རིང་ལུགས་ཅིག་ནང་ལུ་འཛུལ་དོ་ཟེར་ཧ་གོ་དགོ་ཟེར་ཞུ་ནི་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་ད་ཉོགས་བཤད་ཅིག་ང་བཅས་ར་ཏེ་ཁག་འབག་འདི་ཚུ་གི་ཁ་ཐུག་ལས་འབད་རུང་འདྲ་ཚོང་བཙོང་མི་འདི་ཚུ་གི་ཁ་ཐུག་ལས་འབད་རུང་འདྲ་འདི་ཚུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་གཞུང་གི་ལས་སྡེ་འདི་ཚུ་གིས་ལགས་ཚོང་འདི་ཚུ་ཏེ་ཉོ་སྟེ་གི་སྦེ་འབག་འགྱོ། དེ་ལས་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་འདི་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་བའི་གི་སྐབས་ལུ་འདི་ཁོང་གིས་ཐོབ་མི་ཚུགས་པས་ཟེར་གཞུང་གི་ལས་སྡེ་འདི་ཚུ་ལུ་འབད་བ་ཅིན་གནམ་མེད་ས་མེད་ལཱ་ཁག་བཏངམ་མས་ཟེར། གཞན་དེ་བཞིན་ད་ང་བཅས་ར་གི་ཏེ་ད་རིས་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ད་མི་ངོ་རྐྱང་གིས་སྦེ་འབག་འགྱོ་བ་ཅིན་འདི་ནང་ལུ་ཏེ་ང་བཅས་ར་གི་ཁྲལ་འདི་བཀལཝ་ཨིན་མས། དེ་འབདཝ་ད་ལུ་གཞུང་གི་ལས་སྡེ་འདི་ཚུ་གིས་འབག་འགྱོ་བའི་གི་སྐབས་ལུ་ཁོང་གིས་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཐོབ་མི་ཚུགས་པས་ཟེར་ཉོགས་བཤད་སྦོམ་འདི་བཀལཝ་ཨིན་མས་ཟེར། ག་དེ་སྦེ་ག་ཅི་ཟེར་ནི་ཡོད་ག་ཟེར་མི་ཅིག། ལགས། སྐལ་བཟང་ཨ་ནི་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ཕེ་སི་ལི་ཊེ་ཤཱན་གྱི་ཕེསི་ནང་ལུ་ཏེ་སྟབས་མ་བདེཝ་སྦོམ་ཤོས་ཅིག་ཨ་ནི་ཐོན་ཐོན་ཡི་ཟེར་ཞུ་ནི་ལགས། ང་བཅས་ཀྱི་ད་བཟོ་སྐྲུན་འབད་མི་གི་ད་ཚོགས་པ་ཅིག་འདུག། Construction Association of Bhutan ཟེར་མི་ཅིག་འདུག། Hardware Association ཟེར་མི་ཅིག་འདུག། ཏེ་ཁོང་ཨེ་སོ་སི་ཨེ་ཤཱན་ལེ་ཤ་ཅིག་ར་འདུག་ལགས། ཏེ་ང་བཅས་ཀྱིས་ལོ་རྒྱུས་ཚར་ལེ་ཤ་སླབ་ཅི་ལགས་ཁོང་དང་གཅིག་ཁར། ཏེ་ཨ་ནི་བཟུམ་སྦེ་འབདཝ་ད་ལུ་གཅིག་འདི་ནཱ་གིས་གསུང་དོ་བཟུམ་སྦེ་ང་བཅས་ཀྱི་མཁོ་སྒྲུབ་འབད་མི་གི་ལས་སྡེ་འདི་ཚུ་གི་ཁ་ཐུག་ལས་ཅ་ཆས་དང་ཞབས་ཏོག་འདི་ཚུ་མཁོ་སྒྲུབ་འབད་བའི་སྐབས་ལུ་དབྱིན་ཟླ་དང་པ་གི་ཚར་ཞིནམ་ལས་ཏེ་ད་ཀོན་ཊེཀ་འདི་ཧེ་མ་དབྱིན་ཟླ་དང་པ་གི་ཧེ་མ་ལུ་ཀོན་ཊེཀ་འབད་མི་འདི་ཚུ་ལུ་ཏེ་ཁོང་གིས་ཅ་ཆས་དང་ཞབས་ཏོག་ཐོབ་མི་ཚུགས་པས་ཟེར་བའི་གི་ཏེ་ཉོགས་བཤད་དང་ཏེ་སྟབས་བདེཝ་མ་བདེ་བའི་གི་ལོ་རྒྱུས་ཅིག་ང་བཅས་ལུ་ལེ་ཤ་ཅིག་ཞུ་ཡི་ཟེར་ཞུ་ནི། ལགས། ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ད་མང་ཆེ་ཤོས་ཅིག་ང་བཅས་ལོ་རྒྱུས་འདི་ཌི་ཨར་སི་གི་ད་ང་བཅས་འོང་འབབ་དང་ཅ་དམ་ལས་ཁུངས་ནང་ལུ་ང་བཅས་ཀྱིས་གོ་བ་བརྡ་སྤྲོད་འབད་དགོ་མི་འདི་ཚུ་ང་བཅས་ཀྱིས་གོ་བ་བརྡ་སྤྲོད་ད་ཚོང་མཁོ་སྒྲུབ་འབད་མི་གི་ཨེ་ཇེན་སི་འདི་ཚུ་ལུ་ཡང་ང་བཅས་ཀྱིས་ཞུ་ཡི་ཟེར་ཞུ་ནི་ལགས། ང་བཅས་ཀྱིས་ཁོང་ལུ་ཨེ་ཇུ་ཀེ་ཤཱན་དང་ང་བཅས་ཀྱིས་ཡང་འདི་ཚུ་ཡང་ལེགས་ཤོམ་སྦེ་ར་གྲོས་བསྟུན་འདི་ཚུ་ལེགས་ཤོམ་སྦེ་ཏེ་ཁོང་ལུ་གོ་བ་བརྡ་སེལ་འདི་ཚུ་གོ་བརྡ་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་སྤྲོད་ཅི་ཟེར་ཞུ་ནི། ཏེ་ལྷན་ཁག་གི་ཚུན་ཚོད་ར་ལྷོད་ཅི་ཟེར་ཞུ་ནི། ཏེ་ང་བཅས་ཨ་ནི་སྦེ་དངུལ་རྩིས་ལྷན་ཁག་ཚུན་ཚོད་ར་ལྷོད་ཅི། ཏེ་ང་བཅས་ཀྱིས་ཡར་ལས་ད་ག་དེ་སྦེ་ཡོད་ཟེར་བ་ཅིན་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲིམས་ཀྱི་ནང་ན་ལུ་གཟིགས་པ་ཅིན་ད་ང་བཅས་ཀྱི་ཟུར་དེབ་10པ། ལགས། ཏེ་འཕོ་འགྱུར་ཟེར་མི་ད་ང་བཅས་ཀྱི་ཨིང་ལིཤ་ནང་འབད་ཨིང་སྐད་ནང་འབད་བ་ཅིན་ཊེན་སི་ཛི་ཤཱན་ཟེར། ད་སེལསི་ཧེ་མ་བཙོང་ཁྲལ་ནང་ལས་ད་ཇི་ཨེསི་ཊི་ནང་ལུ་འཛུལཝ་ད་ལུ་ད་ཨ་ནི་བཟུམ་གྱི་སྟབས་བདེཝ་མ་བདེཝ་ཐོན་ནི་མས་པ་ལགས། ཏེ་རོགས་ཁྲིམས་ཀྱི་ཁ་ཐུག་ལས་ར་ཧིང་སངས་ས་ཡོད་ལགས། ཏེ་ཨ་ནི་བཟུམ་ཨིན་པ་ཅིན་ད་ང་བཅས་ཀྱི་ད་ཧེ་མ་གི་ཀོན་ཊེཀ་པ་རའིསི། ལགས། ཧེ་མ་གི་ཀོན་ཊེཀ་གི་གོང་ཚད་འདི་ཧེ་མ་གི་ཁྲལ་གྱི་རིང་ལུགས་ལུ་བཟོ་བཟོཝ་འབད་ནི་དེ་གིས་ད་ཨ་ནི་དབྱིན་ཟླ་དང་པ་བརྒལ་ཞིནམ་ལས་འདི་ད་དབྱིན་ཟླ་དང་12པ་ཚུན་ཚོད་ནང་ལུ་བཏབ་མི་འདི་ཚུ་འདི་རོགས་འདི་ག་སེལསི་ཊེགསི་གི་རིང་ལུགས་ནང་ལུ་སྦེ་བཏབ་སྦེ་འགྱོ་ནི་དེ་གིས་ང་བཅས་ལོ་རྒྱུས་ཞུ་དགོཔ་མིན་འདུག་པ་ལགས། ལགས། ཏེ་ད་དབྱིན་ཟླ་དང་པ་ནང་ལས་འོང་མི་སྒང་ལས་ཏེ་ཇི་ཨེསི་ཊི་ཕོགཔ་མས་སྨོ་ལགས། ཅ་ཆས་དང་ཞབས་ཏོག་ཕོགཔ་མས། ཅ་ཆས་དང་ཞབས་ཏོག་ཕོག་པའི་སྒང་ལས་ཏེ་ཨ་ནི་སྟབས་མ་བདེཝ་ཐོན་འོང་ཟེར། ད་ང་བཅས་ཀྱིས་ཅིག་ག་ཅི་ང་བཅས་ཁྲིམས་ཀྱི་ནང་ལུ་ཧིང་སངས་ས་ག་ཅི་ཡོད་ཟེར་བ་ཅིན་ད་ཀོན་ཊེཀ་གི་པ་རའིསི་ཏེ་ང་བཅས་ཀྱི་ཀོན་ཊེཀ་ཊར་གྱི་པ་རའིསི་འདི་ཏེ་ཨེཌ་ཇསི་མེནཊ་འབད་དགོ་ཟེར། ལགས། ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱིས་ལེགས་ཤོམ་སྦེ་ར་ཞུ་ཡི་ལགས། ད་ཨ་ནི་འདི་ཧེ་མ་ཁྱོད་ཀྱིས་བཙོང་ཁྲལ་གྱི་འདི་ག་དེམ་ཅིག་བཙུགས་ནུག་ཁྱོད་ཀྱིས་ཀོན་ཊེཀ་གི་པ་རའིསི་རྐྱབ་པའི་སྒང་ལུ་ཨ་ནི་འདི་བཏོན་བཏང་དགོ། ཏེ་ཨ་ནི་བཏོན་བཏང་ཞིནམ་ལས་དེ་ལས་ཨ་ནི་གུ་ཏེ་ཇི་ཨེསི་ཊི་ང་བཅས་ཅ་ཆས་དང་ཞབས་ཏོག་བརྒྱ་ཆ་5འདི་ཏེ་ཨ་ནི་སྦེ་ཕོག་དགོ་ཟེར། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཀྱི་ཀོན་སི་ཊྲག་ཤཱན་ཨེསོ་སི་ཨེ་ཤཱན་གྱི་མི་ལ་ཕྱག་ལཱ་གནང་མི་ལ་ལུ་ལུ་ཁོང་གི་ཁ་ཐུག་ལས་གོ་བ་སོ་སོ་སྦེ་ལེན་མི་ཡང་འདུག། ཨིན་དེ་སྦེ་དེ་འབད་རུང་ཏེ་ཨ་ནི་སྦེ་ར་ཨིན། ཏེ་ད་དངུལ་རྩིས་ལྷན་ཁག་གི་ཁ་ཐུག་ལས་གོ་བརྡ་ཅིག་ག་དེ་སྦེ་ང་བཅས་ཕུལ་ཏེ་ཡོད་ཟེར་བ་ཅིན་ཨེཌ་ཇསི་མེནཊ་འདི་པ་རའིསི་ཨེཌ་ཇསི་མེནཊ་འདི་ཀོན་ཊེཀ་ཊར་ཁོང་ར་གིས་ར་འབད་དགོ། ཏེ་འབད་བའི་གི་མཐའ་མ་ལུ་ང་བཅས་ཀྱི་ད་གཞུང་གི་ལས་སྡེ་ཨིན་རུང་འདྲ་གཞུང་མིན་ལས་སྡེ་ཨིན་རུང་འདྲ་ཅ་ཆས་དང་ཞབས་ཏོག་བཞེས་མི་ཡོད་པ་ཅིན་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཨ་ནི་ཨེཌ་ཇསི་ཊེཌ་ཀོན་ཊེཀ་པ་རའིསི་གུ་འདི་ཕུལ་ར་ཕུལ་དགོ་ཟེར་ཨིན་ལགས། ཨ་ནི་འདི་ཕུལ་ར་ཕུལ་དགོ་ཟེར་ཨིན་ལགས། ཨ་ནེམ་ཅིག། ལགས་ལགས་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ཏེ་ཀམ་པ་ལའི་ཡེནསི་ཕེསི་ཟེརཝ་ད་ལུ་ད་སྒྲིག་གཞི་ལམ་ལུགས་གུ་ད་གནས་ཏེ་གི་སྦེ་ར་ད་ནཱ་ལས་ཕར་ཏེ་ང་བཅས་ར་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་རུང་ཕྱག་ལཱ་དེ་སྦེ་མཛད་ནི་ཨིན་ཟེརཝ་ད་ལུ་ད་ང་བཅས་ར་ཐོ་བཀོད་འབད་མི་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་ལགས། ད་འདི་ནང་ལུ་ཁོང་གི་ཁ་ཐུག་ལས་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་དུས་ཚོད་ཁར་ག་དེམ་ཅིག་སྦེ་བཏབ་མ་བཏུབ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ཏེ་ག་དེ་སྦེ་མཛད་ནི་ཨིན་ན་ཟེར་མི་ཅིག་ལགས། ལགས་སོ། ད་ང་བཅས་ཨ་ནི་གི་ཐད་ཁར་ལྷོདཔ་ད་ལུ་འདི་ད་གནམ་མེད་ས་མེད་ང་བཅས་ཚ་གྱང་ལང་དགོཔ་ཅིག་མེད། ཏེ་ངེ་གི་ཞུ་བ་འདི་ད་ཧེ་མ་ཡང་ཞུ་ཞུ་ས་ར་ཡོད། ད་ལྟོ་ཡང་ང་བཅས་ཏེ་ད་གནམ་མེད་ས་མེད་ད་འབྱོར་པ་དང་ལྡན་མི་འདི་ཚུ་གིས་རྐྱངམ་ཅིག་ཚོང་རྐྱབ་ཨིན་སྨོ་ལགས། ལགས། ཏེ་འདི་ཁོང་ཆ་ཁྱབ་ལུ་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་ཞུ་བ་འདི་ཏེ་ད་ཧེ་མ་གི་རིང་ལུགས་དང་ད་ལྟོ་གི་རིང་ལུགས་ནང་མི་འདྲ་ཟེར། ད་གསལ་སྟོན་འདི་ཏེ་ང་བཅས་ཀྱིས་ད་རིམ་བཞིན་དུ་འབད་འགྱོ་དགོ་པའི་གི་ལམ་ལུགས་ཅིག་ཨིན། ཏེ་ཟུར་ཐབས་རྩ་ལས་ར་མེད་ལགས། ལགས། ཏེ་ཨ་ནི་འདི་ད་ཁྲིམས་ཀྱི་བཀའ་རྟགས་དང་འཁྲིལ་ཏེ་གིས་ཤ་ར་ར་གསལ་སྟོན་འབད་མཛད་གནང་། ཏེ་མ་བཟོད་པ་བཟོད་མ་ཚུགས་པ་ཅིན་ད་མ་བཟོད་པར་ཨ་ནི་སྦེ་གཟུགས་འདི་ལུས་ལུསཔ་འདྲཝ་ཨ་ནི་བཟུམ་སྦེ་སྡོད་སྡོདཔ་འདྲཝ་འབད་བ་ཅིན་ཏེ་ཉེས་ཆད་དང་ཨ་ནི་ཚུ་ཡང་ད་ཁྲིམས་ཀྱི་ལམ་ལུགས་དང་འཁྲིལ་ཏེ་ར་ཕོག་སྟེ་ར་སྡོད་འོང་ཟེར་ཞུ་ནི། ཏེ་ཨིན་རུང་ཡང་ང་བཅས་ཅིག་ད་རེས་ཨ་ནི་གོ་སྐབས་ཐོབ་ད་ལུ་ཨ་ནི་ཅིག་ཞུ་དགོ་བཟུམ་ཅིག་འདུག་ལགས། ང་བཅས་སྤྱིར་བཏང་ང་བཅས་ཀྱི་ཇི་ཨེསི་ཊི་ཐོ་བཀོད་གྲུབ་མི་གི་ཚོང་པ་འདི་ཚུ་གིས་ང་བཅས་ཀྱི་ད་ཕེ་སི་ལི་ཊེ་ཤཱན་ཕེསི་གི་ད་འདི་ནང་ལུ་འདི་སྐབས་ལུ་འདི་གནས་ཡུན་འདི་ནང་ལུ་དཀའ་ངལ་སྟབས་མ་བདེཝ་ག་ཅི་ཐོན་ཡི་ཟེར་བ་ཅིན་ང་བཅས་ཚོང་བཙོང་མི་འདི་ཚུ་གིས་ཁྲལ་ཕོག་ཆ་ཡང་ལེན་མས། ལགས། དེ་ལས་ཁྲལ་ཕོག་ཆ་ལེན་ཚར་བའི་ཤུལ་ལུ་ཧེ་མ་བཏབ་མི་ཁྲལ་འདི་ཁོང་གི་གོང་ཚད་ནང་ལུ་བརྡབ་སྦེ་ཨ་ནི་སྦེ་མི་སེར་ལུ་ཨ་ནི་སྦེ་བཙོངམ་མས་ཟེར་ཞུ་ནི། ལགས། ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཧེ་མ་ཡང་ཞུ་ཡི། ཏེ་དེ་སྦེ་འདི་རྩ་ལས་ར་མ་མཛད་ཟེར་ལགས། ཏེ་ད་རུང་ཨ་ནི་རོགས་བཅོལ་ཁྲལ་ཟེར་ད་ཅ་ཆས་དང་ཞབས་ཏོག་གི་ཁྲལ་འདི་བཅོལ་མི་འདི་ལུ་ཕོག་དགོ་མི་ཅིག་ཨིན་མས་ལགས། ལགས། ཏེ་རོགས་བཅོལ་མི་འདི་ནང་ལས་ལེན་ཞིནམ་ལས་ཏེ་ཁྱོད་ར་གིས་བཏབ་མི་འདི་ཕབ་ཆ་སྦེ་ལེན་ཚར་ནུག། ཏེ་དོ་རུང་ཁྲལ་སོ་སོ་སྦེ་འདི་གོང་ཚད་ནང་ལུ་ག་ཅི་སྦེ་ཨ་ནི་སྦེ་བརྡབ་སྟེ་གིས་བཙོངམ་སྨོ་ཟེར། ཏེ་ཨ་ནི་འདི་ཚུ་ཡང་ཏེ་དེ་སྦེ་མཛད་མ་ད་ཟེར། ད་ང་བཅས་ནངས་པ་གནངས་ཚེ་ད་ཨ་ནི་ཀམ་པ་ལའིན་སི་གི་ཕེསི་ནང་འོང་པའི་སྒང་ལས་ཏེ་ང་བཅས་ཀྱི་ཁྲལ་གྱི་རྩིས་ཞིབ་འདི་ཚུ་གི་ལས་རིམ་འདི་ཚུ་ཡང་ཐོན་འོང་། ཏེ་ཨ་ནི་ནང་ལུ་ཕར་བདའ་ཟུན་པ་ཅིན་དེ་ལས་ཨ་ནི་ནང་ལུ་སྟབས་མ་བདེཝ་ཨ་ཙི་རེ་ཐོན་འོང་ཟེར་ཞུ་ནི་ལགས། ཏེ་ང་བཅས་ཨ་ནི་སྦེ་མཛད་མ་ད་ཟེར་ལགས། ད་ད་ལྟོ་ནཱ་རྩིས་ཞིབ་འདི་ཚུ་ཐོན་འོང་ཟེར་ཏེ་ནཱ་གི་ཁ་ཐུག་ལས་དེ་སྦེ་གསུངས་མི་འབདཝ་ད་ལུ་ད་དྲི་བ་ཅིག་འདི་གུ་བཀོད་དགོ་པས་ཟེར། དེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ད་རེས་ཀམ་པ་ལའིན་སི་ཕེསི་འབད་བའི་སྒང་ལས་ཏེ་སྒྲིག་གཞི་ལམ་ལུགས་གུ་གནས་ནི་ཨིན་མི་ཨིནམ་ལས་བརྟེན་ཏེ་གིས་སྦེ་ད་རྩིས་ཞིབ་འདི་ཚུ་ལྟ་རྟོག་འདི་ཚུ་ད་ནཱ་ལས་ཕར་ག་དེ་སྦེ་མཛད་ནི་ཨིན་ན་ཟེར་མི་ཅིག་ལགས། ལགས་སྐལ་བཟང་། ཨ་ནི་དྲི་བ་གནམ་མེད་ས་མེད་ལེགས་ཤོམ་ཨིན། ད་ང་བཅས་མི་སེར་ད་ང་བཅས་ཀྱི་ང་བཅས་གཉིས་ཀྱི་ལོ་རྒྱུས་གསན་བཞུགས་མི་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ལེགས་ཤོམ་སྦེ་གསན་གནང་ཟེར། ལགས། ཏེ་ད་ད་ལྟོ་ཚུན་ཚོད་འདི་ང་བཅས་ཀྱི་ཁྲལ་གྱི་གསལ་སྟོན་འདི་ཨེ་སེསི་མེནཊ་ཟེར་སླབ་ཨིན་སྨོ་ལགས། ང་བཅས་ཌི་ཨར་སི་གི་ད་ཨོ་ཕི་སར་འདི་ཚུ་འགྱོ་སྟེ་ཁོང་གིས་ཨེ་སེསི་མེནཊ་འབད་མས་པ་ལགས། ཨེ་སེསི་མེནཊ་ཁྱོད་ཁྲལ་ཨ་ནེམ་ཅིག་ཕོག་ནུག་ཟེར་ཨ་ནི་སྦེ་བཀོད་ནི་བཀོད་སྲོལ་འདུག། ཡོད་དེ་ལགས། ཚོང་བཙོང་མི་འདི་ཚུ་འབད་སར་འགྱོ་སྦེ། བཀོད་སྲོལ་ཡོད་ལགས། ཨེ་སེསི་མེནཊ་ཟེར་སླབ་ཨིན། ཏེ་ད་རིང་ལུགས་ནང་ལུ་འགྱོཝ་ད་ལུ་ད་ཨ་ནི་འདི་ཚོང་དང་འབྲེལ་བའི་གི་ཁྲལ་འབབ་ཁུངས་དང་འབྲེལ་བའི་གི་ཁྲལ་ག་ཅི་གི་ཁྲལ་ཨིན་ཏེ་འབད་རུང་ང་གཞུང་ལུ་ཁྲལ་ཨ་ནེམ་ཅིག་ཕོག། ང་ཨ་ནེམ་ཅིག་ང་གི་ནང་ལས་གཞུང་ལུ་ཁྲལ་ཨ་ནེམ་ཅིག་བཏབ་དགོ་ཟེར་མི་འདི་ང་བཅས་གཞུང་གི་ཁ་ཐུག་ལས་གསུང་མ་དགོ་པས། ལགས། ཁྲལ་བཏབ་མི་གི་ཁ་ཐུག་ལས་ཁོང་ར་གིས་ཤེས་པས། སེལཕ་ཨེ་སེསི་མེནཊ་ཟེར་སླབ་ཨིན། ཁོང་ར་གིས་ཧ་གོ་དགོ། ཁོང་ར་གིས་རྩིས་རྐྱབ་དགོ་ལགས། ཁོང་ར་གིས་རྩིས་རྐྱབ་སྟེ་གིས་སྦེ་ང་བཅས་ལུ་གཞུང་ལུ་ཕུལ་དགོ། དེ་ལས་ཁོང་གིས་རྩིས་རྐྱབ་སྟེ་ཕུལ་མི་གི་ད་གསལ་སྟོན་སི་ཊེཊ་མེནཊ་ཟེར་སླབ་མས་སྨོ་ལགས། འདི་ལུ་ད་གནམ་མེད་ས་མེད་བལྟ་དགོཔ་བཅའ་དགོཔ་འབད་དགོཔ་ཐེབས་ག་ཅི་མེད་པ་ཅིན་ང་བཅས་བལྟ་དགོཔ་ར་མེད་ལགས། ལགས། ཏེ་ཁོང་གིས་ག་འབད་མི་འདི་ང་བཅས་ཀྱིས་ད་ཕའི་ནལ་ཨིན་ཟེར་ང་བཅས་ཨ་ནེ་སྦེ་འགྱོ་འོང་ལགས། ད་ཁོང་གིས་གསལ་སྟོན་འབད་མི་འདི་ལུ་ང་བཅས་ཀྱིས་ད་ང་བཅས་ལུ་ད་གནམ་མེད་ས་མེད་ད་ཁོང་གི་ཁ་ཐུག་ལས་ཨིན་ཕོར་མེ་ཤཱན་དང་ཚུ་ལེ་ཤ་ཡོད་པ་ལགས། ཏེ་ཁོང་གིས་གསལ་སྟོན་འབད་མི་འདི་དང་ང་བཅས་ཀྱིས་བལྟ་མི་གཉིས་སྟབས་མ་འགྲིག་པ་ཅིན་དེ་ལས་ང་བཅས་ཀྱིས་ད་ཉེན་ཁ་དང་འབྲེལ་བའི་གི་ད་ང་བཅས་ཀྱིས་རྩིས་ཞིབ་ཟེར་སླབ་མས་སྨོ་ལགས། རྩིས་ཞིབ་འདི་ལགས། ཁྲལ་གྱི་རྩིས་ཞིབ་ཟེར། ལགས། ཉེན་ཁ་ཅིག་དགོ་པས་པ་ལགས། མི་འདི་གི་གསལ་སྟོན་ལས་བརྟེན་ཏེ་གིས་སྦེ་ང་བཅས་གཞུང་གི་འོང་འབབ་ལུ་ཉེན་ཁ་ཨ་ནེམ་ཅིག་བཀལ་མས་ཟེར་མས། ད་ཉེན་ཁ་ད་ཆུང་ཀུ་ཡོད་པ་ཅིན་འདི་ང་བཅས་ད་གནམ་མེད་ས་མེད་འབད་དགོཔ་མིན་འདུག། ལགས། ཉེན་ཁ་སྦོམ་སྦེ་ར་ད་ཨ་ནི་བཟུམ་སྦེ་ཉེན་ཁ་ཆུང་ཀུ་བར་མ་སྦོམ་ཟེར་ང་བཅས་ཨ་ནི་སྦེ་ཐོན་འོང་ལགས་གནམ་མེད་ས་མེད། ད་ཨ་ནི་བཟུམ་སྦེ་ཉེན་ཁ་གི་དབྱེ་རིམ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་རྩིས་ཞིབ་རྐྱབ་པའི་སྒང་ལུ་ཏེ་དེ་ལས་ཏེ་ད་ཧེ་མ་དང་གཅིག་ཁར་ཕྱདཔ་ད་ལུ་ཨ་ཙི་ཙི་མི་འདྲ་ཟེར་ཞུ་ནི། ཏེ་རྩིས་ཞིབ་འོང་པའི་སྒང་ལས་ཏེ་ད་ལྟོ་འདི་ང་བཅས་ཀྱིས་ད་རྩིས་ཞིབ་འདི་ཚུ་ག་དེམ་ཅིག་སྦེ་འདི་ནང་ལུ་གསལ་སྟོན་འདི་ཚུ་ཚོང་པ་ཆ་ཁྱབ་ཀྱི་ཁ་ཐུག་ལས་ལེགས་ཤོམ་སྦེ་ཧིང་སངས་ས་སྦེ་མ་འབདཝ་འདྲ་བ་ཅིན་དེ་ལས་ད་ང་བཅས་ར་རྩིས་ཞིབ་འབད་བའི་སྐབས་ལུ་ག་དེ་སྦེ་བདའ་ཟུན་ནི་ལགས་འདི་ཚུ། ད་ཨ་ནི་སྦེ་ཧ་གོ་དགོ་ཟེར་ཞུ་ནི་ལགས། ད་ད་རེས་ནངས་པ་གི་དུས་ལུ་ད་ང་བཅས་ཀྱིས་ད་ཁྲལ་བཏབ་མི་འདི་ཚུ་གིས་ང་བཅས་ལུ་གསལ་སྟོན་འབད་མི་རྐྱངམ་ཅིག་ལུ་ང་བཅས་ཀྱིས་ད་ལཱ་འབད་དེ་འབད་བ་ཅིན་འདི་ཁེ་ཕན་མི་བཏུབ་ཟེར་ཞུ་ནི་ང་བཅས་གཞུང་ལུ། ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཁྲལ་བཏབ་མི་གི་འབད་བཞག་རྣམ་པ་སྣ་ཚོགས་འདུག། ཏེ་ལ་ལུ་གིས་རོགས་ག་ཕོག་མི་འདི་རོགས་ལེགས་ཤོམ་སྦེ་ར་ཕུལ་མི་འདུག། ཏེ་མང་ཆེ་ཤོས་ཅིག་གིས་ཏེ་ཡར་བཅར་མར་བཅར་ཨ་ནི་བཟུམ་སྦེ་འབད་འདུག། ཏེ་ཨ་ནི་འབདཝ་ད་ང་བཅས་ལུ་བརྡ་དོན་དང་འདི་ཚུ་གནམ་མེད་ས་མེད་ལེ་ཤ་ཅིག་ཡོད་ཟེར་ཞུ་ནི། ཨིན་ཕོར་མེ་ཤཱན་འདི་ཚུ་ཡོད་ཟེར་ཞུ་ནི། སོ་ཨ་ནི་བཟུམ་འབདཝ་ད་ལུ་ཨ་ནི་དང་འཁྲིལ་ཏེ་གིས་ང་བཅས་ད་ཅི་ཞུ་དོ་བཟུམ་སྦེ་ཉེན་ཁ་ག་དེ་སྦེ་ཡོདཔ་ཨིན་ན། ཏེ་ཨ་ནི་དང་འཁྲིལ་ཏེ་ང་བཅས་ཀྱི་རྩིས་ཞིབ་ཀྱི་ལས་རིམ་འདི་ཚུ་ཨ་ནི་སྦེ་འགྱོ་སྟེ་སྡོད་འོང་། ཏེ་ཉེན་ཁ་ག་ཅི་ཡང་མེད། ཁོ་ར་གིས་གསལ་སྟོན་འབད་མི་འདི་ཁོ་གི་བེངཀ་ནང་ལུ་ཡང་ཏི་རུ་ཨ་ནེམ་ཅིག་གིས་མིན་འདུག། ཁོ་ལུ་ཅ་ཆས་དང་ཁོ་གི་རྒྱུ་དངོས་ཡང་ཨ་ནེམ་ཅིག་གིས་མིན་འདུག། ཁོ་གི་ལའིཕ་སི་ཊའིལ་སླབ་ཨིན་སྨོ་ལགས། སྡོད་ཐངས་ཡང་ཨ་ནེམ་ཅིག་ར་ཨིན་པས། ཏེ་ཁོ་གི་ཟད་འགྲོ་བཏང་ཐངས་ཡང་ཨ་ནི་སྦེ་ད་མཐུན་པས་ཟེར་འབད་བ་ཅིན་ཏེ་ང་བཅས་བལྟ་དགོཔ་ར་མེད་ལགས། ད་རྩིས་ཞིབ་འདི་ཨ་ནི་ཅིག་ཞུ་དགོ་ནི་མས་ལགས། ད་དཔྱེ་བཟུམ་ཅིག་འབད་བ་ཅིན་ཚོང་པ་ང་ར་ཨིན་པ་ཅིན་ཏེ་ང་ར་གི་ད་ང་བཅས་ར་ཀ་རེནཊ་ཨེ་ཀའུནཊ་ཅིག་འོང་སྨོ་ལགས། རྒྱུན་སྐྱོང་འཐབ་ས་གི་ད་རྩིས་ཁྲ་ཅིག་འོང་། ད་ཨ་ནི་ཅིག་རྐྱངམ་ཅིག་ཁོང་ནཱ་བུ་གི་ཁ་ཐུག་ལས་རྩིས་ཞིབ་རྐྱབ་སྟེ་གིས་སྦེ་འབད་བ་ཅིན་ད་འདི་ནང་ལུ་ཚོང་འདི་ཚུ་ང་ར་གིས་ཏེ་ག་དེམ་ཅིག་བཙོང་ཡི་ག་འདི་ནང་ལུ་གསལ་སྟོན་འབད་ཏེ་སྐབས་ང་བཅས་ཀྱིས་ཏེ་ ཚོང་བཙོང་མི་འདི་ཚུ་ཏེ་ང་བཅས་ར་གི་དངུལ་འདི་ཚུ་ཏེ་སོ་སོ་ནང་ལས་ཕར་རྩིས་ཁྲ་ནང་ལས་ཕར་བཙུགསཔ་འདྲཝ་ཅིག་འབད་བ་ཅིན་འདི་ཚུ་བདག་འཛིན་ག་ཟེར་མི་ཅིག་ལགས། ལགས། ད་ཨ་ནི་ཅིག་ང་བཅས་མི་སེར་མང་ཆེ་ཤོས་ཅིག་གིས་ར་གནམ་མེད་ས་མེད་གོ་བ་ད་ལོག་ཅིག་ཨ་ནཱ་འགྱོ་ནུག་ཟེར་ཞུ་ནི་ལགས། ལགས། ང་བཅས་ཁྲལ་གྱི་ཁ་ཐུག་ལས་ཁོང་གི་CD ཨེ་ཀའུནཊ་ལས་ལྷགཔ་གཞན་ག་ཅི་བཏབ་མི་ཆོག་ཟེར་མི་ཨ་ནི་བཟུམ་གྱི་ཅིག་གོ་བ་དར་ཁྱབ་གནམ་མེད་ས་མེད་ཡར་སོ་ནུག། ཏེ་དང་ཞག་ཟླཝ་དྲུག་གི་རིང་ཁ་ལུ་ང་བཅས་ཀྱིས་གསལ་སྟོན་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བལྟཝ་ད་ལུ་མང་ཆེ་ཤོས་ཅིག་གིས་ཏེ་ཨ་ནི་སྦེ་ར་འབད་ནུག་ཟེར་ཞུ་ནི་ལགས། ལགས། ད་ཅ་ཆས་དང་ཞབས་ཏོག་གི་ཁྲིམས་དང་ང་བཅས་ཀྱི་འོང་འབབ་ཀྱི་ཁྲིམས་དང་འབབ་ཁུངས་ཀྱི་ཁྲིམས་ཀྱི་གསརཔ་འདི་ཚུ་འོང་མི་ག་ལས་ང་བཅས་ཀྱི་CD ཨེ་ཀའུནཊ་རྐྱངམ་ཅིག་གིས་མི་དོ་ལགས། ད་ང་བཅས་ཀྱི་ད་སེ་བིང་ཨེ་ཀའུནཊ་ཡང་ང་བཅས་ཀྱིས་བལྟ་ཆོག། ལགས། ཏེ་སེ་བིང་ཨེ་ཀའུནཊ་མ་ཚད་ད་ང་བཅས་ཀྱི་ཕེ་མི་ལི་གི་ང་བཅས་ཀྱི་བཟའ་ཚང་ནང་ལུ་ཀོན་ཊི་བིའུ་ཊིང་མེམ་བརསི་ཟེར་སླབ་མས་པ་ལགས། ཨི་མི་ཌི་ཡེཊ་ད་ང་བཅས་ཀྱི་ཨ་ནི་མེམ་བར་འདི་ཚུ་གི་ལགས། བཟའ་ཚང་གཅིག་ནང་ལུ་ཡོད་མི་ལགས། ཨ་ནི་ད་རྩིས་ཞིབ་ཀྱི་ཐད་ཁར་ལྷོད་པའི་སྒང་ལས་འདི་ད་འདི་ལམ་ལུགས་སོ་སོ་ར་ཨིན་ལགས། ད་ཨ་ནི་སྒང་ལས་འགོ་དང་འགོ་ལས་ར་ང་བཅས་ཀྱིས་ད་ཁྲལ་གྱི་ཐད་ཁར་ལྷོདཔ་ད་ལུ་དྭངས་གསལ་ཅན་སྦེ་འབད་གནང་དྭངས་གསལ་ཅན་སྦེ་འབད་གནང་ཟེར་ང་བཅས་ཞུ་མི་འདི་ར་ཨ་ནི། ད་ག་དེམ་ཅིག་སྦེ་ཁོང་གིས་གསལ་སྟོན་འབད་མི་འདི་གུ་ང་བཅས་ཀྱིས་ད་ངེས་ཤེས་མ་འདྲོངས་པ་ཅིན་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་ང་བཅས་ཀྱིས་རྩིས་ཞིབ་ཀྱི་ལས་རིམ་སྒྲིག་སྦེ་ཏེ་ད་ལྟོ་ཚུན་ཚོད་ཏེ་ང་བཅས་ཡིག་ཆ་རེ་མ་ཚང་པ་ཅིན་ཁྱེད་ཨ་ནི་ཡིག་ཆ་མ་ཚང་པས་ང་བཅས་ནཱ་བྱོན་གནང་ཟེར་ཞུ་ནི། ད་ང་བཅས་DRC ནང་བྱོན་མི་དགོ་ཟེར་ཞུ་ནི་ལགས། གོ་ལེ་གོ་ལེ་སྦེ་སྦེ་ད་ང་བཅས་ཀྱི་རྩིས་ཞིབ་ཀྱི་ལས་རིམ་འདི་ཚུ་མཇུག་བསྡུཝ་ད་ལུ་ང་བཅས་ཊིམ་བཟོ་སྦེ་ཏེ་ད་ང་བཅས་ཀྱིས་མར་བཅར་འོང་ཟེར་ཞུ་ནི་ལགས། ཏེ་མར་བཅར་བའི་སྒང་ལས་ཏེ་ང་བཅས་ཀྱིས་ད་ཉིནམ་གཅིག་ལུ་མཇུག་བསྡུ་ན་ཟླཝ་གཅིག་ལུ་མཇུག་བསྡུ་ན་ཏེ་ང་བཅས་ཀྱིས་ཞུ་མི་ཤེས་ཟེར་ཞུ་ནི། ལགས། ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་རྩིས་ཞིབ་ཀྱི་ཁྲལ་གྱི་རྩིས་ཞིབ་ཏེ་ཊེགསི་ཨོ་ཌིཊ་ཟེར་ཨ་ནི་གི་ནང་འཛུལ་བའི་སྒང་ལས་ང་བཅས་ཀྱིས་ཁྲལ་གྱི་གསལ་སྟོན་བཏང་འོང་། ང་བཅས་ཀྱིས་ཕའི་ནན་ཤལ་སི་ཊེཊ་མེནཊ་བཏང་འོང་། ང་བཅས་ཀྱིས་མི་འདི་གི་ལའིཕ་སི་ཊའིལ་ཟེར་སླབ་མས་སྨོ་ལགས། སྡོད་ཐངས། དེ་ལས་མི་འདི་གི་ཅ་རྒྱུ་དངོས་འདི་ཚུ་ག་དེ་སྦེ་མཁོ་སྒྲུབ་འབད་མས་ག། ཟད་འགྲོ་ག་དེ་སྦེ་བཏང་མས་ག། ཏེ་ད་ད་རེས་ནངས་པ་ད་རུང་ད་ཞུ་ད་ཨ་ཙི་དྲག་ཡང་དྲག་སུ་ཅིག་ཨིན་པས། ཏེ་ད་ཨ་ལུ་འདི་ཚུ་སི་ཀུལ་ལས་ཏེ་ལ་ལུ་ཅིག་ཕྱི་རྒྱལ་ཁབ་ལུ་ཕར་གནམ་མེད་ས་མེད་ཟད་འགྲོ་སྦོམ་སྦེ་བཏང་མས། ཞུ་མི་ལགས་བཏང་དགོ་ལགས། དེ་འབདཝ་ད་ལུ་ཁོང་ར་གི་འགན་ཁུར་འདི་འབག་སྟེ་གིས་སྦེ་འབད་འབདཝ་གི་ཏེ་ཨ་ནི་འབབ་ཁུངས་དང་འབྲེལ་ཏེ་འབད་འབདཝ་ཨིན་པ་ཅིན་འདི་ང་བཅས་ཞུ་ནི་མེད། ཏེ་ག་དེམ་ཅིག་སྦེ་ང་བཅས་ཀྱིས་ཁྲལ་ལས་ཟུར་ཐབས་འབད་འབདཝ་གི་འབབ་ཁུངས་འདི་ལས་བརྟེན་ཏེ་གིས་སྦེ་ཏེ་ཨ་ནི་བཟུམ་གྱི་ལཱ་འདྲ་མ་འདྲཝ་འབད་ནི་འབད་འབདཝ་ཡོད་པ་ཅིན་འདི་ལས་སྟབས་མ་བདེཝ་ཨ་ཙི་རེ་ཐོན་འོང་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ངོ་མ་ར་ད་རེས་ཏེ་ལས་རིམ་གཟིགས་མི་འདི་ཚུ་ལུ་ཞུ་དགོ་པས་ལགས། ད་རེས་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་གསལ་སྟོན་འབད་བའི་གི་ནམ་དུས་ལུ་ད་ནཱ་ལས་ཕར་གསལ་སྟོན་འདི་ཧིང་སངས་ས་སྦེ་འདི་ནང་ལུ་ཏེ་ཟུར་ཐབས་མེད་པར་འབད་ཞིནམ་ལས་ག་ཨིན་མི་འདི་ལེགས་ཤོམ་སྦེ་ཧིང་སངས་ས་སྦེ་གསལ་སྟོན་འབདཝ་འདྲཝ་ཅིག་འབད་བ་ཅིན་ཏེ་ད་རེས་ཁོང་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་རུང་ད་འདི་ཚུ་ཁོང་གིས་ཏེ་རྩིས་ཞིབ་འདི་ཚུ་ལེགས་ཤོམ་སྦེ་ར་མཛད་དེ་གིས་སྦེ་དེ་ལས་ལེགས་ཤོམ་འགྱོ་ནི་ཨིན་མས་ཟེར་ཞུ་ནི་ལགས། ག་དེམ་ཅིག་སྦེ་འདི་ནང་ལུ་ཁྲལ་ལས་ཟུར་ཏེ་གིས་སྦེ་ཏེ་འདི་ནང་ལུ་ང་བཅས་ར་གསལ་སྟོན་འབད་བའི་གི་སྐབས་ལུ་ལེགས་ཤོམ་སྦེ་ཧིང་སངས་ས་སྦེ་མ་འབདཝ་འདྲཝ་ཅིག་འབད་བ་ཅིན་འདི་ཚུ་ཁོང་གི་ཁ་ཐུག་ལས་བདག་འཛིན་ར་འཛིན་ཟེར་བདག་འཛིན་པའི་སྒང་ལས་དེ་ལས་ཁོང་གིས་ད་འདི་ནང་ལུ་ཏེ་ང་བཅས་ར་ཊེགསི་ཨོ་ཌིཊ་ཟེར་འདི་ནང་ལུ་ཁྲལ་གྱི་ད་རྩིས་ཞིབ་འདི་ཚུ་འོང་པའི་སྐབས་ལས་དེ་ལས་ལོ་རྒྱུས་མ་འདྲཝ་ཐོན་འོང་ཟེར་ཁོང་གི་ཁ་ཐུག་ལས་ད་རེས་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་སྤྲོད་པའི་གི་སྐབས་ལུ་གསལ་སྟོན་འབད་བའི་གི་སྐབས་ལུ་ཧིང་སངས་ས་སྦེ་འབད་གནང་ཟེར་ཏེ་ཞུ་བ་ཅིག་འདི་ཕུལ་དོ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་ནི་མས་ལགས། ཏེ་ད་རེས་ང་བཅས་ར་གི་ད་འབབ་ཁུངས་འདི་ཏེ་ས་ཡ་ལྔ་ལས་ཏེ་ཡན་ཆད་ཡོད་པ་ཅིན་དེ་ལས་ང་བཅས་ཀྱིས་ཏེ་ད་རེས་ཁྲལ་འདི་ཚུ་འབད་ནི་གི་དོན་ལས་ད་ང་བཅས་ར་གི་ཐོ་བཀོད་འདི་གྲུབ་དགོ་པས་ཟེར། དེ་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་བཟུམ་ཅིག་འབད་བ་ཅིན་ཏེ་ཐོ་བཀོད་འདི་ཚུ་ག་དེ་སྦེ་མཛད་དེ་ཡོདཔ་ཨིན་ན། ག་དེམ་ཅིག་སྦེ་ད་ཁོ་ར་གི་འབབ་ཁུངས་འདི་ཏེ་ས་ཡ་ལྔ་ལས་ཏེ་མངམ་ཡོད་དེ་གིས་འབད་དེ་འབད་ཞུ་རུང་ད་ཁོང་གིས་འདི་ཚུ་ཐོ་བཀོད་རེ་མ་མཛདཔ་འདྲཝ་ཅིག་འབད་བ་ཅིན་འདི་ཚུ་ག་དེ་སྦེ་མཛད་ནི་ཨིན་ན། འདི་ཚུ་ནཱ་བུ་གི་ཁ་ཐུག་ལས་ཤེས་ཚུགས་ག་ཟེར་མི་ཅིག་ལགས། ལགས། གཅིག་འདི་ཨ་ནི་ལགས། ད་ང་བཅས་ཀྱི་ཚོང་པ་འདི་ཚུ་གི་ཁ་ཐུག་ལས་གནམ་མེད་ས་མེད་ངོས་ལེན་སྦོམ་བྱུང་ཡི་ཟེར་ཞུ་ནི་ལགས། ལགས། ང་བཅས་འགོ་དང་པ་བཙུགསཔ་ད་ལུ་གནམ་ལོ་2024གི་འོང་འབབ་ཀྱི་རྩིས་ཁྲ་དང་འཁྲིལ་ཏེ་གིས་སྦེ་GST ནང་ལུ་ཐོ་བཀོད་གྲུབ་མི་མི་2800དེ་ཅིག་གུ་ཡང་མ་དེ་ལགས་ང་བཅས་ཀྱིས། ལགས། ཏེ་ཨ་ནི་འདི་2800ནང་ལས་ད་ལྟོ་4500ལྷགཔ་ཅིག་ལུ་ལྷོད་ཅི་ལགས། ཏེ་4500དེ་ཅིག་ལྷོདཔ་ད་ལུ་གནམ་མེད་ས་མེད་ཨ་ནི་ཏེ་ངོས་ལེན་ལེགས་ཤོམ་ཡོད་པའི་གི་རྟགས་མཚན་ཅིག་ཨིན་པས་ཟེར་ཞུ་ནི་ལགས། ཨིན་རུང་ར་ད་ལྟོ་ང་བཅས་ཀྱིས་ད་ཐིམ་ཕུག་བཟུམ་ཅིག་ཆ་བཞག་པ་ཅིན་ལགས། ང་བཅས་ད་ཐིམ་ཕུག་ལུ་གནམ་མེད་ས་མེད་ས་གོ་སྦོམ་འབད་ནི་དེ་གིས་ང་བཅས་ཨ་ནི་སྦེ་འགྱོ་བལྟཝ་ད་ལུ་མང་ཆེ་ཤོས་ཅིག་ད་ལྟོ་ཡང་ཐོ་བཀོད་མ་འབད་བར་སྡོད་ནུག་ཟེར་ཞུ་ནི་ལགས། ལགས། མ་འབད་མི་ར་འདུག། ཏེ་ད་གོ་བ་ཨ་ཙི་ཙི་བཟོས་ཏེ་གིས་སྦེ་ལེན་ཏེ་གིས་སྦེ་ལུས་ལུསཔ་ཨིན་ན། ཡང་ཅིན་འབདན་ད་ཁོང་ར་གིས་ད་ཨ་ནི་སྦེ་མནོ་བསམ་སོ་སོ་ཅིག་བཏང་སྟེ་སྦེ་ལུས་ལུསཔ་ཨིན་ན། ཟུར་ཐབས་ཅིག་འཚོལ་ཏེ་གིས་སྦེ་སྡོད་སྡོདཔ་ཨིན་ན་ང་ཞུ་ནི་མེད། ཏེ་ང་བཅས་ཀྱིས་ཞུ་བ་འདི་ད་ང་བཅས་ཀྱིས་བིཌ་སིས་ཊམ་ཟེར་ད་སིས་ཊམ་འོངམ་ད་ལུ་ང་བཅས་ཀྱིས་ཁྲལ་དང་འབྲེལ་བའི་གི་ད་ང་བཅས་ཀྱི་ཨིན་ཕོར་མེ་ཤཱན་སྨོ་ལགས། ལགས། ང་བཅས་ག་ར་སིས་ཊམ་གཅིག་ནང་འབད་ནི་དེ་གིས་GST ནང་རེ་ཇིས་ཊར་མ་འབད་དེ་འབད་རུང་ནམ་ནང་སེ་ཨིན་ཀམ་ཊེགསི་འདི་འབད་ར་འབད་དགོ་སྨོ་ལགས། ལགས། འབབ་ཁུངས་ཀྱི་ཁྲལ་འདི་འབད་ར་འབད་དགོ། ལགས། ཨ་ནི་གཉིས་ནང་ལས་ཟུར་ཐབས་རྩ་ལས་ར་མེད་ཟེར་ཞུ་ནི་ལགས། དེ་ལས་ཁོང་ནང་འདྲེན་འདི་འབད་དེ་ར་སྡོདཔ་མས། ནང་འདྲེན་གྱིས་ང་བཅས་ECMS་དང་གཅིག་ཁར་ང་བཅས་ཨ་ནི་སྦེ་གཅིག་ཁར་སྦེ་ར་ད་གཅིག་བསྡོམས་ཁྲལ་ཟེར་ཡར་སོང་པ་ཏེ་སྨོ་ཤིག་ལགས། ཨ་ནཱ་ལས་བདག་འཛིན་འོང་། ད་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ཀྱིས་ཞུ་བ་འདི་དེ་སྦེ་མཛད་མ་ད་ཟེར། ད་ནངས་པ་གནངས་ཚེ་ང་བཅས་ཀྱིས་ད་ལྟོ་འབད་བ་ཅིན་འདི་ལེགས་ཤོམ་ཨིན་མས། ཁོང་ར་གིས་ངོས་ལེན་འབད་འབད་འོང་པ་ཅིན། ནངས་པ་གནངས་ཚེ་ང་བཅས་DRC་གིས་ཤེས་སྦེ་འབད་བའི་སྒང་ལས་དང་པ་ར་ང་བཅས་ཀྱིས་ཉེས་ཆད་བཀལ་འོང་ལགས། 10000་ཉེས་ཆད་བཀལ་འོང་། དེ་ལས་འབད་མ་བཏུབ་པ་ཅིན་དེ་ལས་ཏེ་ང་བཅས་ཀྱིས་GST་ད་ཁྲལ་གྱི་ཁྲིམས་འགལ་གྱི་ལཱ་བཟུམ་ཅིག་འབད་སྦེ་GST་ཨོ་ཕེནསི་ཟེར་བའི་སྒང་ལས་དེ་ལས་ཉེས་ཆད་50000་དང་ས་ཡ་1་གི་བར་ན་ལུ་ཕར་ཨ་ནི་སྦེ་ཉེས་ཆད་འདི་ཚུ་ཕོག་ནི་གི་ཉེན་ཁ་ཡོད། ཏེ་ད་ལྟོ་ཨ་ནི་སྦེ་ད་ང་བཅས་ཚོང་པ་འདི་ཚུ་ལུ་ང་གིས་ཞུ་བ་ཅིག་ཨ་ནི་ཨིན་ལགས། ཏེ་ཐོ་བཀོད་འབད་གནང་ཟེར། ཐོ་བཀོད་འདི་ཁྲལ་བསྡུ་ནི་གི་རྐྱངམ་ཅིག་མེན་ལགས། ཁོང་ར་ལུ་ཨིན་པུཊ་ཊེགསི་གི་ཀེ་རེ་ཌིཊ་ཀྱི་ཁེ་ཕན་འདི་ཚུ་སྤྲོད་ནི་གི་དེ་ལས་ང་བཅས་ཀྱི་ཁྲལ་གྱི་རིང་ལུགས་འདི་དྭངས་གསལ་ཅན་འཇོན་ཐང་ཅན་ད་ང་ལོག་ཅི་ཞུ་ལོག་ཅི་ཞུ་ཡང་མི་ཚར་སྨོ་ལགས། ད་ཨ་ནི་བཟུམ་བཟོ་ནི་གི་དོན་ལས་ཨིན་ཟེར། ད་ཨ་ནི་སྦེ་མཛད་མ་གནང་ཟེར་ཏེ་འཇོན་གནང་ཟེར་ཨ་ནི་སྦེ་ཞུ་ནི། ད་ད་ལྟོ་ནཱ་གིས་ད་བིཌ་སིས་ཊམ་ཟེར་གསུངམ་ད་ལུ་ང་བཅས་ར་ད་Bhutan Integrated Tax System་འདི་གུ་ད་རིམ་ལུགས་འདི་ད་ལག་ལེན་འཐབ་སྦེ་ཏེ་དང་པོ་འབྲུག་འགྱོཝ་ཨིན་མས་ཟེར། ད་ཨ་ནི་འབདཝ་ད་ལུ་རིམ་ལུགས་འདི་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་ཕྱག་ལཱ་འདི་ཚུ་ཧིང་སངས་ས་སྦེ་ལེགས་ཤོམ་སྦེ་ཏེ་ག་དེ་སྦེ་འབད་ཚུགས་པས་ག་ཟེར། འདི་དང་འབྲེལ་བའི་གི་དཀའ་ངལ་རེ་མི་འཐོན་མས་ག་ཟེར་མི་འདི་ལགས། རིམ་ལུགས་འདི་ལས་བརྟེན་ཏེ་གིས་སྦེ། ལགས་ལགས། ད་ཨ་ནི་སྦེ་ཨིན་ལགས། དུས་ཚོད་ཁམས་ཅིག་ཁ་ལས་ད་བིཌ་ཀྱི་སྐོར་ལས་ད་ང་བཅས་ཀྱི་བརྡ་བརྒྱུད་ནང་ལས་ཕར་ལོ་རྒྱུས་ཨ་ཙི་རེ་ཐོན་ཡི། ཏེ་ང་བཅས་ར་མི་རྗེ་བློན་པོ་དངུལ་རྩིས་བློན་པོ་མཆོག་གི་ཁ་ཐུག་ལས་ཏེ་གོ་བ་བརྡ་སྤྲོད་གནང་དགོ་མི་འདི་ཚུ་དེ་སྦེ་ར་གསུང་ས་མཇལ་ཡི། ཏེ་ད་ང་བཅས་བསྟར་སྤྱོད་འབད་མི་གི་ཁ་ཐུག་ལས་ཞུ་དགོཔ་ཅིག་འབད་བ་ཅིན་ལགས། ད་ང་ར་བཟུམ་ཅིག་འབད་བ་ཅིན་ཏེ་ལས་འགུལ་ར་ང་ར་གིས་འགོ་འདྲེན་འཐབ་ཅི། ཏེ་ང་བཅས་ཀྱི་བིཌ་ཀྱི་ཐད་ཁ་ལས་ཏེ་ང་བཅས་ལུ་གནམ་མེད་ས་མེད་ཕན་པ་བྱུང་ཡི་ཟེར་ཞུ་ནི་ལགས། ལགས། གཞན་བཟུམ་ཅིག་འབད་བ་ཅིན་ང་བཅས་ཀྱི་ཁྲལ་གྱི་གཞི་བསྒྱུར་ལས་རིམ་ནང་ལུ་ཅིག་འཐུས་ཏེ་ང་བཅས་ཨ་ནི་རིང་ལུགས་ལས་བརྟེན་ཏེ་ར་སིས་ཊམ་ལས་བརྟེན་ཏེ་ར་འཐུས་ཤོར་ཡི་ཟེར་ཞུ་ནི་ལགས། ལགས། ད་ལྟོ་སིས་ཊམ་གྱི་ཐད་ཁ་ལུ་ང་བཅས་ལུ་ཨ་ནི་ད་ཀམ་པི་ལེནཊ་སླབ་མས་སྨོ་ལགས། ལགས། ད་ང་ནི་འདི་ཕུད་རྡོག་ཅིག་ཡང་མེད་ཟེར་ཞུ་ནི་ལགས། ཉོགས་བཤད་བཀོད་མི་ཅིག་ཡང་མ་ལྷོད་པས། ཉོགས་བཤད་ཅིག་ཡང་མ་ལྷོད་ལགས། ཏེ་ཨ་ནི་འདི་གནམ་མེད་ས་མེད་ལེགས་ཤོམ་འགྱོ་དོ། ཏེ་ཨ་ནི་བིཌ་འདི་ཁག་གསུམ་ད་ཕེསི་གསུམ་ནང་སྦེ་འོང་དོ། ཕེསི་དང་པམ་འདི་ང་བཅས་ར་གི་GST་དང་ཨེག་སའིཛ་ཨིན། གནམ་མེད་ས་མེད་ལེགས་ཤོམ་འགྱོ་ཡི་ལགས། ལགས། དེ་ལས་ཕེསི་གཉིས་པམ་འདི་ད་ང་བཅས་དབྱིན་ཟླ་བདུན་པ་ཨིན་སྨོ་ལགས། ད་ལྟོ་དབྱིན་ཟླ་བརྒྱད་པའི་ནང་ལས་ང་བཅས་ཕེསི་གཉིས་པམ་འདི་ཐོན་འོང་ལགས། འབབ་ཁུངས་ཀྱི་ཁྲལ་གྱི་སིས་ཊམ་ཨིན་ཀམ་ཊེགསི་གི། ད་ང་བཅས་མི་སེར་གྱི་སྤྱིར་བཏང་གི་PIT་ལོ་ཟེར་CIT་ཟེར་འབད་ནི་ཡོདཔ་སྨོ་ལགས། ལགས། ཨ་ནི་གིས་ང་བཅས་ད་དབྱིན་ཟླ་བརྒྱད་པའི་ནང་ལས་ང་བཅས་ཀྱི་འོང་ནི་གི་འཆར་གཞི་བརྩམ་དོ། ཨ་ནི་ལཱ་འབད་དོ། ཏེ་ཕེསི་གསུམ་པ་ཟེར་བ་ལས་སང་ཕོད་དབྱིན་ཟླ་གཉིས་པ་གསུམ་པ་ནི་ཅིག་ནང་ང་བཅས་པྲོ་ཇེཀཊ་ཨ་ནི་སྦེ་མཇུག་བསྡུ་ནི་གི་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་ཡི་ཟེར་ཞུ་ནི་ལགས། ད་ང་བཅས། ལགས། ཏེ་ཅིག་ད་རེས་སྐལ་བཟང་ནང་ལས་གོ་སྐབས་ཅིག་ལེན་སྦེ་ཨ་ནི་ཞུ་དགོ་པས་ལགས། ང་བཅས་སྤྱིར་བཏང་གི་མི་སེར་དང་ཚོང་པ་འདི་ཚུ་ད་ང་བཅས་གཞུང་གི་ལས་སྡེ་འབད་དེ་འབད་རུང་འདྲ་ག་ར་གིས་ང་བཅས་འདི་འོང་འབབ་དང་ཅ་དམ་ལས་ཁུངས་ནང་ལུ་ད་ལྟོ་ཡང་ད་ཨ་ནི་ཤོག་གུ་གུ་ལུ་ལེ་ཊར་བྲིས་ཏེ་ཏེ་ང་བཅས་ལུ་ཨ་ནི་སྦེ་བསྐྱལ་བར་འོངམ་མས་ཟེར། ལགས། ང་བཅས་ཨ་ནི་བཟུམ་བསྐྱལ་དགོཔ་ར་མེད་ལགས། ད་ཨ་ནི་བིཌ་ཀྱི་ནང་ལུ་གཟིགས་པ་ཅིན་ལགས། Taxpayer Enquiry System ཟེར་མི་ཅིག་ཡོད། ལགས། ཨ་ནི་ཁོང་ར་གིས་ཀམ་པི་ལེན་བཀོད་ནི་ཡོད་རུང་འདྲ། ཏེ་ཁོང་ར་གིས་ད་ག་ཅི་སྨོ་ལགས་ཀི་ལེ་རི་ཕི་ཀེ་ཤཱན་གོ་བརྡ་འདི་ཚུ་ཧ་མ་གོ་གི་གནས་ཡོད་པ་ཅིན་ཨ་ནི་ག་ར་སིས་ཊམ་ནང་ལས་འབད་བཏུབ་ལགས། ལགས། ལགས། ད་ཨ་ནི་འབད་ནི་འདི་ད་ཅིག་ཞུ་བ་ད་རེས་མི་སེར་ཀུན་ལུ་ང་བཅས་DRC་ནང་ལུ་ད་ཨ་ནི་བཟུམ་མའི་ཤོག་གུ་གི་ལེ་ཊར་འདི་ད་གནམ་མེད་ས་མེད་གོ་ལེ་གོ་ལེ་སྦེ་ད་ལྟོ་འདི་ད་མི་གིས་ཧ་མ་གོ་ནི་འདི་ཨ་ཙི་རེ་འོང་མས། ལགས། ཏེ་འབྲུག་ཡུལ་འདི་གི་ད་ཨ་ནི་བཟུམ་གྱི་ཤོག་གུ་གི་ལེ་ཊར་འདི་ཡང་ང་བཅས་ཀྱིས་ཏེ་ད་གནམ་མེད་ས་མེད་ད་ངོས་ལེན་མི་འབད་ཟེར་ཞུ་ནི། ད་ཞུ་ནི་བཅར་ནི་ཡོད་པ་ཅིན་གསུང་ནི་བཅར་ནི་ཡོད་པ་ཅིན་ཏེ་རིམ་ལུགས་འདི་ནང་ར་རིམ་ལུགས་ནང་ར་ལགས་ཟེར་ན་ལགས། ད་ལས་རིམ་གཟིགས་མི་འདི་ཚུ་ལས་ལོག་འཕྲོ་མཐུད་དེ་ཅིག་ཞུ་དགོ་པས་ལགས། ད་ཁག་ཆེ་བའི་གི་གཏམ་ཡང་ཆ་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་དང་འབྲེལ་བའི་གི་དཀའ་ངལ་རེ་ཏེ་ཉོགས་བཤད་རེ་བཀོད་ནི་བཏུབ་མ་བཏུབ་རེ་ཡོད་པ་ཅིན་ཏེ་ང་བཅས་ར་ཤོག་གུ་གུ་ཏེ་ཡི་གུ་བྲིས་ཏེ་གི་སྦེ་ཀ་བི་གུ་ཏེ་འདི་ནང་ལུ་ནགཔ་བཀོད་དེ་གི་སྦེ་ཏེ་འདི་ནང་ལུ་ཁོང་ཡང་ཏེ་ཅ་དམ་དང་ཏེ་འོང་འབབ་དང་ཅ་དམ་ལས་ཁུངས་ནང་ལུ་འོང་དགོཔ་མེད་ཟེར། ད་རེས་རིམ་ལུགས་ནང་ལུ་ར་འདི་ཚུ་ག་ར་ཏེ་ག་ཅི་ར་ཏེ་འདི་ནང་ལུ་ཉོགས་བཤད་བཀོད་ནི་ཡོད་རུང་འདི་ཚུ་རིམ་ལུགས་ཀྱི་ཐོག་ལས་མཛད་གནང་ཟེར་དེ་སྦེ་ཞུ་བ་འབདཝ་ཨིན་མས་ཟེར་ཞུ་ནི་ལགས། ད་མཇུག་བ་འཕྲོ་མཐུད་དེ་ཅིག་ད་ཐུང་ཀུ་ཅིག་སྦེ་གསུང་གནང་ལགས། ད་ང་བཅས་ར་གི་ད་རེས་ཅ་ཆས་འདི་ཚུ་ག་ཅི་ར་ང་བཅས་ར་ཉོ་བའི་གི་སྐབས་ལུ་ཅིག་ག་ཅི་འབདཝ་སྨོ་ཟེར་བ་ཅིན་ད་ཀེཤ་ཊེ་རན་ཛེག་ཤཱན་སྦེ་ལགས། དངུལ་རྐྱང་སྦེ་ཕུལ་མི་འདི་ཚུ་གིས་འབད་བ་ཅིན་འདི་ནང་ལུ་ཏེ་ང་བཅས་ར་གི་ད་ང་བཅས་ར་ཁྲལ་འདི་དེ་ལས་འཛེམ་ཚུགས་པའི་གི་ལོ་རྒྱུས་ཟེར་སླབ་ཨིན་མས་ཟེར། འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ། སྐལ་བཟང་བཀའ་དྲིན་ཆེ། ཏེ་མ་པ་ད་ལྟོ་ང་བཅས་འགོ་བཙུགསཔ་ཅིག་སྦེ་འབད་ནི་འདི་གིས་ཏེ་ཨ་ཙི་ཅིག་གོ་བ་ད་ལོག་སྦེ་འགྱོ་སྦེ་འབདཝ་སྲིད་ནི་མས། ཏེ་ང་བཅས་ཀྱིས་ཡང་གོ་ཡི་ལགས། ད་ང་བཅས་ཚོང་པ་འདི་ཚུ་གིས་ཁྱོད་ཀེཤ་སྤྲོད་པ་ཅིན་GST་མེད་སྨ་རེ་ཟེར། རི་སིཊ་མ་ལེན་པ་ཅིན་GST་མེན་སྨ་རེ་ཟེར། དེ་ལས་ཚོང་བཙོང་པའི་སྐབས་ལུ་ཚོང་གི་གོང་འདི་ཨ་ནེམ་ཅིག་ཨིན་པ་དེ་འབདཝ་ད་GST་བཀལ་ཏེ་ཨ་ནེམ་ཅིག་ཨིན་ཟེར། ཨ་ནི་ཚུ་རྩ་ལས་ར་གསུང་མ་ད་ཟེར་ཞུ་ནི་ལགས། ངེའི་ཁ་ཐུག་ལས་ཁྲིམས་འགལ་ཨིན། ཏེ་ད་ཀེཤ་ནང་མ་པ་ལས་མ་ཆོགཔ་ཨིན་ན་ཟེར་བ་ཅིན་འདི་ཡང་མེན། ད་ཁྲིམས་དང་འཁྲིལཝ་ད་ལུ་50000་ཚུན་ཚོད་འདི་ཀེཤ་སྤྲོད་ཆོགཔ་ལགས། ཏེ་དེ་འབདཝ་ད་ལུ་50000་གི་གུ་ལུ་GST་ཕོག་སྟེ་སྡོད་འོང་ཟེར་ཞུ་ནི། ཇི་ཨེསི་ཊི་འདི་བསྡུ་ར་བསྡུ་དགོ་ལགས། ཏེ་ཁྲིམས་དང་འཁྲིལ་འཁྲིལ་བའི་གི་ང་བཅས་ཀྱི་ཁྲལ་མས་པ་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ཨ་ནི་50,000་ལས་ལྷག་སྟེ་གིས་སྦེ་ད་ཨ་ནི་བཟུམ་སྦེ་འབྲེལ་བ་འཐབ་མི་ཡོད་པ་ཅིན་ཏེ་ད་ལྟོ་ཚུན་ཚོད་འདི་ང་ད་ཅི་ཞུ་དོ་བཟུམ་སྦེ་ཨིན་སྨོ་ལགས། ཕེ་སི་ལི་ཊེ་ཤཱན་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་གཅིག་གཅིག་ལུ་ཆ་རོགས་འབད་ནི། ལགས། ཏེ་གཅིག་གཅིག་ལུ་འཇིགས་སྐུལ་མི་རྐྱབ་ནི་སྨོ་ལགས། ད་གཅིག་གཅིག་ཆ་རོགས་འབདཝ་ད་ལུ་འཇིགས་སྐུལ་རྐྱབ་ནི་མི་འོང་པ་ཏེ་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་ཏེ་ཨ་ནི་སྦེ་ཆ་རོགས་འབད་ནི་གི་མནོ་བསམ་བཏང་སྟེ་ཏེ་ད་ལས་ཕར་བཏབ་སྟེ་ཏེ་ང་བཅས་ཀྱིས་ད་འཛིན་པ་ཅིན་འདི་ཏེ་ད་ཉེས་ཆད་དང་འདི་ཚུ་ཏེ་ཡངས་ཆག་མེད་པར་ཕོག་འོང་ཟེར་ཞུ་ནི། ཏེ་ད་ང་བཅས་ཀྱིས་ཅིག་ག་དེ་སྦེ་ཤེས་འོང་ཟེར་ལགས། གནང་འོང་སྨོ་ལགས། དེ་འབདཝ་ད་ཨ་ཙི་ཙི་ཚོང་པ་དང་ཨ་ནི་བཟུམ་གྱི་ལག་ལེན་འཐབ་མི་འདི་ཚུ་ལུ་ཨིན། ཏེ་སྤྱིར་བཏང་རོགས་ལག་ལེན་མ་འཐབ་མི་འདི་ཚུ་ལུ་ཏེ་ང་བཅས་གནམ་མེད་ས་མེད་ཞུ་དགོཔ་མེད། ད་ཨ་ནི་བཟུམ་སྦེ་ཨ་ཙི་ཙི་གནམ་མེད་ས་མེད་ད་ཨ་ནི་ང་བཅས་ད་ཌི་ཨར་སི་ལུ་སྣང་མེད་བཅུག་སུ་ཅིག་འབད་མི་འདི་ཚུ་ལུ་འདི་ཏེ་གནམ་མེད་ས་མེད་གཟབ་གཟབ་འབད་གནང་ཟེར་ཞུ་ནི་ལགས། ཏེ་ད་འཛིན་ར་འཛིན། ད་འཛིན་ར་འཛིན་ལགས། ཁོང་ར་གི་ཀའུན་ཊར་ནང་ཡོད་མི་འདི་ཚུ་ཡང་ང་བཅས་ཀྱི་མི་འོང་ག་སླབ་མི་ཤེས་ལགས། ང་བཅས་ཀྱིས་ང་བཅས་ལུ་གསང་བའི་སྙན་ཞུ་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་ཨ་ནི་འབདཝ་ད་ལུ་ད་རེས་ད་ང་བཅས་ར་ཀམ་པ་ལའིན་སི་ཕེསི་འདི་འགོ་བཙུགས་པའི་ཟེར་ད་སྒྲིག་གཞི་ལམ་ལུགས་གུ་གནས་ཏེ་གིས་སྦེ་ད་ནཱ་ལས་ཕར་ཕྱག་ལཱ་མཛད་ནི་ཨིན་ཟེརཝ་ད་ལུ་ད་ཚོང་བཙོང་མི་ད་ང་བཅས་ར་གི་ཁྲལ་བཏབ་མི་ཏེ་ག་ར་གིས་འགན་ཁུར་ཅིག་ག་དེ་སྦེ་འབག་སྟེ་གིས་སྦེ་ཏེ་གཞན་ག་ཅི་ར་གསུང་ནི་ཡོད་རུང་ཞུ་ཅིག་ལགས། ལགས། ད་གནམ་མེད་ས་མེད་མདོར་བསྡུས་སུ་ཅིག་སྦེ་ཞུ་དོ་ཅིག་འབད་བ་ཅིན་ད་ཨ་ནི་སྦེ་ཧ་གོ་དགོ་ཟེར་ཞུ་ནི་ལགས། འདི་ག་ང་བཅས་ཀྱི་རིང་ལུགས་ནང་ལུ་འདི་ད་ཁྲལ་གྱི་འདི་ཚུ་རྩིས་ཁྲལ་གྱི་རྩིས་འདི་ང་བཅས་ཀྱི་འོང་འབབ་དང་ཅ་དམ་གྱི་ཨོཕི་སར་འདི་ཚུ་གིས་འོང་སྦེ་ཁྱོད་ལུ་འབུམ་གཅིག་ཕོག་པས་འབུམ་གཉིས་ཕོག་པས་ཟེར། ལགས། ཨ་ནི་སྦེ་བཀལ་བའི་གི་སྲོལ་འདི་ད་ང་བཅས་ཀྱི་རིང་ལུགས་གསརཔ་འདི་ཚུ་འོང་པའི་སྒང་ལས་དེ་སྦེ་མི་བཏུབ། ད་ཁྲལ་འདི་ཁྱོད་ར་ཚོང་པ་ད་ཁྲལ་ཕུལ་མི་འདི་སྨོ་ལགས། ཁྲལ་བཏབ་མི་ག་ར་ཨིན། དེ་འབད་རུང་སྤྱིར་བཏང་གི་མི་སེར་ག་ར་ཁྲལ་བཏབ་མི་འདི་ཚུ་ག་ར་ཁོང་ར་གིས་ར་ཤེས་དགོ་ཟེར་ཞུ་ནི། ཁོང་ར་གི་སེལཕ་ཨེ་སེསི་མེནཊ་ཟེར་ཁོང་ར་གིས་ར་འབད་དགོ་ཟེར་ཞུ་ནི། ཏེ་ཨ་ནི་གི་ཐོག་ཁ་ལུ་ད་སེལཕ་ཨེ་སེསི་མེནཊ་ནང་ལུ་ད་སྤྱིར་བཏང་གི་ག་ར་རོགས་ད་ཚངམ་སྦེ་ལེགས་ཤོམ་སྦེ་འབད་འབདཝ་ཡོད་པ་ཅིན་ང་བཅས་ཁ་ཐུག་ལས་ཞུ་དགོཔ་བཅར་དགོཔ་ག་ཅི་མེད། ཏེ་ད་ང་བཅས་ལུ་ཨ་ཙི་རེ་ད་སྟབས་མ་བདེ་བའི་གནས་རེ་ཐོན་ཨ་ནི་བཟུམ་སྦེ་སྦེ་ང་བཅས་ཀྱིས་ད་ཁྲལ་གྱི་རྩིས་ཞིབ་རེ་རྐྱབ་དགོ་པའི་གནས་རེ་ཐོན་པ་ཅིན་ཏེ་ད་རྩིས་ཞིབ་ཀྱི་འདི་ཏེ་ང་བཅས་ལུ་ཅིག་སོ་སོ་སྦེ་ར་ཐོན་འོང་ཟེར། ཏེ་ཨ་ནེམ་ཅིག་བཅའ་སྒྲིག་རྐྱབ་གནང་ཟེར། ཏེ་དོ་རུང་ཡང་ཅིག་ད་ང་བཅས་ཀྱི་ཀམ་པ་ལའིནསི་ཕེསི་ནང་འཛུལ་དོ་ཟེར་བའི་སྒང་ལས་ད་འབདན་གཅིག་ཕོག་གཅིག་དང་གཉིས་ཕོག་གཉིས་སྦེ་འབད་ནི་གི་ཨིནམ་འདྲས་ཟེར་ཐུགས་བསམ་བཞེས་མི་འོང་། དེ་སྦེ་མེན་ཟེར་ཞུ་ནི། ད་ང་བཅས་ཀྱི་འགྲོ་བ་མི་འབད་ནི་འདི་གིས་ད་ཨ་ཙི་རེ་འཛོལ་བ་རྐྱབ་རུང་ཐོནམ་མས་པ་ལགས། ལགས། ད་བཟུམ་འབདཝ་ད་ལུ་ཞེ་དོགས་འབད་མི་འདི་ད་མ་པ་ལས་ར་ཨ་ཙི་རེ་ད་ཨ་ནི་མ་ཤེས་པར་འཛོལ་མི་འདི་ང་བཅས་ཀྱིས་ཤེས་ར་ཤེས་ལགས། འདི་ཚུ་ལུ་འདི་ང་བཅས་ཆ་རོགས་འབད་མི་འདི་ད་ཨ་ནི་འབད་འབད་ས་ར་བདེཝ་ཟེར་ཞུ་ནི་ལགས། ཏེ་གཙོ་བོ་འདི་ར་ང་བཅས་ག་ར་གིས་མནོ་བསམ་ལེགས་ཤོམ་བཏང་སྟེ་གིས་སྦེ་ང་བཅས་ཀྱི་ཁྲིམས་འདི་བར་ན་ཡོད། ཏེ་ག་ར་གིས་ཁྲིམས་དང་འཁྲིལ་ཏེ་ར་འབད་བ་ཅིན་ཏེ་ལོ་རྒྱུས་ཕར་དང་ཚུར་གནམ་མེད་ས་མེད་སླབ་དགོཔ་མི་ཐོན། ཏེ་ག་ར་གིས་ཆ་རོགས་འབད་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་འགོ་བཙུགས་ཏེ་གིས་སྦེ་ཏེ་ཟླ་ངོ་དྲུག་དེ་ཅིག་འགྱོ་སྟེ་གིས་སྦེ་ཡོད་ཟེར། ཏེ་ཟླ་ངོ་དྲུག་གི་རིང་ལུ་ཁོང་གི་ཁ་ཐུག་ལས་ད་ཆ་རོགས་འབད་དེ་གིས་སྦེ་ཏེ་ནཱ་ལུ་མ་ཤེས་མི་འདི་ཚུ་ལུ་སྟོན་བྱིན། ཏེ་འདི་ཚུ་གསལ་སྟོན་འབད་དགོཔ་འདི་ཚུ་ག་དེ་སྦེ་ཨིན་ན་ཆ་རོགས་མཛདཔ་ཨིན་མས་ལགས། ད་ནཱ་ལས་ཕར་ཁོ་ར་གིས་ད་ཀམ་པ་ལའིནསི་གི་ཏེ་ཕེསི་ནང་ཟེར་འདི་ནང་ལུ་ད་སྒྲིག་གཞི་ལམ་ལུགས་གུ་ད་གནས་ཏེ་གིས་སྦེ་ད་ནཱ་ལས་ཕར་ཕྱག་ལཱ་མཛད་ནི་ཏེ་ཨིན་མི་གི་སྐོར་ལས་ཏེ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%་དང་སྒེར་སྡེ་ཨིན་པ་ཅིན་50%་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174006872་དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་5་དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་བཙོང་སྤྲོད་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་རང་སོའི་རྩིས་ཁྲ་ཚུ་དངུལ་སྤྲོད་ལེན་གྱི་དོན་ལུ་ལོག་ཅི་ལས་བརྒལ་ལག་ལེན་མ་འཐབ་པར་ཡོད་པ་ཅིན་བསྐྱར་གསོ་འབད་གནང་ཟེར་ཨིནམ་ད་བསྐྱར་གསོ་འདི་ཡང་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་ཚད་དང་ཡང་ན་https://selfservice.bdb.bt་གི་ཐོག་ལས་འབད་ཚུགས་ཟེར་མས། ག་དེ་ཅིག་སྦེ་རྩིས་ཁྲ་ལག་ལེན་མི་འཐབ་ནི་ཨིན་པ་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ནང་འོང་སྟེ་ཆ་མེད་བཏང་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་བརྒྱད་པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ཡོད་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་སྤྱི་ཚེས་31་དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་དང་ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་5་དྲོ་པའི་ཆུ་ཚོད་9དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སོར་འགྲོ་མི་མི་ངོམ་ཚུ་གིས་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་www.bbs.bt་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་གདམ་ཁ་ཅན་གྱི་འཁོན་འདུམ་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་3ལས་ལྟེ་བའི་ཡིག་ཚང་འདི་ཐིམ་ཕུག་ལྕང་ཟམ་ཏོག་ལས་ལྕང་སྒང་ཁ་སྨད་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ནང་ལུ་སྤོ་སོར་འབད་ནི་ཟེར་ཨིན་མས། དེ་ཡང་འབྲེལ་ཡོད་ཞབས་ཏོག་སྤྱོད་མི་ཚུ་གི་དོན་ལུ་སྟབས་བདེ་ཏོག་ཏོ་བཟོ་ཐབས་ལུ་དམིགས་ཏེ་ཨིན་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2330727་དང་གློག་འཕྲིན་ཁ་བྱང་ཆ་རྡོར.adrc@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་22ལས་23་སྤྱི་ཟླ་བརྒྱད་པའི་སྤྱི་ཚེས་5ལས་6ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་དེ་ནང་ལུ་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025དང་2026ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཨེལ་ནི་ཉོ་ལས་བརྟེན་ཏེ་སྦེ་གནམ་གཤིས་ཀྱི་གནོད་ཉེན་འདི་སྦོམ་སྦེ་ར་བྱུང་ནི་ཨིན་མས་ཟེར། ད་ནི་འབདཝ་ད་བཟའ་འཐུང་ཉེན་སྲུང་གི་ཐད་ཁར་ལྷོདཔ་ད་ལུ་འདི་གི་ཉེན་ཁ་དེ་ག་དེ་སྦེ་ཡོད་ག་ཟེར། དེ་བཟུམ་མའི་གི་རྐྱེན་ཚེ་ཐོན་པ་ཅིན་ག་དེམ་ཅིག་དགོཔ་ཨིན་ན་གི་འབད་ཞིནམ་ལས་སྦེ་ཏེ་ང་བཅས་ར་གི་དམིགས་པ་འདི་ཡོདཔ་ཅིག་ཟླཝ་གསུམ་དེ་ཅིག་གི་དམིགས་པ་ཅིག་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ནང་འདྲེན་འབད་ནི་ཨིན་པ་ཅིན་ནམ་ལས་ཐད་རི་བ་རི་སྦེ་ཏེ་ཨ་ནི་50ལངམ་སྦེ་ནམ་ལས་འབད་ནི་གི་འཆར་གཞི་ཡོད་ག་ཟེར། 50%གི་ང་བཅས་ཀྱི་སི་ཊོག་གི་ཏེ་མར་ལས་ཏེ་རྒྱ་གར་རྒྱལ་ཁབ་ལས་ལེན་ནི་འདི་ཏེ་ད་ལྟོ་ང་བཅས་ཀྱིས་མར་ལུ་ཨོར་ཌར་འདི་ཚུ་ག་ར་ང་བཅས་ཀྱིས་ད་ལྟོ་ལས་བཏང་ད་ཡི་ལགས། ད་མཛོད་ཁང་ཅིག་འདི་རྫོང་ཁག་རེ་རེ་ནང་ངེས་ཏིག་སྦེ་སྡོད་རི་རི་སྦེ་ར་དགོཔ་བཟུམ་སྦེ་ཏེ་ཚོར་སྣང་ཅིག་མི་སེར་གྱིས་འགྱོ་ནི་བཟུམ་སྦེ་ཚོརཝ་མས། སི་ཊེན་ཌརཌ་ཝེར་ཧའུསི་ཏེ་པོ་པུ་ལེ་ཤཱན་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་རི་ཨེ་སེསི་འབད་དེ་གིས་སྦེ་ཏེ་IFCགིས་སྟོནམ་ཅིག་ཨ་ནི་འདི་ངེས་ཏིག་སྦེ་ར་ཏེ་གཞུང་གིས་རྒྱབ་སྐྱོར་གནང་ཟེར་མནོ་བསམ་ཅིག་ཡོད་ལགས། Kuzuzangpo, this is the English news segment of the BBS. I'm Pupke. Our main stories tonight. Stakeholders meet to ensure accessibility at the big planning stage and not an afterthought. And from fear to coexistence, Nubi Gewog in Trongsa is rethinking its tigers. Imagine walking into a building only to find that you cannot access the next floor or even use the washroom. For people living with disabilities in the country, such barriers are a daily struggle as most of the infrastructure are not disability friendly. To change this, planners, engineers, architects, contractors and civil society organizations met in Thimphu to promote inclusive design and ensure that accessibility is considered from the planning stage of every infrastructure project. Poorly designed infrastructure can limit access to basic services, independence, and social participation for persons living with disability. They continue to face these barriers despite Bhutan becoming a member of the Convention on the Rights of the Persons with Disabilities in 2024 and adopting the National Policy for Persons with Disabilities 2019. Under Article 9 of the Convention on the Rights of Persons with Disabilities, each state has a legal duty to provide access to the physical environment, transportation, and public services on an equal basis to people living with disabilities. The Department of Human Settlement, in collaboration with the Disabled People's Organization and United Nations Development Programme, is working to change this. Through a two-day disability equality training and accessibility auditing workshop, they brought together participants from relevant agencies to learn about universal design and accessibility standards. མི་སྡེ་ཞབས་ཏོག་གནང་ས་ལས་ཕར་དབྱེ་ཞིབ་འབད་ནི་གི་ད། We will discuss how to investigate public areas that provide services. We will discuss how to make a place easier to reach, observe, understand, and utilize. Then tomorrow we will have the opportunity to provide recommendations to the government about how to make facilities inclusive. དེ་ལས་ནངས་པ་ལས་ང་བཅས་དབྱེ་ཞིབ་ཅིག་འབད་འབད་དེ་ལས་ང་བཅས་ཀྱི་ཧོངས་ལས། Through group discussions, case studies, role play exercises, and practical accessibility audits, participants are learning how to identify gaps in existing facilities and incorporate accessibility into the planning and design of new infrastructure. As a designer, I'm a civil engineer myself, or as an architect, designer, any forms of designer, it's important that we include disabled people, like we empathize them, not just pity them. We make our structure such that they are included, they are thought of, so something like that. So I think as a designer, we could make a difference for them lah. We are doing everything what people call normal. However, we never know, some accident might occur and then we might become a person with disability. So having this type of information in our arsenal would be a huge help, not just for the people who already are persons with disability, but all of the people in the society as a whole. The Disabled People's Organization said inclusive infrastructure does not only benefit people living with permanent disabilities. Features such as ramps, lifts, accessible washrooms, wider doorways, and clear pathways can also make infrastructure easier to access for older people, people with temporary injuries, pregnant women, children, and the general public. As Bhutan continues to expand its housing and infrastructure, participants said accessibility needs to be considered as a part of a good design and not as an afterthought. Singye Dema, BBS News. The Labour Department has directed the Bhutan Broadcasting Service to compensate its former chief editor and also recommended changes to strengthen future recruitment practices within the organization. The findings follow an investigation by the department after it received a complaint from the former BBS chief editor in November last year. He alleged irregularities in the recruitment and appointment process for the chief editor position. The investigation was conducted under the Labour and Employment Act of Bhutan 2007, the Regulations on Working Conditions 2022, and the BBS's endorsed internal service rules. According to the report, The department found that the former chief editor met the eligibility criteria and was selected for the position in October 2023. However, the appointment order was issued approximately 14 months later, rather than the prescribed time frame of 63 days or 9 weeks according to the Regulations and Working Conditions 2022. The department also found that although the vacancy was advertised at the M2 grade, the appointment was made at the P2-3 grade, while salary arrears were later paid to compensate for the delay in issuing the appointment order. The department noted that these payments were calculated based on the lower appointed grade. Hence, the department recommended the BBS to compensate the former chief by paying the difference in salary, allowances, and other employment-related benefits based on the originally advertised grade. It further called on the office to recalculate retirement and other terminal benefits on the same basis. According to the department, the vacancy was advertised internally rather than publicly, contrary to the requirements of the Regulations on Working Conditions 2022 and BBS's internal service rules. The Regulations on Working Conditions 2022 under Section 84 state that every vacancy, regardless of position, must be advertised through mainstream or other social media. It further observed that the selection process was conducted through departmental nominations instead of a duly constituted recruitment committee. The selection process under Section 91 of the Regulations on Working Conditions 2022 states that the candidate shall be selected through a recruitment committee. Under the regulations, an employer found in violation of Section 84 and 91 is liable to a financial penalty for each offence. Furthermore, the department issued broader recommendations to improve future recruitment processes. It advised BBS to ensure that all vacancies are publicly advertised, that recruitment is carried out through a properly constituted recruitment committee, and appointments are completed within the prescribed timelines. The department also recommended that the BBS review and amend its internal service rules to provide greater clarity on grading, promotions, recruitment procedures, and the respective roles of management, the recruitment committee, and the board in personnel decisions. The report stated that the identified contraventions are subject to statutory enforcement measures. The Department of Labour will initiate the necessary follow-up actions in accordance with the Labour and Employment Act and the Regulations on Working Conditions. This is Sonam Yuden for BBS News. Nubi in Trongsa is one of the country's major human-tiger conflict hotspots. As the area lies within the migratory paths and biological corridors connecting two national parks, residents there frequently lose their livestock to tiger depredation. To encourage human-tiger coexistence, three new community projects were launched yesterday, coinciding with Global Tiger Day. Nubi Gewog sits directly within the biological corridor connecting the Wangchuck Centennial Park and Jigme Singye Wangchuck National Park. Tigers use these corridors to move between the two protected areas, bringing them into close contact with nearby communities. Between 2020 and 2024, the community reported 360 cases of livestock killed by tigers. Trongsa and Bumthang together have 21 tigers, with majority of big cats in Nubi Gewog. The pilot initiatives are expected to reduce such incidents. RIKHA-Net, one of the pilot initiatives, is expected to help forest officials and communities prevent human-tiger encounters before they occur. The system uses artificial intelligence field sensors and existing ecological data to predict conflict hotspots and issue early warnings. Another project is a Tiger Impact Certificate, a results-based mechanism that rewards communities for verified conservation outcomes such as protecting tigers and support maintain tiger population. A certification framework is being developed. Once a community earns the certificate, it can be sold to donor partners and the money will be used to fund community development projects and local conservation efforts. In many places, people wish they had tigers, but they don't have. In the future, places where tigers still exist could become destinations for tourists. Just as people travel to visit sacred sites, many visitors may come to see tigers once they know they can be found here. The third initiative is a partnership between WWF Bhutan and Yangphel Adventure Travels to revive a 90-kilometer ancient trail through 14 villages in Nubi. The project aims to promote nature-based tourism that creates income for local communities while encouraging protection of forests and wildlife. According to WWF Bhutan, the initiatives are designed not only to reduce human-tiger conflict, but also to position biodiversity conservation as a driver of local economic development. It's important not to see tigers only as a problem. If we protect them, they can become one of the country's greatest assets. As the Dzongda mentioned, these projects have started in Nubi Gewog, but they will eventually be expanded to other gewogs so that more communities can benefit. According to National Tiger Survey 2021 to 2022, Bhutan is home to 131 tigers, up from 103 reported in 2014 to 2015 survey report. Together, the initiatives are expected to strengthen collaboration among stakeholders and provide practical solutions that support long-term human-tiger coexistence. For Thinley Dorji in Bumthang, Devika Pradhan, BBS News. For many rural communities in the country, conservation messages are more meaningful when they are rooted in faith and culture rather than science-backed research. Inspired by this insight, a group of Bhutanese have published a book that draws on Buddhist scriptures to show that protecting tigers begins with values people already hold. Long before cameras captured tigers roaming the country's forests, they were already woven into the country's spiritual heritage. In many villages, respect for the animal did not begin with the conservation campaigns or scientific studies. It came from stories and beliefs passed down through generations. One of the researchers said that these traditions continue to shape how rural communities view wildlife today. རང་བཞིན་གནས་སྟངས་དང་འབྲེལ་བའི་གི་ཏེ་ཞིབ་འཚོལ་ཅིག་ནང་ལུ་བཅའ་མར་གཏོགས་ཅི་ལགས། ཏེ་ཞིབ་འཚོལ་དེ། During my research on environmental and climate change issues, I traveled to many rural communities. What I learned was that people were much easier to convince when we explained conservation through cultural and spiritual beliefs instead of talking about climate change or scientific facts. ད་དཔེ་རུ་ཅིག་འབད་བ་ཅིན་ཏེ་ཨ་ནི་འདི་མི་གིས་འཇམ་ཏོང་ཏོ་སྦེ་གོ་བ་ལེན་ཚུགས་པས་ཞུ་ནི། The publication by the Druk Nyey Foundation brings together Buddhist sacred texts, folklore, and artistic depiction that highlight the tiger's place in Bhutanese culture. Rather than focusing only on the threats facing the species, the book reminds reader why tiger has long been respected as a symbol of courage, compassion, and harmony with nature. The authors hope the book will help people, including younger generations, rediscover the tiger's cultural and spiritual significance alongside its ecological importance. ཚན་རིག་དང་འཕྲུལ་རིག་གི་ཐོག་ལས་ཉམས་སྲུང་འབད་མི་འདི་ལུ་ད་ཕན་ཐབས། We hope that it will help in the conservation of tigers along with scientific ways of conservation efforts. Youths nowadays are aware through modern education, but cultural and spiritual knowledge is also important, and I think it is also easier to create awareness through it. ཏེ་ཨ་ནི་འདི་འཇམ་ཟེར་མནོཝ་མས་ཟེར་ཞུ་ནི་ལགས། By strengthening the connection, they believe communities will be more committed to conserving these globally endangered species. Bhutan is home to 131 tigers, according to the National Tiger Survey Report 2021 to 2022. For the country, tiger is more than one of nature's top predators. It is a living symbol of the country's faith, culture, and wilderness. As the nation works to safeguard the elusive big cat, this new book offers a reminder that conservation is strongest when it is rooted not only in science and policy, but also in stories, beliefs, and values that have guided Bhutanese society for generations. This is Sangay Chozom, BBS News. At a time when AI is becoming part of our everyday lives, have we forgotten what it truly means to be human? Bhutan Echoes will explore that question and many others at the 15th Drukyul's Literature and Arts Festival. The three-day festival, themed The Art of Being Human, will bring together 81 speakers, including 25 international guests, at the Royal University of Bhutan in Thimphu from Saturday. So Bhutan is set to host yet another edition of Drukyul's Literature and Arts Festival. So what new are we looking forward to this year? This year marks the 15th edition of Bhutan Echoes, so it feels celebratory but also reflective. While we're looking at how the festival has grown over 15 years, we're also questioning what the role of Bhutan Echoes should be in such a rapidly advancing world. This year, we're also especially honored to introduce the inaugural JSW Prize in Literature, and we are honored to have Mr. Ashwin Sanghi be the inaugural recipient for the award. The award was conceived in last year in 2025 to commemorate His Majesty the Fourth Druk Gyalpo's 70th birth anniversary. We're trying to expand beyond conventional literary conversations. So alongside authors and historians, we have thinkers in artificial intelligence, in education, in heritage. So we're hoping that the audience who come to Bhutan Echoes this year is not simply listening to conversations, but will leave the festival reflecting, thinking of what the role of humans should be in a world that is possibly going to be taken over by AI in another few years. So you mentioned about the roles of AI already taking over, right? And especially this year's edition has an emphasis on the art of being human. What does it mean to be a human? So especially when, in this age when AI is already taking up a huge space in our life, so how does this edition become relevant, especially during this time? Technology is becoming extraordinarily capable, right? It can generate text, write emails, plan an entire wedding in just seconds. And this is what makes the question, what it means to be human, very relevant in this time. So for us, the theme is not about rejecting technology or being afraid of how much it advances, but rather, while all these advances are taking place, how we can hold on to our human abilities, such as if, you know, how we can hold on to our abilities to empathize, to make memories, to have hope, to feel sad. So that is the main concept of this year's theme la. A machine, you know, for instance, a machine may be able to produce a story, but a human needs to be able to tell the story that the machine can produce. And this is what makes the festival important. So throughout the three days, we explore this theme from different directions. So the first day is what it means to be human, a broader sense of that. The second day is how we choose to love and preserve, right? And the third day is what we choose to carry on and preserve. And we understand that the theme may seem a little premature because AI hasn't completely taken over as yet, but we believe that this is the right time to create consciousness of this, to be prepared for when that does happen. But the fun part is that there is no single correct answer to this question. And so we hope, you know, this is what the festival is about. Everyone comes together, discusses what it means to be human, and then, I guess, hopefully come up with their own answers from the festival. You mentioned that the theme might be premature, right? AI has not fully taken over our work yet, but it has already started to threaten the work of writers and creativity, right? So, from this festival, what are the roles that the festival is playing in order to give hope to all the creative minds and writers? Yes, AI does work very quickly. Within seconds, AI is doing what authors, writers, what we take years to do. But our literature festival is, that's the emphasis of this festival, that we use the tools that we have intelligently. So, you know, of course, it can be seen as a threat, but our festival is here to help us understand how to use the tools intelligently, where we are still creative in a human way, using new tools. So while it comes off as a threat, it can also be used in a much more beneficial way. So how has Bhutan Echoes evolved over time, each edition, and what are some of the visible impacts that the festival has created on the literary and creative community in Bhutan? First, for the obvious reason that Bhutan Echoes offers a platform to our local authors, writers, artists, which puts them on a platform equal to recognized individuals globally la. This, you know, Bhutan is a country where we've had so many stories, where oral tradition is such a heavy part of our culture. And all these beautiful stories have always been around, but I think with a festival like Bhutan Echoes, where we put the authors on that platform, we give confidence to these stories to actually be heard globally la. A recap of our main stories. Stakeholders meet to ensure accessibility at the planning stage and not an afterthought. And from fear to coexistence, Nubi Gewog in Trongsa is rethinking its tigers. In the weather forecast from the National Centre for Hydrology and Meteorology, the weather for the next 3 days is expected to be mostly cloudy to cloudy. The country could also receive light to moderate rainfall. Isolated places in the southern region could experience heavy rainfall on Sunday. Meanwhile, for the rest of the isolated places, the weather forecast includes thunderstorms during the next 3 days. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Thimphu Dzongkhag Administration, in collaboration with the Department of Human Settlement, is in the process of preparing the local area plan for Ngabiphu, Chang Gewog, Thimphu. This is to inform all the landowners, residents, business owners, institutions and other stakeholders that the final public consultation meeting on the preparation of the Ngabiphu local area plan will be held as follows. 8th August, Saturday, 9:30 a.m. onwards at RTC Auditorium. This meeting marks the final stage of public consultation in the local area plan preparation process. The draft local area plan, prepared based on earlier consultations, technical assessments, and stakeholder inputs, will be presented for public review. The participants will have the opportunity to provide their final comments and suggestions before the plan is finalized. All the landowners and stakeholders within the local area plan boundary are encouraged to attend and actively participate. Their views and feedback are important in ensuring that the local area plan reflects the aspirations and development needs of the community. The College of Natural Resources announces that applications are now open for the second round of self-finance admissions for the academic year 2026. A total of 34 vacant seats are available across six undergraduate programs. Eligible candidates are encouraged to apply before 2nd of August before 4:30 p.m. For program-wise criteria, available seats, required documents and application procedures, please log on to www.cnr.edu.bt. The Bhutan Alternative Dispute Resolution Centre, BADRC, hereby informs the general public that the centre will be relocating its office from Changzamtog to the NPPF Complex Commercial Building, Lower Changangkha, effective from August 3, 2026. From the effective date, all services and official correspondence with the centre will be conducted from the new office located at Bhutan Alternative Dispute Resolution Centre, BADRC, NPPF Complex, New Commercial Building, Lower Changangkha, Thimphu. The relocation is intended to provide a more accessible and conducive environment for the centre's operations and service delivery. The general public is kindly requested to take note of the new office location and update their records accordingly. For further information, please contact Mr. Chador Wangdi at 02330727 or email at chador.adrc@gmail.com. The Bhutan Broadcasting Service is pleased to announce that the written examination for the post of Assistant ICT Officer will be held on 31st of July 2026 from 9:30 a.m. onwards. The viva voce will be held on 5th of August 2026 from 9:30 a.m. onward at the head office, Chubachu in Thimphu. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. The Bhutan Development Bank notifies all valued customers to reactivate your dormant accounts that have had no transactions for over one year. You can reactivate your account by visiting https://selfservices.bdb.bt or visit your nearest BDB branch office. If you no longer wish to maintain the account, please visit your nearest BDB branch office to complete account closure process. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtala Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempt for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Pechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་ནི། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷག་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཁུ་ར་ལྷོད་ནི་འདི་གིས་ཏེ་ནཱ་གི་འདི་དུས་ཚོད་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ་ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནང་འདི་ནང་ཅིག་ཚོགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ཀ་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་སྟེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་འདུག། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞིང་གཤེགསཔ་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་དང་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows, interspersed with juniper plants, offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. we find ourselves amongst dense subtropical vegetation brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚུ་སྦེ་ལགས། དེ་ལས་ཨེ་མ་དེ་ལས་ཇུ་ད་ཨ་ནེམ་བལྟ་བ་ཅིན་དེ་ཚུ་སྦེ་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་རྟ་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་དུ་དེ་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བལྟཝ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་ཏེ་ཆུ་རུད་ཐོན་ཏེ། ཏེ་ཁྱིམ་ལུ་འབག་མ་པ་ལགས་ཧུ་རུ། གནམ་མེད་ས་མེད་འདྲོག། ཏེ་ཐེངས་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་སླབ། དེ་ལས་ཡར་རྒྱབ་ཆུང་ཙི་ཙི་སྦེ་ཡར་ཡར་ལས་ཏེ་ཕྱི་རུ་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་ཕར་ཁ་ཨམ་དོ་རུང་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁག་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོང་ཆ་ཆམ་མས། ཏེ་རུང་མ་རྫོང་གྲུབ་བྱ་རུང་ཨཔ་ཁག་ཆེ་བ་ཤིང་མ་འོང་ནི་སྦེ་མས། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Thimphu Dzongkhag Administration, in collaboration with the Department of Human Settlement, is in the process of preparing the local area plan for Ngapiphu, Chang Gewog, Thimphu. This is to inform all the landowners, residents, business owners, institutions and other stakeholders that the final public consultation meeting on the preparation of the Ngapiphu local area plan will be held as follows. 8th August, Saturday, 9:30 AM onwards at RTC Auditorium. This meeting marks the final stage of public consultation in the local area plan preparation process. The draft local area plan, prepared based on earlier consultations, technical assessments, and stakeholder inputs, will be presented for public review. The participants will have the opportunity to provide their final comments and suggestions before the plan is finalized. All the landowners and stakeholders within the local area plan boundary are encouraged to attend and actively participate. Their views and feedback are important in ensuring that the local area plan reflects the aspirations and development needs of the community. The College of Natural Resources announces that applications are now open for the second round of self-finance admissions for the academic year 2026. A total of 34 vacancies are available across six undergraduate programs. Eligible candidates are encouraged to apply before 2nd of August before 4:30 PM. For program-wise criteria, available seats, required documents and application procedures, please log on to www.cnr.edu.bt. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo, this is the English news segment of the BBS. I'm Pupke. Our main stories tonight. Stakeholders meet to ensure accessibility at the big planning stage and not an afterthought. And from fear to coexistence, Nubi Gewog in Trongsa is rethinking its tigers. Imagine walking into a building only to find that you cannot access the next floor or even use the washroom. For people living with disabilities in the country, such barriers are a daily struggle as most of the infrastructure are not disability friendly. To change this, planners, engineers, architects, contractors and civil society organizations met in Thimphu to promote inclusive design and ensure that accessibility is considered from the planning stage of every infrastructure project. Poorly designed infrastructure can limit access to basic services, independence, and social participation for persons living with disability. They continue to face these barriers despite Bhutan becoming a member of the Convention on the Rights of the Persons with Disabilities in 2024 and adopting the National Policy for Persons with Disabilities 2019. Under Article 9 of the Convention on the Rights of Persons with Disabilities, each state has a legal duty to provide access to the physical environment, transportation, and public services on an equal basis to people living with disabilities. The Department of Human Settlement, in collaboration with the Disabled People's Organization and United Nations Development Programme, is working to change this. Through a two-day disability equality training and accessibility auditing workshop, they brought together participants from relevant agencies to learn about universal design and accessibility standards. མི་སྡེ་ཞབས་ཏོག་གནང་ས་ལས་ཕར་དབྱེ་ཞིབ་འབད་ནི་གི་ད། We will discuss how to investigate public areas that provide services. We will discuss how to make a place easier to reach, observe, understand, and utilize. Then tomorrow we will have the opportunity to provide recommendations to the government about how to make facilities inclusive. དེ་ལས་ནངས་པ་ལས་ང་བཅས་དབྱེ་ཞིབ་ཅིག་འབད་འབད་དེ་ལས་ང་བཅས་ཀྱི་ཧོངས་ལས། Through group discussions, case studies, role play exercises, and practical accessibility audits, participants are learning how to identify gaps in existing facilities and incorporate accessibility into the planning and design of new infrastructure. As a designer, I'm a civil engineer myself, or as an architect, designer, any forms of designer, it's important that we include disabled people, like we empathize them, not just pity them. We make our structure such that they are included, they are thought of, so something like that. So I think as a designer, we could make a difference for them lah. We are doing everything what people call normal. However, we never know, some accident might occur and then we might become a person with disability. So having this type of information in our arsenal would be a huge help, not just for the people who already are persons with disability, but all of the people in the society as a whole. The Disabled People's Organization said inclusive infrastructure does not only benefit people living with permanent disabilities. Features such as ramps, lifts, accessible washrooms, wider doorways, and clear pathways can also make infrastructure easier to access for older people, people with temporary injuries, pregnant women, children, and the general public. As Bhutan continues to expand its housing and infrastructure, participants said accessibility needs to be considered as a part of a good design and not as an afterthought. Singye Dema, BBS News. The Labour Department has directed the Bhutan Broadcasting Service to compensate its former chief editor and also recommended changes to strengthen future recruitment practices within the organization. The findings follow an investigation by the department after it received a complaint from the former BBS chief editor in November last year. He alleged irregularities in the recruitment and appointment process for the chief editor position. The investigation was conducted under the Labour and Employment Act of Bhutan 2007, the Regulations on Working Conditions 2022, and the BBS's endorsed internal service rules. According to the report, the department found that the former chief editor met the eligibility criteria and was selected for the position in October 2023. However, the appointment order was issued approximately 14 months later, rather than the prescribed time frame of 63 days or 9 weeks according to the Regulations and Working Conditions 2022. The department also found that although the vacancy was advertised at the M2 grade, the appointment was made at the P2-3 grade, while salary arrears were later paid to compensate for the delay in issuing the appointment order. The department noted that these payments were calculated based on the lower appointed grade. Hence, the department recommended the BBS to compensate the former chief by paying the difference in salary, allowances, and other employment-related benefits based on the originally advertised grade. It further called on the office to recalculate retirement and other terminal benefits on the same basis. According to the department, the vacancy was advertised internally rather than publicly, contrary to the requirements of the Regulations on Working Conditions 2022 and BBS's internal service rules. The Regulations on Working Conditions 2022 under Section 84 state that every vacancy, regardless of position, must be advertised through mainstream or other social media. It further observed that the selection process was conducted through departmental nominations instead of a duly constituted recruitment committee. The selection process, under Section 91 of the Regulations on Working Conditions 2022, states that the candidate shall be selected through a recruitment committee. Under the regulations, an employer found in violation of Section 84 and 91 is liable to a financial penalty for each offence. Furthermore, the department issued broader recommendations to improve future recruitment processes. It advised BBS to ensure that all vacancies are publicly advertised, that recruitment is carried out through a properly constituted recruitment committee, and appointments are completed within the prescribed timelines. The department also recommended that the BBS review and amend its internal service rules to provide greater clarity on grading, promotions, recruitment procedures, and the respective roles of management, the recruitment committee, and the board in personnel decisions. The report stated that the identified contraventions are subject to statutory enforcement measures. The Department of Labour will initiate the necessary follow-up actions in accordance with the Labour and Employment Act and the Regulations on Working Conditions. This is Sonam Yuden for BBS News. Nubi in Trongsa is one of the country's major human-tiger conflict hotspots. As the area lies within the migratory paths and biological corridors connecting two national parks, residents there frequently lose their livestock to tiger depredation. To encourage human-tiger coexistence, three new community projects were launched yesterday, coinciding with Global Tiger Day. Nubi Gewog sits directly within the biological corridor connecting the Wangchuck Centennial Park and Jigme Singye Wangchuck National Park. Tigers use these corridors to move between the two protected areas, bringing them into close contact with nearby communities. Between 2020 and 2024, the community reported 360 cases of livestock killed by tigers. Trongsa and Bumthang together have 21 tigers, with majority of big cats in Nubi Gewog. The pilot initiatives are expected to reduce such incidents. RIKHANET, one of the pilot initiatives, is expected to help forest officials and communities prevent human-tiger encounters before they occur. The system uses artificial intelligence, field sensors, and existing ecological data to predict conflict hotspots and issue early warnings. Another project is a Tiger Impact Certificate, a results-based mechanism that rewards communities for verified conservation outcomes, such as protecting tigers and support maintain tiger population. A certification framework is being developed. Once a community earns the certificate, it can be sold to donor partners and the money will be used to fund community development projects and local conservation efforts. In many places, people wish they had tigers, but they don't have. In the future, places where tigers still exist could become destinations for tourists. Just as people travel to visit sacred sites, many visitors may come to see tigers once they know they can be found here. The third initiative is a partnership between WWF Bhutan and Yangphel Adventure Travels to revive a 90-kilometer ancient trail through 14 villages in Nubi. The project aims to promote nature-based tourism that creates income for local communities while encouraging protection of forests and wildlife. According to WWF Bhutan, the initiatives are designed not only to reduce human-tiger conflict, but also to position biodiversity conservation as a driver of local economic development. It's important not to see tigers only as a problem. If we protect them, they can become one of the country's greatest assets. As the Dzongda mentioned, these projects have started in Nubi Gewog, but they will eventually be expanded to other gewogs so that more communities can benefit. According to National Tiger Survey 2021 to 2022, Bhutan is home to 131 tigers, up from 103 reported in 2014 to 2015 survey report. Together, the initiatives are expected to strengthen collaboration among stakeholders and provide practical solutions that support long-term human-tiger coexistence. For Thinley Dorji in Bumthang, Devika Pradhan, BBS News. For many rural communities in the country, conservation messages are more meaningful when they are rooted in faith and culture rather than science-backed research. Inspired by this insight, a group of Bhutanese have published a book that draws on Buddhist scriptures to show that protecting tigers begins with values people already hold. Long before cameras captured tigers roaming the country's forests, they were already woven into the country's spiritual heritage. In many villages, respect for the animal did not begin with the conservation campaigns or scientific studies. It came from stories and beliefs passed down through generations. One of the researchers said that these traditions continue to shape how rural communities view wildlife today. རང་བཞིན་གནས་སྟངས་དང་འབྲེལ་བའི་གི་ཏེ་ཞིབ་འཚོལ་ཅིག་ནང་ལུ་བཅའ་མར་གཏོགས་ཅི་ལགས། ཏེ་ཞིབ་འཚོལ་དེ། During my research on environmental and climate change issues, I traveled to many rural communities. What I learned was that people were much easier to convince when we explained conservation through cultural and spiritual beliefs instead of talking about climate change or scientific facts. ད་དཔེ་རུ་ཅིག་འབད་བ་ཅིན་ཏེ་ཨ་ནི་འདི་མི་གིས་འཇམ་ཏོང་ཏོ་སྦེ་གོ་བ་ལེན་ཚུགས་པས་ཞུ་ནི། The publication by the Druk Nyey Foundation brings together Buddhist sacred texts, folklore, and artistic depiction that highlight the tiger's place in Bhutanese culture. Rather than focusing only on the threats facing the species, the book reminds reader why tiger has long been respected as a symbol of courage, compassion, and harmony with nature. The authors hope the book will help people, including younger generations, rediscover the tiger's cultural and spiritual significance alongside its ecological importance. ཚན་རིག་དང་འཕྲུལ་རིག་གི་ཐོག་ལས་ཉམས་སྲུང་འབད་མི་འདི་ལུ་ད་ཕན་ཐབས། We hope that it will help in the conservation of tigers along with scientific ways of conservation efforts. Youths nowadays are aware through modern education, but cultural and spiritual knowledge is also important, and I think it is also easier to create awareness through it. ཏེ་ཨ་ནི་འདི་འཇམ་ཟེར་མནོཝ་མས་ཟེར་ཞུ་ནི་ལགས། By strengthening the connection, they believe communities will be more committed to conserving these globally endangered species. Bhutan is home to 131 tigers, according to the National Tiger Survey Report 2021 to 2022. For the country, tiger is more than one of nature's top predators. It is a living symbol of the country's faith, culture, and wilderness. As the nation works to safeguard the elusive big cat, this new book offers a reminder that conservation is strongest when it is rooted not only in science and policy, but also in stories, beliefs, and values that have guided Bhutanese society for generations. This is Sangay Chozom, BBS News. At a time when AI is becoming part of our everyday lives, have we forgotten what it truly means to be human? Bhutan Echoes will explore that question and many others at the 15th Druk Yul's Literature and Arts Festival. The three-day festival, themed The Art of Being Human, will bring together 81 speakers, including 25 international guests, at the Royal University of Bhutan in Thimphu from Saturday. So Bhutan is set to host yet another edition of Druk Yul's Literature and Arts Festival. So what new are we looking forward to this year? This year marks the 15th edition of Bhutan Echoes, so it feels celebratory but also reflective. While we're looking at how the festival has grown over 15 years, we're also questioning what the role of Bhutan Echoes should be in such a rapidly advancing world. This year, we're also especially honored to introduce the inaugural JSW Prize in Literature, and we are honored to have Mr. Ashwin Sanghi be the inaugural recipient for the award. The award was conceived in last year in 2025 to commemorate His Majesty the Fourth Druk Gyalpo's 70th birth anniversary. We're trying to expand beyond conventional literary conversations. So alongside authors and historians, we have thinkers in artificial intelligence, in education, in heritage. So we're hoping that the audience who come to Bhutan Echoes this year is not simply listening to conversations, but will leave the festival reflecting, thinking of what the role of humans should be in a world that is possibly going to be taken over by AI in another few years. So you mentioned about the roles of AI already taking over, right? And especially this year's edition has an emphasis on the art of being human. What does it mean to be a human? So especially when, in this age when AI is already taking up a huge space in our life, so how does this edition become relevant, especially during this time? Technology is becoming extraordinarily capable, right? It can generate text, write emails, plan an entire wedding in just seconds. And this is what makes the question, what it means to be human, very relevant in this time. So for us, the theme is not about rejecting technology or being afraid of how much it advances, but rather, while all these advances are taking place, how we can hold on to our human abilities, such as if, you know, how we can hold on to our abilities to empathize, to make memories, to have hope, to feel sad. So that is the main concept of this year's theme la. A machine, you know, for instance, a machine may be able to produce a story, but a human needs to be able to tell the story that the machine can produce. And this is what makes the festival important. So throughout the three days, we explore this theme from different directions. So the first day is what it means to be human, a broader sense of that. The second day is how we choose to love and preserve, right? And the third day is what we choose to carry on and preserve. And we understand that the theme may seem a little premature because AI hasn't completely taken over as yet, but we believe that this is the right time to create consciousness of this, to be prepared for when that does happen. But the fun part is that there is no single correct answer to this question. And so we hope, you know, this is what the festival is about. Everyone comes together, discusses what it means to be human, and then I guess, hopefully come up with their own answers from the festival. You mentioned that the theme might be premature, right? AI has not fully taken over our work yet, but it has already started to threaten the work of writers and creativity, right? So, from this festival, what are the roles that the festival is playing in order to give hope to all the creative minds and writers? Yes, AI does work very quickly. Within seconds, AI is doing what authors, writers, what we take years to do. But our literature festival is, that's the emphasis of this festival, that we use the tools that we have intelligently. So, you know, of course, it can be seen as a threat, but our festival is here to help us understand how to use the tools intelligently, where we are still creative in a human way, using new tools. So while it comes off as a threat, it can also be used in a much more beneficial way. So how has Bhutan Echoes evolved over time, each edition, and what are some of the visible impacts that the festival has created on the literary and creative community in Bhutan? First, for the obvious reason that Bhutan Echoes offers a platform to our local authors, writers, artists, which puts them on a platform equal to recognized individuals globally la. This, you know, Bhutan is a country where we've had so many stories, where oral tradition is such a heavy part of our culture. And all these beautiful stories have always been around, but I think with a festival like Bhutan Echoes, where we put the authors on that platform, we give confidence to these stories to actually be heard globally la. A recap of our main stories. Stakeholders meet to ensure accessibility at the planning stage and not an afterthought. And from fear to coexistence, Nubi Gewog in Trongsa is rethinking its tigers. In the weather forecast from the National Centre for Hydrology and Meteorology, the weather for the next 3 days is expected to be mostly cloudy to cloudy. The country could also receive light to moderate rainfall. Isolated places in the southern region could experience heavy rainfall on Sunday. Meanwhile, for the rest of the isolated places, the weather forecast includes thunderstorms during the next 3 days. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Thimphu Dzongkhag Administration, in collaboration with the Department of Human Settlement, is in the process of preparing the local area plan for Ngapiphu, Chang Gewog, Thimphu. This is to inform all the landowners, residents, business owners, institutions and other stakeholders that the final public consultation meeting on the preparation of the Ngapiphu local area plan will be held as follows. 8th August, Saturday, 9:30 a.m. onwards at RTC Auditorium. This meeting marks the final stage of public consultation in the local area plan preparation process. The draft local area plan, prepared based on earlier consultations, technical assessments, and stakeholder inputs, will be presented for public review. The participants will have the opportunity to provide their final comments and suggestions before the plan is finalized. All the landowners and stakeholders within the local area plan boundary are encouraged to attend and actively participate. Their views and feedback are important in ensuring that the local area plan reflects the aspirations and development needs of the community. The College of Natural Resources announces that applications are now open for the second round of self-finance admissions for the academic year 2026. A total of 34 vacancies are available across six undergraduate programs. Eligible candidates are encouraged to apply before 2nd of August before 4:30 p.m. For program-wise criteria, available seats, required documents and application procedures, please log on to www.cnr.edu.bt. The Bhutan Alternative Dispute Resolution Centre, BADRC, hereby informs the general public that the centre will be relocating its office from Changzamtog to the NPPF Complex Commercial Building, Lower Changangkha, effective from August 3, 2026. From the effective date, all services and official correspondence with the centre will be conducted from the new office located at Bhutan Alternative Dispute Resolution Centre, BADRC, NPPF Complex, New Commercial Building, Lower Changangkha, Thimphu. The relocation is intended to provide a more accessible and conducive environment for the centre's operations and service delivery. The general public is kindly requested to take note of the new office location and update their records accordingly. For further information, please contact Mr. Chador Wangdi at 02330727 or email at chador.adrc@gmail.com. The Bhutan Broadcasting Service is pleased to announce that the written examination for the post of Assistant ICT Officer will be held on 31st of July 2026 from 9:30 a.m. onwards. The viva voce will be held on 5th of August 2026 from 9:30 a.m. onward at the head office, Chubachu in Thimphu. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. The Bhutan Development Bank notifies all valued customers to reactivate your dormant accounts that have had no transactions for over one year. You can reactivate your account by visiting https://selfservices.bdb.bt or visit your nearest BDB branch office. If you no longer wish to maintain the account, please visit your nearest BDB branch office to complete account closure process. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtala Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempt for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་ནི། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་བར་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཁོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ་ཏེ་ད་ཆུ་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚུགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚུགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནག་པའི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་སྟོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་འདུག། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་བཞེངས་ཞིནམ་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷ་སྡེ་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷ་སྡེ་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷ་སྡེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows, interspersed with juniper plants, offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚོར་བས་ལགས། དེ་ལས་ཨེ་མ་དེ་ལས་ཆུ་ད་ཨ་ནེམ་བལྟ་བ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནི་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས་ལུ། མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་དེ་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་ཕུལ་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. the communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་དེ་ཆུ་རུད་ཐོན་དེ་ལགས། ཏེ་ཁྱིམ་ལུ་འབག་མ་པ་ལགས་ཧུ་རུ། གནམ་མེད་ས་མེད་འདྲོག། ཏེ་ཧེ་མ་འདི་ང་བཅས་སྒོ་ཁར་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཁུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་ཕར་ཁ་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་བྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ་མས། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. འདི་ལམ་གྱི་འབྲས་བུ་མངོན་དུ་མཛད་པ་འགོག་པའི་དེ་ཉིད་མཁྱེན་པ་ཁམས་གསུམ་ཉིད་དུ་འདུས་པའི་སྤྱན་མངའ་ཁམས་གསུམ་ཡང་དག་པར་སྟོན་པ་ཁམས་18་དེ་ཉིད་ཀྱི་མེད་པ་རིག་དང་བཅས་པ་དེ་ཉིད་མཁྱེན་པ་ཡིན་ཏེ་ལུས་རང་གི་སྤྱན་ཏེ། སྲིད་པའི་འཆིང་བ་ལས་རྣམ་པར་རྟོག་བྱེད་དང་མེད་པ་ཞི་བ་མི་ཉན་པ་ཐུགས་རྗེ་ཆེན་པོ་དང་དྲན་པ་ཉེ་བར་བཞག་པ་གསུམ་དང་རྟག་ཏུ་ལྡན་པ་སྟེ་ཐུན་མོང་དོན་གྱི་རྣམ་པར་ཤེས་པའི་རྟོག་པ་དེ་ལ་བཅོམ་ལྡན་འདས་ཀྱི་ས་ལ་བཀོད་བྱ་དེ་ལ་ཕྱོགས་བཅུའི་ཆོས་སྐད་དུ་ཡིན་ནོ་ནི་བཀོད་པ་དང་བཅོམ་ལྡན་འདས་ལ་ཤིན་ཏུ་ཉེ་བར་ཕྱིན་ནས་ཡང་ཆོས་ཀྱི་ས་ལ་བཀོད་བྱ་དེ་ལ་ཏིང་ངེ་འཛིན་ལ་བཅོམ་ལྡན་འདས་དང་དེ་སྔ་དྲོའི་བསོད་ནམས་ཀྱི་བསོད་ནམས་ཞི་བ་ཅན་སྔ་མ་ཡིན་པ་དེ་སྤྱོད་པ་ཀུན་ཏུ་འཇམ་དང་ལྷན་ཅིག་ལུས་ཀྱིས་བྱས་པ་དང་ངག་གིས་བརྗོད་ཡིད་ཀྱིས་བྱས་པ་ཀུན་ཏུ་རོལ་ཏམ་བརྗོད་པར་བསྔགས་པའི་ཕྱིར་དེ་ལས་ཅི་ཙམ་བྱུང་ན་དེ་སངས་རྒྱས་བཅོམ་ལྡན་འདས་ཀྱིས་རང་བྱུང་ནི་ཀྲུང་གི་རབ་ཏུ་ལ་སོགས་པ་ནི་སྐད་ཅིག་ག་དང་ཡིད་དང་ཆེས་ཆེ་ལ་ཆོས་བྱེད་པ་བྱ་བ་ཅི་ལྟ་བུ་ཆེས་དྲི་མ་ཉེ་བར་བྱ་བ་ཆེས་ཆེ་ག་དང་ལ་ཐོག་མ་གི་བར་དུ་ག་དང་བར་གྱི་བ་དན་སོགས་པ་དེ་རུ་དམ་པ་འདྲེས་པ་སོགས་དེ་བས་སོ་དམ་ཡིན་སོ་བྱང་བ་ཚངས་པར་བྱེད་པ་ཡང་དག་པར་རབ་ཏུ་ལྡན་པར་བྱེད་པ་དེ་ལས་ལེགས་པར་རབ་ཏུ་ཉེ་ལས་གསུངས་ཤིང་དང་ཤེས་པར་བྱ་བ་བཅོམ་ལྡན་འདས་དེ་ལ་སོགས་པ་བཅོམ་ལྡན་འདས་ལ་བསྙེན་པར་བྱ་ཉེ་བ་བཅོམ་ལྡན་འདས་ཀྱིས་ཅི་ལྟར་སྐད་ཅིག་ག་དང་ལ་དེ་གི་ལོངས་སྤྱོད་དམ་ཆོས་དྲི་མ་ཉེ་བར་བྱ་བ་ཆོས་ཀྱི་རྣམ་གྲངས་དེ་གང་ཇི་ལྟར་དེ་ཆོས་བླང་ཆོས་ཉིད་དང་ཆོས་མ་ཡིན་པ་ལ་ཆོས་མ་ཡིན་པ་ཉིད་དུ་དྲན་པ་རྟག་ཏུ་ཉེ་བར་ལྡན་པར་བྱ་དེ་ལ་དེ་ཙམ་མི་དགེ་བ་ཆོས་ཉན་པ་ལ་མངོན་པར་དགའ་བར་ཡང་འགྱུར་བ་གང་ལ་ལུས་ཀྱི་ལས་དང་ངག་གི་ལས་ཡིད་ཀྱི་ལས་གསུམ་པ་བྱ་བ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 ་ལྟ་བ་ལོག་པ་མ་ཡིན་གང་མི་བྱེད་པ་ཅན་དགེ་སློང་དེ་ལ་དགེ་སློང་དེ་ལ་སོགས་པ་བྱ་བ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 ་སོགས་པ་བྱ་བ་བྱ་བ་བྱ་བ་ཕ་རོལ་ཏུ་ཕྱིན་དྲུག་ཞབས་སུ་ཉེ་སོགས་བྱ་ཚད་དང་བྲལ་བ་བྱ་བ་དེ་ལ་རྣམ་པ་གསུམ་སྟེ་ཆེན་པོ་དང་འབྲིང་། དང་པོ་དེ་ལ་ཆེན་པོ་དགྲ་བཅོམ་པ་ལ་སོགས་པ་ཅན་མནར་མེད་པར་འགྲོ་བ་འབྲིང་ནི་ལམ་ལ་གནས་པ་ཟད་པ་ལ།